ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ལགས། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། དགེ་ལེགས་ཕུག་ལུང་ཕྱོགས་གསོ་སྟོན་སྨན་ཁང་ནང་གསོ་བའི་ལཱ་འབད་མི་གཙོ་བོ་121སྡོད་སའི་ཁྱིམ་རྐྱབ་མི་འདི་ཏེ་དོ་རུང་ར་དུས་ཚོད་ཁར་གྲུབ་མི་ཚུགས་ནི་བཟུམ་ཅིག་ཡོདཔ་ལས་དུས་ཡུན་འདི་ཕར་འགྱངས་རྐྱབ་ནུག། ཏེ་དེ་ཡང་ཁྱིམ་ཚུ་འགོ་ཐོག་ན་ཧིང་སྤྱི་ཟླ་དགུ་པའི་ནང་ལུ་གྲུབ་དགོ་པའི་ཡོད་རུང་ཏེ་དུས་ཡུན་འདི་ལོ་གཅིག་གི་ཕར་འགྱངས་རྐྱབ་སྟེ་དུས་ཅི་སྤྱི་ཟླ་དགུ་པའི་ནང་ལུ་གྲུབ་དགོ་པའི་ཨིན་མས། ཏེ་ཨིན་རུང་ད་རེས་འབད་བའི་སྒང་ལས་ཞག་དུས་འདི་དོ་རུང་ར་དུས་ཅི་ལོ་མཇུག་བསྡུ་ཁམས་ཚུན་ཚོད་གྲུབ་དགོ་པའི་ཕར་འགྱངས་རྐྱབ་ཡོདཔ་ཨིན་མས། སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021སྤྱི་ཟླ་དང་པའི་ནང་ལས་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་རྐྱབ་ནི་འགོ་བཙུགས་ནུག། ཨིན་རུང་དེ་སྒང་ནད་ཡམས་ལུ་བརྟེན་ས་མཚམས་འཛུལ་སྒོ་བསྡམ་མི་ལུ་བརྟེན་ཁྱིམ་རྐྱབ་ནི་གི་རྒྱུ་ཆ་བཏོན་ནི་ནང་ཐོ་ཕོག་ཡོདཔ་སྦེ་ཨིན་མས། ཏེ་ད་རེས་ཁྱིམ་རྐྱབ་ནི་གི་ལཱ་བརྒྱ་ཆ་75དེ་ཅིག་མཇུག་བསྡུ་ཡོད་རུང་དུས་ཚོད་ཕར་འགྱངས་རྐྱབ་དགོ་མི་དེ་ཡང་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་འགོར་དོ་ཡོད་ནི་དེ་གིས་ཨིན་མས། གཞུང་གི་ཁྱིམ་ག་དེམ་ཅིག་ཟེར་བ་ཅིན་མི་20དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནཱ་ལས་གཞན་མི་ཚུ་ག་ར་སྒེར་གྱི་ཁྱིམ་དེ་ལས་ལ་ལུ་རང་རང་སོ་གི་ཁྱིམ་མེད་འདུག། ཨ་ནི་སྦེ་འདུག། ག་ར་ཁ་བཀྲམ་སྟེ་ཨིན་ཟེར་ཞུ་ནི་ལགས། ལ་ལུ་ཕར་འཇིགས་མེད་གླིང་ལས་འོངམ་ཨིན་ལགས། ཨ་ནི་སྦེ་ལ་ལུ་དཔལ་རི་ཐང་ཨ་ནི་སྦེ་ཁ་བཀྲམ་སྟེ་ཡོད་ཟེར་ཞུ་ནི། ད་ཤུལ་ལས་ཨ་ནི་ཁྱིམ་འདི་གྲུབ་སྟེ་ང་བཅས་གསོ་བའི་གི་ལས་བྱེདཔ་གི་དོན་ལས་གནང་པ་ཅིན་ཏེ་ང་བཅས་ཐག་རིང་སར་སྡོད་མི་ཚུ་ལུ་ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། གསོ་བའི་ལཱ་འབད་མི་ཚུ་ལུ་སྡོད་ཁྱིམ་རྐྱབ་ནི་ནང་གཙོ་རིམ་བཟུང་དགོ་མི་དེ་ཡང་ཁོང་ཆ་ཁྱབ་གློ་བུར་གྱི་ཞབས་ཏོག་བྱིན་དགོ་མི་ལུ་བརྟེན་ཏེ་ཨིན་མས། ཏེ་མི་གཙོ་བོ་121གི་སྡོད་ཁྱིམ་ཚུ་དངུལ་ཀྲམ་ས་ཡ་219ཟད་འགྲོ་བཏང་སྟེ་རྐྱབ་དོ་ཡོདཔ་ད་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་བཀང་ལུང་ལུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་ཏེ་ད་རེས་གླ་འཁོར་བཞག་སའི་གི་ས་གོ་འདི་དོ་ཁ་ཁ་ཅིག་ལུ་འགྱུར་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་དར་རྒྱས་ཀྱིས་སྙན་ཞུ་བསྡུ་སྒྲིག་འབད་མི་འདི་ཕུལ་གེ། གླ་འཁོར་བཞག་སའི་ས་གོ་ཅིག་མེད་མི་ལུ་བརྟེན་གླ་འཁོར་བཏང་མི་དང་རྒྱུན་འགྲུལ་འཐབ་མི་གཉིས་ཆ་ར་སྟབས་མ་བདེཝ་ཐོན་ཏེ་འདུག། ད་རེས་ཁོང་གླ་འཁོར་བཏང་མི་20དེ་ཅིག་གིས་ཁོང་རའི་གླ་འཁོར་ཚུ་ཤེས་རབ་རྩེ་མཐོ་རིམ་སློབ་གྲྭའི་ཉེ་འདབས་ལས་ཕར་གཞུང་ལམ་བདའ་སྟེ་བཞག་དོ་ཡོདཔ་ཨིན་མས། ཨིན་རུང་ཨ་ནི་ས་གོ་དེ་ནང་སྒོ་དོ་ཀ་ཀ་འགྱུར་དོ་ཡོདཔ་ལས་རྒྱུན་འགྲུལ་འཐབ་མི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་ཨིན་མས། མ་གཞི་ད་རེས་ཀྱི་ས་གོ་ནང་ལས་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་འགྲུལ་པ་ཚུ་ཐོབ་ནི་ནང་སྟབས་བདེ་ཏོག་ཏོ་འདུག། ཨིན་རུང་ས་གོ་ཅིག་ངོས་འཛིན་འབད་དེ་ཡོད་པ་ཅིན་མི་ཚུ་ཕར་ཚུར་བསྐྱལ་ནི་ནང་ཧེང་སྐལ་ར་སྟབས་བདེ་ནི་མས། ད་རེས་ཀྱི་ས་གོ་འདི་གླ་འཁོར་དང་སྒེར་གྱི་སྣུམ་འཁོར་གཉིས་ཆ་ར་གིས་ལག་ལེན་འཐབ་དོ་ཡོདཔ་ལས་ རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་འདུག། ཧེ་མ་འབད་བ་ཅིན་གླ་འཁོར་བཏང་མི་དེ་ཅིག་ར་མེདཔ་ལས་དཀའ་ངལ་འདི་ཧ་ལམ་འཛིན་སྐྱོང་འབད་ཚུགས་ཏེ། ཨིན་རུང་ལོ་ལྟར་བཞིན་དུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་སྣུམ་འཁོར་མ་ཤོང་བའི་དཀའ་ངལ་ཐོནམ་མས། དེ་གིས་སྦེ་ད་རེས་ས་གོ་མེདཔ་ལས་སྣུམ་འཁོར་ཚུ་གཞུང་ལམ་བདའ་སྟེ་བཞག་དགོ་དོ་ཡོདཔ་ལས་མི་ཚུ་ལུ་ཉེན་ཁ་སྦོམ་འདུག། ཏེ་ཊེག་སི་འདི་མང་སྟེ་ནཱ་བཞག་ས་འདི་ས་གོ་ཅིག་ཆུང་ཀུ་ཅིག་སྦེ་འབད་ནི་དེ་གིས་སྟབས་བདེཝ་མ་བདེཝ་འདི་ལེ་ཤ་ཅིག་ར་ཐོནམ་མས་ལགས། ཏེ་ད་ཏེ་ནཱ་ས་གོ་ལེགས་ཤོམ་ཐོབ་ནི་གི་དོན་ལུ་དྲོ་པ་ཧ་སག་ར་འོང་དགོ་པས་ཟེར་ཞུ་ནི་ལགས། ཏེ་དྲོ་པ་ཧ་སག་མ་འོང་པ་ཅིན་རང་གླ་འཁོར་བཞག་ས་གི་ས་གོ་ལེགས་ཤོམ་ཅིག་མི་ཐོབ་པས་ལགས། ཨ་ནི་སྦེ་འབདཝ་ད་ལུ་ལམ་ཁ་ལས་བཞག་དགོ་པས། ལམ་ཁར་བཞགཔ་ད་ཏེ་སྣུམ་འཁོར་འདི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། བཀང་ལུང་རྒེད་འོག་བདག་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་དཀའ་ངལ་འདི་སེལ་ཐབས་ལུ་ཟླཝ་གཅིག་གི་ཧེ་མ་གཞུང་ལམ་བདའ་སྟེ་གནས་སྐབས་ཅིག་གི་དོན་ལས་གླ་འཁོར་བཞག་སའི་ས་གོ་ མི་སེར་དམངས་གཙོའི་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་དོན་ལས་ཏེ་ཁ་ཙ་ཚོགས་པའི་འདེམས་ངོ་21གསལ་བསྒྲགས་འབད་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་42གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཏེ་འབྲུག་རྒྱང་བསྒྲགས་ཀྱིས་ཁ་ཙ་འདེམས་ངོ་11གི་ཁ་གསལ་ཚུ་རྒྱང་བསྒྲགས་ཞུ་ཡོདཔ་ཨིན། ཏེ་གཞན་མི་10གི་ཁ་གསལ་ཚུ་ཏེ་ལྟ་མ་ཆུ་ཚོད་8ཀྱི་གནས་ཚུལ་གྱི་ནང་ལུ་གཟིགས་ཚུགས་ཟེར་ཞུ་གེ། གཞལམ་སྒང་ལུ་མི་སྡེ་ལུ་རྒྱབ་སྐྱོར་འབད་མི་ན་གཞོན་ལམ་སྟོན་གྱི་སྐྱིད་སྡུག་ཕོག་སྟེ་སྡོད་མི་ཚུ་ལུ་ཏེ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་ན་གཞོན་ལམ་སྟོན་གྱིས་ལོ་གསུམ་གྱི་ཧེ་མ་སྐྱེས་ལོ་33ལང་མི་སངས་རྒྱས་པདྨ་ལུ་ཏེ་མོ་གི་སངས་རྒྱས་པདྨ་དང་ཏེ་མོ་གི་ཨ་ལུ་གསུམ་གྱི་མི་ཚེ་སྐྱོང་ནིའི་དོན་ལུ་ཏེ་ཚོང་ཁང་ཅིག་གཞི་བཙུགས་འབད་དེ་བྱིན་ནུག། ཏེ་སངས་རྒྱས་ཀྱིས་མོ་ར་ལོ་ན་ཆུང་ཀུ་སྒང་ལས་གཉེན་རྐྱབ་ཡོདཔ་ཨིན་རུང་ཏེ་ཡུདཔ་ཅིག་ལས་རྨགཔ་དང་ཁ་གྱེས་ཏེ་གིས་སྦེ་ཏེ་མོ་རའི་ཨ་ལུ་ཚུ་དང་གཅིག་ཁར་ཁྱིམ་ཆུང་ཀུ་ཅིག་ནང་སྐྱིད་སྡུག་ཕོག་སྡོད་དགོཔ་ཐོན་ཡོདཔ་ཨིན་མས། ལོ་གསུམ་གྱི་ཧེ་མ་པདྨ་མོ་ར་ཁ་གྱེས་པའི་ཤུལ་མོ་གིས་མོ་རའི་ཨ་ལུ་གསུམ་ལུ་ཡོན་ཏན་དང་འཚོ་སྐྱོང་ག་དེ་སྦེ་འཐབ་ཚུགསཔ་ག་མནོ་ཚ་གྱང་ལངམ་ལང་ས་སྡོད་དགོཔ་ཐོན་ནུག། ཨིན་རུང་ད་རེས་མོ་གིས་ནང་འཁོར་རྒེད་འོག་སྐྱིད་མཁར་གཡུས་ཚན་ནང་ལུ་ཚོང་ཁང་ཆུང་ཀུ་ཅིག་བཙུགས་ཡོདཔ་ལས་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་མ་ཚད་ཨ་ལུ་ཚུ་གི་ཟད་འགྲོ་ཡང་དེ་ནང་ལས་བཏང་དོ་ཡོདཔ་ཨིན་མས། མ་ཏེ་ཨ་ལུ་འདི་ཚུ་ཟད་ཨ་ལུ་འདི་ཚུ་སི་ཀུལ་ནང་འགྱོ་རནམ་ད་ཏེ་ཨ་སི་རོགས་ནང་ལས་ལཱ་འབད་ལཱ་འགྱོ་ནི་མེན་ན་སར། ཨ་ནི་ཚུ་འབད་འབད་ད་ཨིན་སར། དེ་སྦེ་ཨ་པ་ཡང་འདི་ཨ་པ་གིས་ཨ་སི་གི་ཆ་རོགས་འབད་ཨ་པ་ཨ་ནི་འབད་ནི་འདི་གིས་ཨ་ནི་སྦེ་ད་ཨིན་སར། ད་ནངས་པ་འདི་ཨ་སི་སར་གྱིས་རྒྱབ་སྐྱོར་གནང་འབད་འབད་ནི་འདི་གིས་ཨ་ནི་འབད་ཨིན་སར། ཕན་ཐོགས་ཨིན་སར། ད་རུང་མོ་གིས་སླབ་མིའི་ནང་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནམ་རྩིས་དང་ཤེལ་རྩིས་ལས་ཏེ་རྒྱལ་ཁབ་ནང་ས་སྨུག་ཕུ་སྟེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་7གཟའ་སྤེནམ་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་ཏེ་འབྲུ་ནོར་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དུར་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ཨིན་དེ་སྦེ་ཞུ་རུང་ད་དུམ་གྲ་ཅིག་ཏེ་ང་བཅས་ཀྱི་འཕྲུལ་ཆས་དང་འབྲེལ་བའི་གི་སྟབས་མ་བདེཝ་ཨ་ཙི་རེ་ཐོན་སྦེ་འབད་ཞིནམ་ལས་ང་བཅས་ཀྱི་བར་ན་ལས་ཏེ་དེ་ནང་ལུ་ཏེ་ལས་རིམ་འདི་ཚུ་ལ་ལུ་ཅིག་དེ་སྦེ་བཏོག་བཞག་དགོཔ་ཐོན་སྲིད་ལགས། ཏེ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་། ཏེ་ཁ་གསལ་ཚུ་འབད་བ་ཅིན་ཆུ་ཚོད་7དང་8ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་ནི། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254 དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུ་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8སྔ་མ་ལས་13སྤྱི་ཟླ་ལྔ་པའི་གི་སྤྱི་ཚེས་27ལས་སྤྱི་ཟླ་དྲུག་པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུ་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། རང་ཟླ་བཞི་པའི་ཚེས་8ཤུལ་མམ་སྤྱི་ཟླ་ལྔ་པའི་སྤྱི་ཚེས་28ལས་ཉིན་གྲངས་དགུ་གི་རིང་ཐིམ་ཕུ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲྭཔ་དམངས་ཀྱིས་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མིའི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676467ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུ་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་གི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17664757དང་17311601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་འགན་ཁག་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་ཚེས་9ལས་15སྤྱི་ཟླ་ལྔ་པའི་སྤྱི་ཚེས་29ལས་སྤྱི་ཟླ་དྲུག་པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753-0965ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་རྟགས་ཨང་GP8173486ལས་81735000 འབད་མི་དེ་སྦྱང་དོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནིའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནིའི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པ་རེ་ཡོད་པ་ཅིན་འབྲེལ་ཡོད་སྒོ་ནོར་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འདི་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་25ལས་ཚད་གཞི་བརྟག་ཞིབ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ན་གཞུང་ལམ་འདི་སྤྱི་ཟླ་ལྔ་པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། ལྷུན་རྩེ་རྫོང་ཁག་ཁོ་མ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་གནས་ཆེན་སེང་གེ་རྫོང་འདི་དབྱར་རྩྭ་དགུན་འབུབ་བསྡུ་ལེན་འབད་སའི་ས་ཁོངས་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་10ལས་སྤྱི་ཟླ་བདུན་པའི་སྤྱི་ཚེས་9ཚུན་ཟླཝ་གཅིག་གི་རིང་ལུ་དབྱར་རྩྭ་དགུན་འབུབ་བསྡུ་ནིའི་དུས་ཚོད་ཨིན་པ་ལས་བརྟེན་གནས་སྐོརཔ་ཚུ་གིས་གནས་ཆེན་མཇལ་བར་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་ད་རིས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་དོགས་སེལ་གྱི་ལས་རིམ་འདི་གཙོ་བོ་འདི་ར་ང་བཅས་ར་མི་སྡེ་བརྡ་བརྒྱུད་ལས་བརྟེན་ཞིནམ་ལས་གྲོང་གསེབ་ཀྱི་ས་གནས་ནང་ལས་ཕར་ལུ་ས་གནས་གི་གུ་ནང་ཕར་ཡོད་པའི་གི་མི་སེར་འདི་ཚུ་གི་བར་ན་ལུ་སྟབས་བདེ་ཏོག་ཅིག་ག་དེ་སྦེ་བྱུངམ་མས་ག་ཟེར་མི་ཅིག། ད་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ནཱ་རྒེད་འོག་གི་ཁྲི་འཛིན་རྒཔོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ཝི་ཅེཊ་འདི་ལག་ལེན་འཐབ་དོ་ཨིན་པས། དེ་འབདཝ་ད་ལུ་ཏེ་ད་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་ང་བཅས་ར་ཝཊསི་ཨེཔ་དང་དེ་ལས་དེ་བཟུམ་སྦེ་ཊེ་ལི་གརམ་འདི་ཚུ་ལག་ལེན་འཐབ་དོ་ཡོད་པའི་གི་ལོ་རྒྱུས་སྦེ་གོ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ད་དེ་ཚུ་ནང་ཕར་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ལག་ལེན་ཚུ་ཚུལ་བཞིན་སྦེ་འཐབ་སྟེ་ག་མ་འཐབ་ག། ལག་ལེན་འཐབ་ཐངས་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་ནང་ལུ་ཏེ་ད་ཕན་གནོད་ཚུ་ག་དེ་སྦེ་བྱུང་དེས་ག་གནད་དོན་ནང་འཇིགས་སེལ་ནི་གི་དོན་ལུ་སྦེ་ཏེ་ད་ང་ར་གི་ནཱ་ཐིམ་ཕུག་རྫོང་ཁག་གི་ཏེ་རྒེད་འོག་གཉིས་ཀྱི་ཏེ་ད་ཁྲི་འཛིན་རྒཔོ་ཁོང་ར་གཉིས་ནཱ་ལུ་བཞུགས་ཏེ་ཡོད། གཅིག་ག་བཞུགས་ཏེ་གོ་ཞུ་དོ་བ་ཅིན་ང་བཅས་ནཱ་རོ་རྒེད་འོག་གི་རྒཔོ་མགོནམ་ཚེ་རིང་བཞུགས་ཏེ་ཡོད། དེ་ལས་གཅིག་ཏེ་མི་དབང་རྒེད་འོག་གི་རྒཔོ་རྟ་མགྲིན་པདྨ་ནཱ་བཞུགས་ཏེ་ཡོད། ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ། ད་ཅི་གོང་ལུ་ཞུ་དོ་བཟུམ་འབད་ཞིནམ་ལས་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ ཏེ་དེ་ད་མ་པ་ལས་ར་ཏེ་ཁྲིམས་ལུགས་ལམ་ལུགས་ལས་འགལ་ཡར་སོང་པ་ཅིན་ཏེ་དེ་རྒེད་འོག་གི་ཁ་ཐུག་ལས་འབད་རུང་འབད་ཐབས་ཀྱི་ཏེ་ལམ་ཅིག་མེད། དེ་མ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་རུང་ཏེ་ད་ཁྲིམས་སྲུང་ལུ་ཕོགཔ་ཨིན་ན་ཡང་ན་ལུ་ཏེ་ག་ཏེ་ལུ་ཕོགཔ་ཨིན་ན་ཏེ་ང་བཅས་དབྱེ་བ་ཅིག་ལེགས་ཤོམ་སྦེ་ཕྱེ་འབད་ཞིན་ན་ཏེ་དེ་བཏང་སའི་ས་གོ་ནང་ང་བཅས་ཁ་ཐུག་ལས་བཏང་ར་བཏང་འོང་། དེ་འབདཝ་ད་ལུ་ཐད་ཀར་དུ་འབད་མི་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ཏེ་གནང་བ་མེད་པར་འབད་མི་ཆོག། དེ་ལས་དེ་བཟུམ་སྦེ་འབད་དེ་གིས་སྦེ་ཡར་སོང་སྟེ་འབད་རུང་ཏེ་དེ་གི་ལམ་འདི་ཏེ་རང་གིས་ར་བཟང་དགོ་ཟེར་ང་བཅས་ཁ་ཐུག་ལས་གོ་བརྡ་འདི་དེ་སྦེ་ར་སྤྲོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་རོ་རྒཔོ་ལུ་ཅིག་ཨ་ནི་ཞུ་དགོ་ནི་མས། ད་ད་རེས་ནངས་པ་ང་བཅས་ར་དམངས་གཙོ་གི་རིང་ལུགས་སྦེ་ག་ར་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ཏེ་ད་མཇུག་བསྡུ་ཚར་ཡི། རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་འཕྲལ་ར་འགོ་འདྲེན་འཐབ་ནི་མས། འཕྲལ་ར་འགོ་འདྲེན་འཐབ་ནི་ཨིན་མི་ག་ལས་ང་བཅས་ར་དེ་ནང་ལུ་ཚོགས་པ་གི་ཁ་ཐུག་ལས་དེ་བཟུམ་སྦེ་ང་བཅས་ཚོགས་པའི་གི་འགོ་ཁྲིདཔ་ལུ་ཚོགས་པའི་གི་ལས་བྱེདཔ་ཚུ་གི་ཁ་ཐུག་ལས་སྡེ་ཚན་འདྲ་མི་འདྲ་ལེ་ཤ་བཟོ་བའི་གི་ཏེ་ད་མཐོང་སྣང་འདི་ཚུ་ང་བཅས་ཀྱིས་མཐོངམ་མས་ལགས། ང་བཅས་སྡེ་ཚན་འདི་ནང་ལུ་འཕྲལ་འཕྲལ་སྦེ་ར་ཏེ་ད་མགྲོན་བརྡ་གནང་ནི་འདུག། དེ་འབདཝ་ད་ལུ་ཏེ་དེ་ནང་འཛུལ་ན་མ་འཛུལ་ན་འདི་རང་གི་སེམས་ཀྱིས་ཐག་བཅད་དགོ་པས་སྨོ་ཤིག་ལགས། ཨ་ནི་བཟུམ་སྦེ་ཞིནམ་ལས་ས་གནས་ཀྱི་གནས་ཚད་ནང་དུ་འབད་དེ་འབད་རུང་དེ་བཟུམ་གྱི་ཚོགས་པ་རེ་རེ་གི་སྡེ་ཚན་རེ་བཟོ། དེ་ལས་སྡེ་ཚན་འདི་ནང་ལུ་མི་འདི་ཚུ་བཙུགས་པའི་སྒང་ལས་ལོ་རྒྱུས་འདྲཝ་མ་འདྲཝ་སླབ། རང་མ་རངས་མི་གི་ལོ་རྒྱུས་སླབ། རང་ཁེ་ཕན་མེད། རོགས་མ་དགོ་བཟོ་བའི་གི་ཏེ་ད་ལོ་རྒྱུས་འདི་ཚུ་ལེ་ཤ་ར་ཐོན་མི་གི་ས་གོ་ཅིག་ད་ཨ་ནི་མི་སྡེ་བརྡ་བརྒྱུད་ཀྱི་སྡེ་ཚན་བཟོ་བའི་གི་གནད་དོན་ནང་མས། ཨ་ནི་ཚུ་ནང་ལུ་ད་རེས་ནཱ་བུ་ཁ་ཐུག་ལུ་གོ་བརྡ་སྤྲོད་ནི་གི་དུས་ཚོད་འདི་ད་ལྟོ་དུས་ཚོད་ཏེ་ངེས་གཏན་ཅིག་ཁར་ཡོད་མས་ལགས། དུས་ཚོད་ལེགས་ཤོམ་ཅིག་ཁར་མས། ག་དེ་སྦེ་གཟིགས་དོ་གོ་ལགས། ལགས། ད་ཨ་ནི་ནང་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ནཱ་ལུ་དྲན་པ་སྦོམ་འདི་ར་ཏེ་མ་ཉི་མ་གཞན་ཁར་ཡང་དྲན་པ་བཏོན་དགོ་པའི་ཁར་ལུ་ད་ཨ་ནཱ་འདི་དྲན་པ་སྦོམ་ཅིག་ར་བཏོན་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་གཞུང་བཙུགས་སྒང་ལས་ཏེ་ལོ་ལྔ་ཨ་ནི་གིས་སྐྱོང་དགོ་པས། དེ་གིས་མ་ཚད་དེ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཡོད་པ་ཅིན་ནཱ་ལས་ཕར་ཡང་འཕྲོ་མཐུད་དེ་སྦེ་ཏེ་སྐྱོང་ནི་གོ་སྐབས་འདི་སྦོམ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཨིན་མས་ལགས། ང་བཅས་ར་གི་ད་གཡུས་ཁ་གི་གནས་ཚད་ནང་ལུ་འབད་བ་ཅིན་ཏེ་ཝི་ཅེཊ་འདི་མང་སུ་ཅིག་ལག་ལེན་འཐབ་ཨིན་མས། ད་ནཱ་ལས་ཕར་འདི་ང་བཅས་ར་གི་ཝཊས་ཨེཔ་ལོ་དེ་ལས་ཊེ་ལི་གརམ་ཟེར་ལེ་ཤ་འདུག། ཨིན་དེ་ར་འབད་རུང་ང་བཅས་བཟུམ་མའི་གི་ས་གོ་ནང་ཡོན་ཏན་ཆུང་སུའི་ས་གོ་ནང་ལུ་ཏེ་ཝི་ཅེཊ་འདི་མང་སུ་ཅིག་ལག་ལེན་འཐབ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་ལུ་ཨ་ཏི་ནང་ལུ་བློ་ག་དེ་སྦེ་སླབ་ད་ག་སྡེ་ཚན་འགོ་ཁྲིདཔ་སྦེ་འདུག་ལགས། ཏེ་ཁོང་ར་གིས་དྲི་བཞེས་བཟོ་སྟེ་འདུག་ལགས། མ་པ་འདི་ཏེ་ནཱ་སླབ་ཆོགཔ་མ་ཆོགཔ་ག་དེ་སླབ་ད་ཆོགཔ་མ་ཆོགཔ་ག་དེ་སྦེ་ཨིན་ན། ཨིན་དེ་ར་འབད་རུང་ནཱ་ཐེབས་སྦེ་དྲན་པ་བཏོན་དགོཔ་འདུག་ལགས། ཡ་གི་དེ་གིས་སླབ་པ་ཅིན་ཚོགས་པ་གཅིག་གཅིག་ལུ་དགའཝ་མ་དགའཝ་གི་ས་གོ་ནང་འབད་ཞིནམ་ད་རོགས་ཁོ་ར་ཕར་གྱི་ཚོགས་པ་ནང་ལུ་འབད་བ་ཅིན་ནཱ་གི་དེ་གུ་སླབ་སུ་ཅིག་སྦེ་འབད་འོང་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཡོདཔ་ཅིག་ཁག་གསུམ་དེ་ཅིག་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཏེ་ང་བཅས་ར་གི་རྒྱལ་ཁབ་ནང་ར་ག་ར་ལུ་གནོད་པའི་གི་གཏམ་སྦེ་སླབ་མི་ཅིག། གཅིག་འདི་རང་ཁེ་ཕན་ཐོབ་ནི་གི་དོན་ལས་ཏེ་ཕར་ལོགམ་འདི་མ་ཕོགཔ་རྐྱབ་ཞིནམ་ད་དེ་ལས་རང་ལུ་ཁེ་གྱོང་ཡོད་པའི་གི་གཏམ་ཅིག་སྦེ་སྤེལ་ནི་ཅིག་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ངོ་མ་འདི་ར་ང་བཅས་ཀྱིས་མནོ་བསམ་ག་ཅི་བཏང་དགོཔ་ཡོདཔ་སྨོ་ཟེར་བ་ཅིན་ཏེ་གཡུས་ཁ་ལུ་ཡང་དེ་སྦེ་ར་སླབ་དོ། ཏེ་མནོ་བསམ་འདི་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་བདེན་འཛིན་མ་རེ་བ་ཅིན་དཔེ་འབད་བ་ཅིན་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལས་ཨ་ནི་བཟུམ་ཅིག་ཐོན་དེས་ཟེར་བ་ཅིན་ཐོན་ག་མ་ཐོན་ག་མ་བལྟཝ་ལས་ཏེ་ཨིན་པས། ཉུལ་ལེན་ནི་མེན། མ་གཞི་ད་རུང་ནཱ་རྒྱང་བསྒྲགས་ལས་འཛིན་ནང་ལུ་མི་འདུག་པ་དེ་ལགས། ཨ་ནི་ལུ་དྲིས་ད། ཏེ་ཚོགས་པ་ནང་ལུ་འབད་རུང་ཚོགས་པ་ནང་ལུ་རོགས་མི་འདུག་པ། ད་ཨ་ཕི་གིས་ཨ་ནི་སྦེ་འབད་དེ་ལོ་ཟེར་བ་ཅིན་དེ་ནང་ཚོགས་པ་གི་མགུ་ཏོ་འདུག། དེ་ནང་ལག་ལེན་འཐབ་མི་འདུག་པ་ལགས། བདེན་ག་མི་བདེན་ག་ཨ་ནི་ཚུ་ལུ་ཞིབ་དཔྱད་འབད་ཞིནམ་ད་ལུ་བརྟག་དཔྱད་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་རའི་ཁ་ཐུག་ལས་འབད་རུང་དེ་སྦེ་ར་རོགས་ཀྱིས་སླབ་མི་འདི་ཕྲང་ཕྲང་ཉན་མ་ཆེ་བར་ཏེ་བརྟག་དཔྱད་འབད་ནི་འདི་ཁག་ཆེ་ཟེར། ཏེ་ལམ་འཛོལ་འདི་ཉི་མའི་ཧམ་ཆི་ཟེར། ལམ་འཛོལ་བ་ཅིན་ལོག་བཏུབ་པས་ལགས། ཏེ་ཕྱོགས་འཛོལ་བ་ཅིན་སྐྱེས་པའི་མགུ་ཞོ་ཟེར། ཏེ་ཨ་ནཱ་འཛོལ་སོང་པ་ཅིན་གནམ་མེད་ས་མེད་ཉེན་ཁ་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་བརྟག་དཔྱད་འབད་ནི་འདི་ར་ཁག་ཆེ་ཟེར་ཞུ་ནི། དེ་ལས་ཕར་གནས་ཚུལ་རྫུན་པ་སྤེལ་མི་འདི་གིས་འབད་རུང་རང་གི་དོན་དག་འདི་སྦེ་རྒྱལ་ཁབ་ལུ་གནོད་པའི་གི་ལཱ་འབད་མ་ད་ཟེར་ང་བཅས་ཨ་ནི་ར་གོ་བརྡ་སྤྲོད་ནི་ལགས། ལགས། མི་དབང་རྒཔོ་ལུ་ཨ་ནི་ཞུ་དགོ་དོ་མས་ལགས། ད་མི་རེ་རེ་གཉིས་གཉིས་ཀྱིས་ད་ད་རེས་ནངས་པ་གི་གནས་ཚད་ནང་འབད་བ་ཅིན་ཚོགས་པ་ལྔ་དེ་ཅིག་ཡོད་པའི་གི་གནས་ཚད་སྦེ་དེ་ཡོདཔ་སྨོ་ཤིག་ལགས། ཨ་ནི་ཚོགས་པ་ལྔ་ཆ་ར་གི་སྡེ་ཚན་ནང་ལུ་ནཱ་ལུ་ཡང་རྒྱབ་སྐྱོར་འབད་དོ་བཟུམ་ཕར་ལུ་ཡང་རྒྱབ་སྐྱོར་འབད་དོ་བཟུམ་ནཱ་ལུ་ཡང་བསམ་འཆར་ལེགས་ཤོམ་བཤད་དོ་བཟུམ་ཕར་ལུ་ཡང་བསམ་འཆར་ལེགས་ཤོམ་བཤད་དོ་བཟུམ་ནང་སྐོར་ལས་ཀྱི་ལཱ་འདི་ཕར་ལས་ཡང་བྱ་ད་ཚུར་ལས་ཡང་བྱ་ད་ཨ་ནི་འབད་ཞིན་ན་སྦེ་ཕར་གྱི་བློ་འདི་ཚུར་སླབ་ཚུར་གྱི་བློ་འདི་ཡར་སླབ་སྦེ་འབད་བའི་སྒང་ལས་ཏེ་འགྲིག་མ་འགྲིག་འདི་ཨ་ནི་སྦེ་བཟོ་བའི་གི་གནས་སྟངས་ཤརཝ་མས་ཟེར་བའི་ལོ་རྒྱུས་རེ་བཤད་ནི་འདུག། ནཱ་བུ་གི་ས་གནས་གནས་ཚད་ནང་འབད་བ་ཅིན་མི་སེར་ཚུ་གིས་དེ་སྦེ་གཟིགསཔ་མས་ག་ལགས། ད་དེ་འདི་ད་ཐད་རི་བ་རི་སྦེ་འདི་ཏེ་རང་གི་ཁ་ཐུག་ལས་ཏེ་དེ་སྦེ་འབདཝ་མས་ཟེར་བའི་གི་ཏེ་ཉུང་ཤས་མ་ལྷོད། དེ་ལས་དེ་བཟུམ་སྦེ་ཏེ་ད་རང་གི་ཁ་ཐུག་ལས་འབད་རུང་ཞིབ་འཚོལ་འབད་དེ་མ་བལྟ་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་ཕར་གཙོ་བོ་གཙོ་ར་ལཱ་འབད་མི་ཚུ་གི་ཁ་ཐུག་ལས་མཁྱེན་དགོཔ་འདི་ད་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་གནས་སྟངས་ནང་ལུ་ཏེ་ད་ཚོགས་པ་ལྔ་དེ་ཅིག་འདུག། ཏེ་ཨ་ནཱ་ལུ་ད་ཕར་ལུ་བཅའ་མར་གཏོགས་པའི་སྐབས་སུ་ལུ་ཏེ་དེ་ནང་གི་ཏེ་ད་ལྟ་བ་གཞི་རྩ་འདི་ཚུ་ཏེ་ལེགས་ཤོམ་སྦེ་ཧ་གོ་ཞིན་ན་ཏེ་ད་གཅིག་ལུ་ལེགས་ཤོམ་སྦེ་རྒྱབ་སྐྱོར་འབད་ནི་གི་ཏེ་ད་ ཏེ་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ཡར་ལས་མར་རང་ལུ་དབང་ཚད་གནང་སྟེ་གསང་བའི་ཚོགས་རྒྱན་ཟེར་མི་འདི་ར་ང་གིས་ག་ཏེ་བཙུགས་ཅི་ག་མ་ཤེས་པར་བཞག་ནི་གི་དོན་ལུ་ཨིན་པས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ག་གི་ཐུགས་ཁར་ཕོག་དགོཔ་མིན་ནུག། རང་གསང་སྟེ་སྦེ་བཙུགས་ས་འོང་མས། ཏེ་འདྲོག་དགོཔ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གཉེན་དང་གྲོགས་ཅིག་འབད་རུང་ཏེ་ཕོ་རྒྱས་འདི་གིས་སླབ་ས་ཨམ་སྲུ་འདི་གིས་བཙུགས་དགོཔ་བཟུམ་མའི་གི་ཚོར་སྣང་ཡང་དེ་སྦེ་ཤརཝ་ཨིན་མས། ཨ་ནི་ཚུ་དེ་སྦེ་མཛད་དགོཔ་རྩ་ལས་ར་མིན་ནུག་ཟེར་ཞུ་ནི་ལགས། རྩ་བ་རྩ་བ་ར་ཏེ་རུང་ཚོགས་པ་གི་དམིགས་ཡུལ་དང་ལྟ་བ་འདི་ག་དེ་སྦེ་འདུག་ག། ཏེ་ཡར་ལས་མར་ཁོང་གིས་སླབ་པའི་སྐབས་སུ་ལུ་ཏེ་འབད་ཚུགས་པའི་གི་ལཱ་ཅིག་ཨིན་པས་ག་མེན་པས་ག་རང་གིས་བརྟག་དཔྱད་འབད་ནི། ཏེ་འདེམས་ངོ་གཉིས་འབད་བ་ཅིན་ཏེ་རུང་ཧེ་མ་ལས་འབད་འབདཝ་མས། ཏེ་ཧེ་མ་ག་དེ་སྦེ་འབད་ཡི་ག་མ་འབད་ག་ཨ་ནི་ཚུ་རང་གིས་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་བརྟག་དཔྱད་འབད་ནི་འདི་དང་པ་དང་པ་འདི་བརྟག་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། གཉིས་པ་གསུངམ་ད་ལུ་ཏེ་རོགས་ཀྱིས་གནས་ཚུལ་རྫུན་མ་སྤེལ་ཏེ་སྦེ་ར་འོང་རུང་དེ་གིས་དེ་ཚུ་ཡང་བརྟག་དཔྱད་འབད་ནི་འདི་ཁག་ཆེ། རང་གི་ཁ་ཐུག་ལས་འབད་རུང་གནས་ཚུལ་རྫུན་མ་ཅིག་སྤེལ་གེ་ཕར་ལོགམ་འདི་ལུ་སྐྱེལ་ས་ཅིག་སྐྱེལ་གེ་མནོ་བ་ཅིན་ལྗིད་ཐེབས་ཅིག་ཐམ་ཅིག་ཡོད་ལགས། བྱཱར་སོ་ཆུའི་ཉེན་ཁ། དགུན་སོ་མེའི་ཉེན་ཁ། དུས་གཏན་འཇགས་ཁའི་ཉེན་ཁ་ཟེར། ཏེ་ཁ་ཆུ་སོ་གསུམ་གྱི་ལྟག་གུ་ལཱ་གང་བྱམས་ཟེར་སླབ་ནི་ཡོད། ཞིམ་ཅིག་ཐོབ་རུང་ཁ་བདེ། རྫོགས་ཅིག་ཐོབ་རུང་ཁ་བདེ་ཟེར། ད་ཨ་ནི་ཁ་བདེ་ལུ་བརྟེན་ཏེ་སྦེ་ང་བཅས་སྟབས་མ་བདེཝ་གནམ་མེད་ས་མེད་ཏེ་སྐྱེལ་ས་སྐྱེལ་ནི་ཉེན་ཁ་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་བརྟག་དཔྱད་འབད་ཁ་མ་མང་ཏེ་ཤོབ་མ་རྐྱབ་པར་འབད་ཞིནམ་ད་ལུ་ཏེ་རང་གིས་འབད་དགོ་མི་ལཱ་འདི་ར་སྒྲིང་སྒྲི་སྦེ་འབད་ད་པ་ཅིན་ཏེ་ད་ལྟོ་ཡང་བློ་བདེ་ཏོག་ཏོ་སྦེ་སྡོད་འོང་། ཤུལ་མ་ཡང་ཉེན་ཁ་མེད། ཏེ་རང་གིས་སྟབས་མ་བདེཝ་ཅིག་བཟོ་ད་པ་ཅིན་ཕར་ལོགམ་མི་གཉིས་ལུ་སླབ་རུང་རང་འདྲོག་སྡོད་དགོ་ལགས། ད་འབདན་ང་འབད་མི་འདི་ཁོ་ཤེས་ད་འབདཝ་མས་སྨ་རེ། ད་འབདན་ངེ་གི་འདི་ཧ་གོ་ཆོག་མེན་ན་མནོ། ཏེ་རང་འདྲོག་ཅིག་ཐབས་མ་དགོ་མི་འདི་རང་གིས་ར་ལཱ་ཕྲང་འབད་ད་པ་ཅིན་ཏེ་དྲག་ཟེར་ཞུ་ནི་ལགས། ད་ད་རིས་ང་བཅས་ར་ས་གནས་གཞུང་གི་འགོ་ཁྲིདཔ་གཉིས་ནཱ་ལུ་ཞུ་དགོ་མི་འདི་གཙོ་བོ་འདི་ར་ང་བཅས་ར་ད་གཞུང་གི་གཙུག་སྡེ་ཚུ་གི་ཁ་ཐུག་ལས་འདི་ང་བཅས་ཀྱིས་དེ་བཟུམ་གྱི་མི་སྡེ་བརྡ་བརྒྱུད་ལས་བརྟེན་མི་གི་གནོད་པ་ཡོད་པའི་གི་སྐོར་ལས་ཕན་པ་ཡོད་པའི་སྐོར་ལས་གནོད་པ་ཡོད་པའི་སྐོར་ལས་ང་བཅས་ཀྱིས་གོ་བརྡ་སྤེལཝ་སྤེལ་ས་ར་ཨིན། ས་གནས་ཀྱི་གནས་ཚད་ནང་ལས་ཕར་ལུ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ད་རིས་ནངས་པ་སྡེ་ཚན་འདི་ཚུ་འདྲཝ་མ་འདྲཝ་བཟོ་ལོ་རྒྱུས་འདྲཝ་མ་འདྲཝ་ཐོན། གནས་ཚུལ་ལས་ཏེ་ཁྱབ་སྤེལ་འདྲཝ་མ་འདྲཝ་བཏང་སྦེ་འབདཝ་ད་ལུ་དེ་ཅིག་ང་བཅས་ར་ས་གནས་གཞུང་གི་གནས་ཚད་ནང་ལུ་ག་དེ་སྦེ་ར་ཅིག་ར་ལྟ་རྟོག་མཛད་དོ་ག་ཅིག་དང་ག་དེ་སྦེ་ར་ཅིག་ར་གོ་བརྡ་སྤེལ་དོ་ག་ག་དེ་སྦེ་ར་ཚོར་དོ་ག་ཅིག་ང་གིས་ནཱ་ལུ་དོགས་པ་སེལ་ནི་གི་དོན་ལུ་སྦེ་ནཱ་གཉིས་ནཱ་ལུ་ཞུ་ཡི། ཞུ་བའི་སྐབས་སུ་ལུ་ཁྱེད་རའི་ཁ་ཐུག་ལས་ད་གསུང་དགོཔ་བཅའ་དགོཔ་ཡོད་མི་འདི་སྦ་གསང་མེད་པར་གསུང་གནང་མ་བྱོན་མི་ནང་ལུ་བཀའ་དྲིན་ཆེ། དེ་བཟུམ་སྦེ་ཞིནམ་ལས་གཙོ་བོ་འདི་ར་འགོ་འདི་ང་བཅས་ར་ཏེ་གནས་ཚུལ་དང་དེ་ལས་དེ་བཟུམ་མའི་ལོ་རྒྱུས་འདྲཝ་མ་འདྲཝ་བརྒྱུད་བསྒྲགས་ཚུ་ལས་འགོ་བཙུགས་དོ་ལགས། མཇུག་འདི་ག་ཅི་ལས་བསྡུ་ནི་སྨོ་ཟེར་བ་ཅིན་ང་བཅས་ར་སྲིད་ཚོགས་ཀྱི་བཙག་འཐུ་འདི་ཚུ་རན་དོ། སྲིད་ཚོགས་བཙག་འཐུ་འདི་ལས་དེ་ནང་ལུ་གནས་ཚུལ་འདྲཝ་མ་འདྲཝ་དང་ལོ་རྒྱུས་འདྲཝ་མ་འདྲཝ་ཐོན་སོངམ་འདྲཝ་ཅིག་འབད་བ་ཅིན་བྱིའུ་འདྲཝ་མ་འདྲཝ་སྟབས་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་གི་སྟབས་མ་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་ཉེན་ཁ་ཡོད། ཨ་ནི་ཚུ་ཐོན་མ་བཅུག་པར་བཞག་ཐབས་ཀྱི་དོན་ལུ་སྦེ་ཏེ་ད་རིས་ང་བཅས་ཀྱིས་ནཱ་ལུ་ཏེ་གྲོས་བསྡུར་འབད་དགོ་པའི་གནད་དོན་ཅིག་དེ་ལས་བརྟེན་ནི་དེ་འབདཝ་ལས་བརྟེན་ཏེ་སྦེ་གཙོ་བོ་ར་དེ་བཟུམ་གྱི་གནས་ཚུལ་འདྲཝ་མ་འདྲཝ་སྤེལ་ནི་འདི་ང་སྤེལ་ད་པ་ཅིན་ཉེན་ཁ་ཅིག་མི་ཐོན་ག་ཟེར་བའི་གི་ཐུགས་བསམ་འདི་བཞེས་དཔ་འདྲཝ་ཅིག་འབད་བ་ཅིན་སྤེལ་ནི་ལས་རང་གི་སེམས་ཀྱིས་བཀག་ཚུགས། བཀག་ཚུགསཔ་འདྲཝ་ཅིག་འབད་བ་ཅིན་མི་སྡེ་ནང་ཏེ་ད་སྟབས་མ་བདེཝ་མི་བཟོ། རང་ཡང་སྟབས་བདེ་ཏོག་ཏོ་སྦེ་སྡོད་ནི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཏེ་སྦེ་མཛད་གནང་ཟེར་བའི་གི་ཞུ་བ་དང་གཅིག་ཁར་ལུ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇག་གི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15 སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་ཐོ་ཨང་GB8173486ལས་81735000 འབད་མི་འདི་བྱང་སྟོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནིའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནིའི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པ་རེ་ཡོད་པ་ཅིན་འབྲེལ་ཡོད་སྒོ་ནོར་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དེ་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་5པའི་སྤྱི་ཚེས་25ལས་ཚད་གཞི་ལྟ་ཞིབ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ན་གཞུང་ལམ་འདི་སྤྱི་ཟླ་5པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། ལྷུན་རྩེ་རྫོང་ཁག་ཁོ་མ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་གནས་ཆེན་སེང་གེ་རྫོང་འདི་དབྱར་རྩྭ་དགུན་འབུབ་བསྡུ་ལེན་འབད་སའི་ས་ཁོངས་ཨིནམ་ལས་སྤྱི་ཟླ་6པའི་སྤྱི་ཚེས་10ལས་སྤྱི་ཟླ་7པའི་སྤྱི་ཚེས་9ཚུན་ཟླཝ་གཅིག་གི་རིང་ལུ་དབྱར་རྩྭ་དགུན་འབུབ་བསྡུ་ནིའི་དུས་ཚོད་ཨིན་པ་ལས་བརྟེན་གནས་སྐོརཔ་ཚུ་གིས་གནས་ཆེན་མཇལ་བར་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་7773154དང་776390115ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་4པའི་གི་ཚེས་8སྔ་མ་ལས་13སྤྱི་ཟླ་5པའི་གི་སྤྱི་ཚེས་27ལས་སྤྱི་ཟླ་6པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། རང་ཟླ་4པའི་ཚེས་8ཤུལ་མམ་སྤྱི་ཟླ་5པའི་སྤྱི་ཚེས་28ལས་ཉིན་གྲངས་དགུ་གི་རིང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲྭཔ་དམངས་ཀྱི་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མིའི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676467ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་4པའི་ཚེས་8དང་9་སྤྱི་ཟླ་5པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58གྱི་བར་ན་འབད་བའི་གི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176647དང་173117601གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨོཾ་སྭསྟི། ཚེ་བླ་མར་ཤར་རིང་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སློབ་ཕྲུག་ཚུ་གི་སེམས་ཁམས་ཀྱི་འཕྲོད་བསྟེན་དང་འབྲེལ་བའི་དཀའ་ངལ་ཡོད་མི་ཚུ་ཏེ་ཧེ་མ་ཅིག་ལས་བརྟག་དཔྱད་འབད་དེ་བཀག་ཐབས་འབད་ནི་གི་དོན་ལུ་འཕྲོད་བསྟེན་དང་ཞི་བདེའི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཏེ་རྒྱུ་སྐར་ཚུ་བལྟ་ཚུགས་པའི་གི་རྒྱང་ཤེལ་གྱི་འཕྲུལ་ཆས་ཅིག་བཟོ་བའི་བསྒང་ར་འདུག། པེ་ར་སི་པོརཊ་ཝརལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་ཏེ་འབྲུག་པའི་ཀྲོབ་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགས་པས། ད་གནས་ཚུལ་ཁ་གསལ། སློབ་ཕྲུག་ཚུ་གི་འཕྲོད་བསྟེན་དང་ཞི་བདེ་གི་དོན་ལས་ཏེ་འབྲུག་གི་ཤེས་རིག་གཙུག་སྡེ་ཚུ་གིས་རྒྱལ་ཁབ་ནང་འཁོད་ལུ་འཕྲོད་བསྟེན་དང་ཞི་བདེ་གི་ལས་རིམ་ཚུ་ལག་ལེན་འཐབ་ཆོགཔ་སྦེ་གསུངས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གསོ་བའི་ལྷན་ཁག་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དེ་ཡང་སློབ་ཕྲུག་ཚུ་གི་སེམས་ཁམས་འཕྲོད་བསྟེན་འདི་ཏེ་ཧེ་མ་ཅིག་ལས་བརྟག་དཔྱད་འབད་དེ་བཀག་ཐབས་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། འཕྲོད་བསྟེན་དང་ཞི་བདེའི་ལས་རིམ་འདི་ནང་སློབ་ཕྲུག་ཚུ་གིས་དུས་རྒྱུན་གྱི་བརྟག་དཔྱད་ཚུ་འབད་དེ་སྤྱིར་བཏང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་ངོས་འཛིན་འབད་ནི་ཨིན་མས། ཏེ་པདྨ་ལྟེ་བ་དང་འཁྲིལཝ་ད་ལས་རིམ་འདི་གིས་སློབ་ཕྲུག་ཨ་ལུ་ཚུ་སྨྱོ་རྫས་སྤྱོད་མི་ལས་འགོ་བཙུགས་ཏེ་སེམས་ཁམས་འཕྲོད་བསྟེན་དང་འབྲེལ་བའི་ཉེན་ཁ་ཡོད་མི་ཚུ་ཧ་ཚུགས་ཅིག་སྦེ་བརྟག་དཔྱད་འབད་ཚུགས་ནི་ཨིནམ་ལས་དེ་ཚེ་ཁར་ལུ་ཐབས་ལམ་བསྟན་ཚུགས་ཟེར་ཨིན་མས། ད་ང་བཅས་སློབ་ཕྲུག་ཆ་ཁྱབ་ག་ར་ལགས། ཏེ་ང་བཅས་ར་གི་རོགས་སེམས་ཁམས་དང་འབྲེལ་བའི་གི་སྨོ་ལགས། ད་སྟབས་མ་བདེཝ་ན་ཚ་རེ་ཏེ་ད་ལྟོ་ལ་ལུ་ཅིག་སྨོ་ཨ་ཙི་རེ་ཏེ་ཐོབ་དོ་འོང་ག་མི་ཤེས། ཨ་ནི་བཟུམ་སྦེ་ཏེ་ག་ར་ད་ལྟོ་ལོ་ན་ཆུང་འབད་ནི་དེ་གིས་ལགས། ཏེ་རེ་ཏེ་ནི་ནི་གི་ཏེ་སྨྱོ་རྫས་རེ་ལོངས་སྤྱོད་འབད་དེ་སྦེ་སྨོ་ལགས། ཏེ་འབདཝ་ད་ང་བཅས་ཀྱིས་ཏེ་དེ་དང་གཅིག་ཁར་ལུ་ཏེ་མ་པ་གཙོ་ར་ང་བཅས་ཀྱིས་ད་ཨ་ནི་ནང་ཏེ་སེམས་ཁམས་དེ་ལས་གཟུགས་ཁམས་འཕྲོད་བསྟེན་སྨོ་ལགས། ཨ་ནི་ག་ར་ལུ་ཏེ་ང་བཅས་ཀྱིས་ད་ཞིབ་དཔྱད་འབད་དེ་དབྱེ་བ་ཕྱེ་སྟེ་གི་སྦེ་སྨོ་ལགས། ད་སྟབས་མ་བདེཝ་ཡོདཔ་ཅིག་འབད་བ་ཅིན་དེ་གིས་སྟབས་མ་བདེཝ་སྦོམ་མ་ཐོན་པའི་སྔོན་མ་ར་ད་ངོས་འཛིན་འབད་ཞིནམ་ལས་ཏེ་ཞབས་ཏོག་ཕུལ་ནི་གི་ཏེ་དམིགས་ཡུལ་ད་ཨ་ནི་ཞུ་ནི་ཨིན་ལགས། ཏེ་ད་རེས་མོ་བཏབ་ཀྱི་ལས་རིམ་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ཧེ་མའི་བདུན་ཕྲག་ནང་ཐིམ་ཕུག་གི་སློབ་གྲྭ་ཚུ་ནང་ལས་སློབ་རིམ་11པའི་སློབ་ཕྲུག་1400དེ་ཅིག་ལུ་བརྟག་དཔྱད་ཚུ་འབད་ནུག། མོ་བཏབ་ལས་རིམ་དང་གཅིག་ཁར་སློབ་ཕྲུག་ཚུ་ལུ་ཡོངས་འབྲེལ་བརྒྱུད་དེ་དྲི་ཤོག་བཀང་དགོཔ་ཨིན་མས། དེ་སྒང་སེམས་ཁམས་འཕྲོད་བསྟེན་དང་སྨྱོ་རྫས་སྤྱོད་མི་དང་འབྲེལ་བའི་ཉེན་ཁ་ཡོད་མི་ཚུ་ལུ་ཁོང་གི་གནས་སྟངས་དང་འཁྲིལ་ཏེ་ཁག་ཆེ་བའི་རྒྱབ་སྐྱོར་ཚུ་འབད་ནི་ཨིན་མས། ད་ལྟོ་ང་བཅས་ནཱ་ཐིམ་ཕུག་ལུ་ད་ལྟོ་འགོ་འདྲེན་འཐབ་མི་འདི་ད་ལྟོ་ཏེ་མོ་བཏབ་བཟུམ་ཅིག་སྦེ་ཏེ་འགོ་འདྲེན་འཐབ་དོ་ཞུ་ནི་ཨིན་ལགས། ཏེ་ད་ཨ་ནི་གི་འདི་ད་མ་པ་མ་འོངས་པ་ལུ་ཏེ་ང་བཅས་ར་གིས་ཏེ་འབད་ཚུགས་པ་ཅིན་ད་ང་བཅས་ར་གི་Health and Wellbeing Program ཟེར་སྨོ་ལགས། ད་སློབ་གྲྭ་ནང་ལུ་ད་སེམས་ཁམས་དང་གཟུགས་ཁམས་འཕྲོད་བསྟེན་གྱི་ད་ལས་རིམ་བཟུམ་ཅིག་སྦེ་ད་ང་བཅས་ཀྱི་སློབ་གྲྭ་ཐེམ་ཐེ་ཁར་ར་དེ་སྦེ་འགོ་འདྲེན་འཐབ་ནི་གི་དམིགས་ཡུལ་ཟེར་ཞུ་ནི་ཨིན། ཏེ་འཕྲོད་བསྟེན་དང་ཞི་བདེ་གི་ལས་རིམ་འདི་འབྲུག་གི་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་གོ་རིམ་སྦེ་ལག་ལེན་འཐབ་ནི་ཨིན་མས། དེ་དང་གཅིག་ཁར་པདྨ་ལྟེ་བ་གིས་སླབ་མི་ནང་ཤུལ་མའི་གོ་རིམ་འདི་དུས་ཅི་སྤྱི་ཟླ་7པའི་ནང་རྒྱལ་ཁབ་ནང་འཁོད་ཀྱི་སློབ་རིམ་12པའི་སློབ་ཕྲུག་ཚུ་གི་དོན་ལས་འགོ་འདྲེན་འཐབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་གཙོ་བོ་120སྡོད་སའི་ཁྱིམ་རྐྱབ་མི་དེ་ཏེ་དོ་རུང་ར་དུས་ཚོད་ཁར་གྲུབ་མི་ཚུགས་ནི་བཟུམ་ཅིག་ཡོདཔ་ལས་དུས་ཡུན་འདི་ཕར་འཕུལ་རྐྱབ་ནུག། ཏེ་དེ་ཡང་ཁྱིམ་འདི་འགོ་ཐོག་ན་ཧིང་སྤྱི་ཟླ་9པའི་ནང་ལུ་གྲུབ་དགོ་པའི་དུས་ཡུན་གྲུབ་དགོ་པའི་ཞུ་རུང་ཏེ་དུས་ཡུན་འདི་ལོ་གཅིག་གི་ཕར་འཕུལ་རྐྱབ་སྟེ་དུས་ཅི་སྤྱི་ཟླ་9པའི་ནང་གྲུབ་དགོ་པའི་ཨིན་མས། ཏེ་ཨིན་རུང་ད་རེས་འབད་བའི་སྒང་ལས་ཏེ་ཞག་དུས་འདི་དོ་རུང་ར་དུས་ཅི་ལོ་མཇུག་བསྡུ་ཁམས་ཚུན་ཚོད་གྲུབ་དགོ་པའི་ཕར་འཕུལ་རྐྱབ་ཡོདཔ་ཨིན་མས། སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021སྤྱི་ཟླ་དང་པའི་ནང་ལས་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་རྐྱབ་ནི་འགོ་བཙུགས་ནུག། ཨིན་རུང་དེ་སྒང་ནད་ཡམས་ལུ་བརྟེན་ས་མཚམས་འཛུལ་སྒོ་བསྡམ་མི་ལུ་བརྟེན་ཁྱིམ་རྐྱབ་ནི་གི་རྒྱུ་ཆ་བཏོན་ནི་ནང་ཐོ་ཕོག་ཡོདཔ་སྦེ་ཨིན་མས། ཏེ་ད་རེས་ཁྱིམ་རྐྱབ་ནི་གི་ལཱ་བརྒྱ་ཆ་75དེ་ཅིག་མཇུག་བསྡུ་ཡོད་རུང་དུས་ཚོད་ཕར་འཕུལ་རྐྱབ་དགོ་མི་དེ་ཡང་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་འགོར་དོ་ཡོད་ནི་དེ་གིས་ཨིན་མས། གཞུང་གིས་ཁྱིམ་ག་དེམ་ཅིག་བཟོ་བ་ཅིན་མི་20དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནཱ་ལས་ གཞན་མི་ཚུ་ག་ར་སྒེར་གྱི་ཁྱིམ་དེ་ལས་ལ་ལུ་རང་རང་ས་གི་ཁྱིམ་མེད་འདུག། ཨ་ནི་སྦེ་འདུག། ག་ར་ཁ་བཀྲམ་སྟེ་ཨིན་ཟེར་ཞུ་ནི་ལགས། ལ་ལུ་ཕར་འཇིགས་མེད་གླིང་ལས་འོངམ་ཨིན་ལགས། ཨ་ནི་སྦེ་ལ་ལུ་དཔལ་རི་ཐང་ཨ་ནི་སྦེ་ཁ་བཀྲམ་སྟེ་ཡོད་ཟེར་ཞུ་ནི། ད་ཤུལ་ལས་ཨ་ནི་ཁྱིམ་འདི་གྲུབ་སྟེ་ང་བཅས་གསོ་བའི་གི་ལས་རྒྱབ་ཀྱི་དོན་ལས་གནང་པ་ཅིན་ཏེ་ང་བཅས་ཐག་རིང་ས་སྡོད་མི་ཚུ་ལུ་ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། གསོ་བའི་ལཱ་འབད་མི་ཚུ་ལུ་སྡོད་ཁྱིམ་རྐྱབ་ནི་ནང་གཙོ་རིམ་བཟུང་དགོ་མི་འདི་ཡང་ཁོང་ཆ་ཁྱབ་གློ་བུར་གྱི་ཞབས་ཏོག་བྱིན་དགོ་མི་ལུ་བརྟེན་ཏེ་ཨིན་མས། ཏེ་མི་གཙོ་བོ་120་གི་སྡོད་ཁྱིམ་ཚུ་དངུལ་ཀྲམ་ས་ཡ་219་ཟད་འགྲོ་བཏང་སྟེ་རྐྱབ་དོ་ཡོདཔ་ད་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་300་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཏེ་རྒྱལ་སྤྱིའི་གནམ་རིག་མཁས་མཆོག་ཚུ་དང་གཅིག་ཁར་མཉམ་རུབ་འབད་དེ་པེ་ནོབ་ཊིས་ཊེ་ལི་སི་ཀོབ་ཟེར་མི་རྒྱང་ཤེལ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་པེ་ནོབ་ཊིས་ཀྱི་རྒྱང་ཤེལ་འདི་ཡང་སོ་ལར་སིས་ཊེམ་གྱི་ཕྱི་ཁ་ལས་ཕར་ལྷོད་པའི་རྒྱུ་སྐར་ཚུ་བལྟ་ཚུགས་པའི་འཕྲུལ་ཆས་ཅིག་ཨིན་མས། ཏེ་པྲོ་ཇེཀཊ་པེ་ནོབ་ཊིས་ཟེར་མི་མཉམ་འབྲེལ་གྱི་ལས་འགུལ་འདི་གིས་སློབ་དཔོན་དང་སློབ་ཕྲུག་ཚུ་ལུ་ཏེ་གནམ་རིག་གི་སྐོར་ལས་སེམས་ཤུགས་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཧེ་མའི་བདུན་ཕྲག་དག་པ་ཅིག་གི་རིང་ཨ་ནི་སློབ་ཕྲུག་སྡེ་ཚན་འདི་གིས་རྒྱང་ཤེལ་བཟོ་ནི་གི་ལཱ་ཚུ་འབད་དེ་ཡོདཔ་ད་ཁོང་ཆ་ཁྱབ་ལུ་རྒྱབ་སྐྱོར་ཚུ་ཡང་ཡུ་ཨེསི་ལས་གནམ་རིག་མཁས་མཆོག་ལྔ་གིས་འབད་དོ་ཡོདཔ་ཨིན་མས། ཏེ་ཌི་ཨེསི་ཨེལ་ཨར་གྱི་པར་ཆས་ཡོད་མི་རྒྱང་ཤེལ་འདི་གིས་གནམ་ཕྱི་རུ་གི་པར་ཚུ་ཡང་བལྟ་ཚུགསཔ་ཨིན་མས། Citizen Science Project. ལས་འགུལ་འདི་ཚན་རིག་གི་ལས་འགུལ་ཅིག་འབདཝ་ལས་སློབ་ཕྲུག་དང་མི་ཚུ་གིས་རྒྱང་ཤེལ་ཚུ་བཟོ་ནི་ནང་རིག་རྩལ་ཚུ་ལྷབ་ཚུགས། ཏེ་ཁོང་ཆ་ཁྱབ་ཀྱིས་རྒྱང་ཤེལ་འདི་ལག་ལེན་འཐབ་སྟེ་གནམ་ཕྱི་རུ་གི་མཐོང་སྣང་ཚུ་ཧིང་སངས་ས་སྦེ་བལྟ་ཚུགས། དེ་བཟུམ་སྦེ་འཕྲུལ་ཆས་འདི་ལག་ལེན་འཐབ་སྟེ་རྒྱུ་སྐར་གཞན་མི་ཚུ་ཡང་བལྟ་ཚུགས་ཟེར་སླབ་ནི། Called exoplanets using these little telescopes. སློབ་ཕྲུག་ཚུ་གིས་ལས་འགུལ་འདི་ནང་གྲལ་ཁར་གཏོགས་མི་འདི་གིས་རྒྱང་ཤེལ་ཚུ་བཟོ་ནི་ནང་ལག་ལེན་དངོས་བསྟར་གྱི་སྦྱང་བ་དང་ཉམས་མྱོང་ཚུ་ཐོབ་སྟེ་སྦེ་འདུག། I feel like I am living the dream. ང་གིས་ངེའི་རེ་བ་འདི་འགྲུབ་ཚུགས་དོ་བཟུམ་ཅིག་ཚོརཝ་མས། འདི་ཡང་ང་ར་ཆུང་ཀུ་སྦེ་སྡོད་པའི་སྒང་ལས་ར་གནམ་རིག་དང་ཚན་རིག་ཚུ་ལུ་དག་སྣང་སྦོམ་སྦེ་ཡོད་མི་ཅིག་ཨིན། འདི་གིས་སྦེ་ད་རེས་ལས་འགུལ་འདི་ནང་གྲལ་ཁར་གཏོགས་ཏེ་འཕྲུལ་རིག་གི་སྐོར་ལས་ལེ་ཤ་ཅིག་ར་ལྷབ་ཚུགས་པས། With a lot of technology. The team from USA, they guide us. ཡུ་ཨེསི་གི་སྡེ་ཚན་འདི་གིས་ང་བཅས་ལུ་ལམ་སྟོན་འབད་དོ་ཡོདཔ་ལས་རྒྱང་ཤེལ་བཟོ་ནི་གི་རིག་རྩལ་ཚུ་ལེགས་ཤོམ་སྦེ་ར་ཐོབ་པས། ཏེ་རྒྱང་ཤེལ་འདི་བཟོ་བའི་སྐབས་ཚན་རིག་དང་བློ་རིག་ཚུ་བརྩིས་ཏེ་བརྡ་དོན་གྱི་ལམ་ལུགས་ལེ་ཤ་ཅིག་ར་ལག་ལེན་འཐབ་དགོ་དོ་ཡོདཔ་ལས་ཁོང་རའི་བརྡ་དོན་གྱི་རིག་རྩལ་ཡང་ཡར་དྲག་བཏང་ཚུགས་ནི་མས། I think this improves their communication skill. ཏེ་ལས་འགུལ་འདི་གི་སྐོར་ལས་འཕྲལ་ཁམས་ཅིག་ཁར་བསམ་རྩེ་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཤེས་རིག་ཞལ་འཛོམས་ཐེངས་གཉིས་པའི་ནང་ཡང་གསལ་ཞུ་འབད་དེ་སྦེ་འདུག། For Samtse is that because this is a place ང་བཅས་ཀྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གདམ་ཁ་རྐྱབ་མི་འདི་ཡང་སློབ་ཕྲུག་ཚུ་སྦྱོང་བརྡར་འབད་ས་ཅིག་ཨིནམ་ལས་མ་འོངས་པའི་ནང་ཁོང་ཆ་ཁྱབ་ཀྱི་རིག་རྩལ་ཚུ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཚུ་ལུ་སྤེལ་ཚུགས་པའི་རེ་བ་བསྐྱེད་དེ་ཨིན། ད་རེས་ཁོང་ཆ་ཁྱབ་ཀྱིས་བརྩོན་ཤུགས་བསྐྱེད་དེ་ར་ལྷབ་དོ་ཡོདཔ་ལས་རྒྱལ་ཁབ་ལུ་ཕན་མི་ཐོགས་ཟེར་མི་འདི་དོགས་པ་ར་མེད། Ability to do this for the whole country. ཏེ་ད་རེས་ལས་འགུལ་འདི་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་འབྲུག་ལུ་ཚན་རིག་གི་ཤེས་ཡོན་ཡར་དྲག་བཏང་སྟེ་སློབ་ཕྲུག་ཚུ་ལུ་སི་ཊེམ་གྱི་ཆོས་ཚན་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་ལུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་ཏེ་ད་རེས་གླ་འཁོར་བཞག་སའི་གི་ས་གོ་འདི་གོ་ཐོག་ཁག་ཁ་ཅིག་ལུ་འགྱུར་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་དར་རྒྱས་ཀྱིས་སྙན་ཞུ་བསྡུ་སྒྲིག་འབད་མི་འདི་ཕུལ་གེ། གླ་འཁོར་བཞག་སའི་ས་གོ་ཅིག་མེད་མི་ལུ་བརྟེན་གླ་འཁོར་བཏང་མི་དང་རྒྱུན་འགྲུལ་འཐབ་མི་གཉིས་ཆ་ར་སྟབས་མ་བདེཝ་ཐོན་ཏེ་འདུག། ད་རེས་ཁོང་གླ་འཁོར་བཏང་མི་20་དེ་ཅིག་གིས་ཁོང་རའི་གླ་འཁོར་ཚུ་ཤེས་རབ་རྩེ་མཐོ་རིམ་སློབ་གྲྭའི་ཉེ་འདབས་ལས་ཕར་གཞུང་ལམ་བདའ་སྟེ་བཞག་དོ་ཡོདཔ་ཨིན་མས། ཨིན་རུང་ཨ་ནི་ས་གོ་འདི་ནང་གོ་ཐོག་ཁག་ཁ་འགྱུར་དོ་ཡོདཔ་ལས་རྒྱུན་འགྲུལ་འཐབ་མི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་ཨིན་མས། མ་གཞི་ད་རེས་ཀྱི་ས་གོ་ནང་ལས་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་འགྲུལ་པ་ཚུ་ཐོབ་ནི་ནང་སྟབས་བདེ་ཏོག་ཏོ་འདུག། ཨིན་རུང་ས་གོ་ཅིག་ངོས་འཛིན་འབད་དེ་ཡོད་པ་ཅིན་མི་ཚུ་ཕར་ཚུར་བསྐྱལ་ནི་ནང་ཧེང་སྐལ་ར་སྟབས་བདེ་ནི་མས། ད་རེས་ཀྱི་ས་གོ་འདི་གླ་འཁོར་དང་སྒེར་གྱི་སྣུམ་འཁོར་གཉིས་ཆ་ར་གིས་ལག་ལེན་འཐབ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་འདུག། ཧེ་མ་འབད་བ་ཅིན་གླ་འཁོར་བཏང་མི་དེ་ཅིག་ར་མེདཔ་ལས་དཀའ་ངལ་འདི་ཧ་ལམ་འཛིན་སྐྱོང་འབད་ཚུགས་ཏེ། ཨིན་རུང་ལོ་ལྟར་བཞིན་དུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་སྣུམ་འཁོར་མ་ཤོང་བའི་དཀའ་ངལ་ཐོནམ་མས། དེ་གིས་སྦེ་ད་རེས་ས་གོ་མེདཔ་ལས་སྣུམ་འཁོར་ཚུ་གཞུང་ལམ་བདའ་སྟེ་བཞག་དགོ་དོ་ཡོདཔ་ལས་མི་ཚུ་ལུ་ཉེན་ཁ་སྦོམ་འདུག། ཏེ་ཊེག་སི་འདི་མང་སྟེ་ནཱ་བཞག་ས་འདི་ས་གོ་ཅིག་ཆུང་ཀུ་ཅིག་སྦེ་འབད་ནི་དེ་གིས་སྟབས་བདེཝ་མ་བདེཝ་འདི་ལེ་ཤ་ཅིག་ར་ཐོནམ་མས་ལགས། ཏེ་ད་དེ་ནང་ས་གོ་ལེགས་ཤོམ་ཐོབ་ནི་གི་དོན་ལུ་དྲོ་པ་ཧ་སག་ར་འོང་དགོ་པས་ཟེར་ཞུ་ནི་ལགས། ཏེ་དྲོ་པ་ཧ་སག་མ་འོང་པ་ཅིན་རང་གླ་འཁོར་བཞག་ས་གི་ས་གོ་ལེགས་ཤོམ་ཅིག་མི་ཐོབ་པས་ལགས། ཨ་ནི་སྦེ་འབདཝ་ད་ལུ་ལམ་ཁ་ལས་བཞག་དགོ་པས། ལམ་ཁར་བཞགཔ་ད་ཏེ་སྣུམ་འཁོར་འདི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། བཀང་ལུང་རྒེད་འོག་བདག་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་དཀའ་ངལ་འདི་སེལ་ཐབས་ལུ་ཟླཝ་གཅིག་གི་ཧེ་མ་གཞུང་ལམ་བདའ་སྟེ་གནས་སྐབས་ཅིག་གི་དོན་ལས་གླ་འཁོར་བཞག་སའི་ས་གོ་ཚུ་བཟོ་ཡི་ཟེར་ཨིན་མས། ཨིན་རུང་ཐབས་ལམ་དེ་སྦེ་བཏོན་མི་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཚུ་ཡོདཔ་ལས་ལཱ་འགོ་ཚུ་ལེགས་ཤོམ་སྦེ་འགྱོ་མ་བཏུབ་ཟེར་བཤད་ཅི། ང་བཅས་ར་འཆར་གཞི་13པ་ནང་འདི་ཚུ་འདི་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་རེས་གཞུང་གིས་འབད་བ་ཅིན་གནང་སྦྱིན་མ་དངུལ་སྦེ་མ་དངུལ་གནང་པས་ཟེར་ཞུ་ནི་ལགས། ཨ་ནི་གནངམ་ད་ལུ་ཏེ་ཐད་ཀར་དུ་ཕན་ཐོགས་ནི་གི་ལཱ་ཅིག་ཡོད་པ་ཅིན་ང་བཅས་འབད་ཐག་ཆོད་ཟེར་ཡོད་པས་ཟེར་ཞུ་ནི་ལགས། ཏེ་ཊེག་སི་པར་ཀིང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ཨ་ནི་སྦེ་བལྟ་སྟེ་འབད་བ་ཅིན་གནམ་མེད་ས་མེད་གལ་ཆེཝ་བཟུམ་ཅིག་སྦེ་མཇལཝ་མས། ད་རེས་ང་བཅས་ཀྱིས་ད་རེས་ཏེ་ཊེག་སི་མེན་ཟེར་ད་གཞན་མི་པར་ཀིང་ཚུ་གི་དོན་ལས་ང་བཅས་མནོ་བསམ་བཏང་དགོཔ་འདི་གནམ་མེད་ས་མེད་སྦོམ་སྦེ་ར་བྱུང་ཟེར་ཞུ་ནི་ལགས། ད་རེས་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་གླ་འཁོར་བཏང་མི་ཚུ་གིས་ད་རེས་ཡོད་པའི་ས་གོ་ཚུ་ར་ལག་ལེན་འཐབ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་དོན་ལས་ཏེ་ཁ་ཙ་ཚོགས་པའི་འདེམས་ངོ་21གསལ་བསྒྲགས་འབད་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་42གསལ་བསྒྲགས་འབད་ཚར་ཏེ་ཡོདཔ་ཨིན་མས། དེ་འབདཝ་རྒྱང་བསྒྲགས་ཀྱིས་ཁ་ཙ་འདེམས་ངོ་11གི་ཁ་གསལ་ཚུ་རྒྱང་བསྒྲགས་ཞུ་ཡོདཔ་ད་ཏེ་གཞན་མི་10གི་ཁ་གསལ་ཚུ་ད་རེས་རྒྱང་བསྒྲགས་ཞུ་གེ། ཚོགས་པ་འདི་གིས་ཁ་ཙ་འདེམས་ངོ་21གསལ་བསྒྲགས་འབད་མི་ཚུ་གི་གྲས་ལས་ཨམ་སྲུ་གི་འདེམས་ངོ་འདི་སྐྱེས་ལོ་40ལང་མི་ལེགས་ལྡན་བཟང་མོ་རྐྱངམ་ཅིག་ཨིན་མས། ཏེ་མོ་གིས་པདྨ་དགའ་ཚལ་རྫོང་ཁག་མཁར་ཡུལ་རུང་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་མོ་ལུ་རྒྱ་གར་ནཱ་གཱརྫུ་ན་གཙུག་ལག་སློབ་སྡེ་ནང་ལས་ནང་པའི་རིག་གཞུང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་16གི་རིང་སློབ་གྲྭ་མ་འདྲཝ་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ལྷོ་ཐིམ་ཕུག་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་58ལང་མི་ཚེ་དབང་རིག་འཛིན་ཨིནམ་ད་ཁོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ནིའུ་ཨིང་ལེནཌ་གཙུག་ལག་སློབ་སྡེ་ནང་ལས་ཤེས་རིག་བདག་སྐྱོང་གི་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་སྤྱི་ལོ་2018ལས་23ཚུན་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ད་རུང་མི་སེར་དམངས་གཙོ་ཚོགས་པ་གིས་བཀྲ་ཤིས་སྒང་རྫོང་ཁག་བར་མཚམས་གཤོང་ཕུག་གི་འདེམས་ངོ་འདི་སྐྱེས་ལོ་62ལང་མི་ཀུན་བཟང་དབང་འདུས་གསལ་བསྒྲགས་འབད་ནུག། ཏེ་ཁོ་ལུ་ནིའུ་ཛི་ལེནཌ་ལུ་ཡོད་པའི་ལིང་ཀཱན་གཙུག་ལག་སློབ་སྡེ་ནང་ལས་སོ་ནམ་རིག་པ་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་54ལང་མི་ཧེ་མའི་ཤེས་རིག་བློན་པོ་ནོར་བུ་དབང་ཕྱུག་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་པུ་ནེ་གཙུག་ལག་སློབ་སྡེ་ནང་ལས་ཤེས་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་དང་གཅིག་ཁར་སྐྱེས་ལོ་33ལང་མི་ལྷག་པ་ཚེ་རིང་རྟ་མང་འདི་རྩི་རང་རྫོང་ཁག་གསེར་གྱི་ཐང་རྩི་རང་སྟོད་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཁོ་ལུ་གྱེས་དུ་ཚོང་རིག་མཐོ་རིམ་སློབ་གྲྭ་ནང་ལས་ཚོང་རིག་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ཨ་མེན་བྷུ་ཊཱན་ཊུརསི་ཨེནཌ་ཊེརེཀསི་ཟེར་མི་ལྟ་བཤལ་ལས་སྡེ་ནང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་འདི་ཀུན་ལེགས་རྡོ་རྗེ་ཨིནམ་ད་སྐྱེས་ལོ་33ལང་མི་ཀུན་ལེགས་ཀྱིས་ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་འབྲུག་དང་ཧི་མ་ལ་ཡ་གི་སློབ་སྦྱོང་ནང་མཐོ་རིམ་ཤེས་ཚད་སྦྱངས་ནུག། ཁོ་གིས་ཚོགས་པ་ནང་མ་འཛུལ་བའི་ཧེ་མ་སྒེར་སྡེ་ནང་ལཱ་འབད་ཡོདཔ་མ་ཚད་རྒེད་འོག་བདག་སྐྱོང་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཀྲོང་གསར་རྫོང་ཁག་བྲག་སྟེང་གླང་ཐེལ་འདེམས་ཁོངས་ཀྱི་འདེམས་ངོ་འདི་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་རྡོ་རྗེ་ཨིནམ་ད་སྐྱེས་ལོ་55ལང་མི་རྣམ་རྒྱལ་ལུ་རྒྱ་གར་བོམ་བེ་གཙུག་ལག་སློབ་སྡེ་ནང་ལས་ཁྲིམས་ཀྱི་མཐོ་རིམ་ཤེས་ཚད་ཡོདཔ་ཨིན་མས། ད་རུང་ཚོགས་པ་འདི་གིས་ཧེ་མའི་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་དབང་འདུས་ཕོ་བྲང་རྫོང་ཁག་ཨ་ཐང་ཐེ་སོ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། སྐྱེས་ལོ་56ལང་མི་རྟ་མགྲིན་གྱིས་ལྡི་ལི་གཙུག་ལག་སློབ་སྡེ་ནང་ལས་ཚོང་རིག་གི་མཐོ་རིམ་ཤེས་ཚད་སྦྱངས་ནུག། དེ་བཟུམ་སྦེ་ཧེ་མའི་བསྟན་རྒྱས་བློན་པོ་ལེགས་སྐྱིད་རྡོ་རྗེ་འདི་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་ཨིནམ་ད་སྐྱེས་ལོ་53ལང་མི་ལེགས་སྐྱིད་ལུ་ཨིང་ལེནཌ་ལུ་ཡོད་པའི་ཀོ་ཝེན་ཊྲི་གཙུག་ལག་སློབ་སྡེ་ནང་ལས་རྒྱང་འཕྲིན་འཛིན་སྐྱོང་དང་ལག་ལེན་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འདེམས་ངོ་འདི་ལུང་བསྟན་རྡོ་རྗེ་གསལ་བསྒྲགས་འབད་ནུག། ཁོ་གིས་ཧྥ་རན་སི་གི་རྒྱལ་ས་པེ་རིས་ལུ་ཡོད་པའི་རྒྱལ་སྤྱིའི་མི་མང་བདག་སྐྱོང་སྤེལ་ཁང་ནང་ལས་མི་མང་བདག་སྐྱོང་གི་གཙུག་ལག་གོང་མའི་ཤེས་ཚད་སྦྱངས་ཏེ་འདུག། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ས་གནས་གཞུང་སྐྱོང་ལས་ཁུངས་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་ལུ་ཤིང་མེན་པའི་ནགས་ཚལ་ཐོན་སྐྱེད་སྡེ་ཚན་གྱི་འཐུས་མི་ཚུ་གིས་ཏེ་ད་ལས་ཕར་རྫོང་ཁག་ནང་འཁོད་ཀྱི་སྦགས་བཙོག་ལག་ལེན་འཐབ་སྟེ་འོང་འབབ་བཟོ་ཚུགས་ནི་ཨིན་མས། ཏེ་དེ་གི་དོན་ལས་འཕྲལ་ཁམས་ཅིག་ཁར་ཁོང་འཐུས་མི་ཚུ་གིས་ཏེ་བདུན་ཕྲག་གཉིས་ཀྱི་རིང་ཚྭ་བཟོ་གི་སྦྱོང་བརྡར་འབད་ཡོདཔ་ད་ཏེ་ད་ལས་ཕར་ཁོང་ཆ་ཁྱབ་ཀྱིས་ཚྭ་གི་ཐོན་སྐྱེད་ཚུ་བཟོ་སྟེ་བཙོང་ནི་སྦེ་འདུག། ཨ་ནི་ནོར་བུ་སྒང་ཤིང་མེན་པའི་ནགས་ཚལ་ཐོན་སྐྱེད་སྡེ་ཚན་གྱི་འཐུས་མི་ཚུ་གིས་ཚྭ་གི་ཐོན་སྐྱེད་བཟོ་ནི་གི་དོན་ལུ་ཚྭ་གི་ལཱ་འབད་ཐངས་ཚུ་ལྷབ་པའི་བསྒང་ར་འདུག། ཏེ་ཁོང་འཐུས་མི་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་གྱི་སྦྱོང་བརྡར་བྱིན་མི་དེ་གིས་ཁོང་ལུ་ཚྭ་དང་འབྲེལ་བའི་རིག་རྩལ་ཐོབ་སྟེ་འོང་འབབ་བཟོ་ཚུགས་ནི་ནང་ཕན་ཐོགས་ཚུགས་ནི་མས་ཟེར་བཤད་ཅི། ནཱ་ང་བཅས་ཀྱི་གཡུས་ཁ་ལུ་འོང་འབབ་བཟོ་ནིའི་དོན་ལས་ཐབས་ལམ་ག་ནི་ཡང་མེད། ཨིན་རུང་ད་རེས་ང་ར་སྦྱོང་བརྡར་འབད་དེ་ཡོདཔ་ལས་དེ་ལུ་བརྩོན་ཤུགས་བསྐྱེད་དེ་ར་ལྷབ་ནི་ཨིན། ཧེ་མའི་ང་བཅས་ཀྱི་ཕམ་ཚུ་གི་ངོ་གདོང་ལུ་ཚར་གྱི་ཐོན་སྐྱེད་ཚུ་བཏོན་དོ་ཡོད་རུང་ད་རེས་སད་དེ་ནམ་དེ་དེ་གིས་སྦེ་ང་བཅས་ཀྱི་ལམ་སད་དེ་ནམ་སྲུང་འབད་ནི་དང་དེ་ནང་ལས་ཐོན་པའི་འོང་འབབ་དེ་གིས་མི་ཚེ་གནས་སྟངས་ཡར་དྲག་བཏང་ནི་སྦེ་ཨིན། ཚྭ་བཟོ་གི་སྦྱོང་བརྡར་འདི་ནང་ཨམ་སྲུ་དང་ཕོ་སྐྱེས་ཀྱི་གྱངས་ཁ་འདྲ་མཉམ་སྦེ་ཡོདཔ་ཨིན་མས། ལཱ་འདི་ཡུན་བརྟན་སྦེ་གནས་ཐབས་ལུ་ང་བཅས་ཀྱི་གཟུགས་ཁྲིམས་ཡང་མགྱོགས་སུ་ཅིག་སྦེ་བརྩམ་ནི་ཨིན། འདི་གི་དོན་ལས་ང་བཅས་ཀྱིས་ཉིནམ་རེ་ཆ་ར་འཛོམས་མ་ཚུགས་རུང་ཟླཝ་རེ་ནང་ཚར་གཉིས་དང་གསུམ་དེ་ཅིག་འཛོམས་ནི་སྦེ་ཨིན། ད་རུང་ཁོང་འཐུས་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་རྒྱ་གར་ས་མཚམས་ཀྱི་ཉེ་འདབས་ལུ་འབདཝ་ལས་ཚོང་འབྲེལ་གྱི་ཐད་ཁར་སྟབས་མ་བདེཝ་དེ་ཅིག་ར་མི་འཐོན་ཟེར་བཤད་ཅི། ང་བཅས་ཀྱིས་མཐུན་རྐྱེན་ཚུ་ཆ་ཚང་སྦེ་བཟོ་སྟེ་བཏོན་ཚུགས་པ་ཅིན་དེ་ཚུ་ངང་ལམ་ནང་འཁོད་ལུ་ར་བཙོང་ཚུགསཔ་འོང་ཟེར་མནོ་དོ། ད་རུང་ང་བཅས་ཀྱིས་ནང་འཁོད་ལུ་བཟོ་མི་མཐུན་རྐྱེན་ཚུ་བཏོན་ཚུགས་ནི་ཨིནམ་ལས་མི་ཚུ་གིས་ཡང་ང་བཅས་ཀྱི་མཐུན་རྐྱེན་ཚུ་ར་ཉོ་འབག་འོང་མནོ་བའི་རེ་བ་བསྐྱེད་དོ། སྦྱོང་བརྡར་བྱིན་མི་ཚུ་གིས་ཚོང་རྐྱབ་ཐངས་ཀྱི་སྐོར་ལས་ཡང་སྟོན་བྱིན་ཏེ་ཡོདཔ་ལས་ང་བཅས་ཀྱི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ང་བཅས་ཡང་ཚར་བཟོ་གི་ཐོན་སྐྱེད་ཚུ་བཟོ་ནི་ནང་ས་ལང་སྟེ་ཡོད། ཉིནམ་15གི་སྦྱོང་བརྡར་ལས་རིམ་འདི་ནང་སྡེ་ཚན་གྱི་འཐུས་མི་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་དང་གཅིག་ཁར་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལས་འགུལ་ཆུང་བའི་གནང་སྦྱིན་མ་དངུལ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞལམ་སྒང་ལུ་མི་སྡེ་ལུ་རྒྱབ་སྐྱོར་འབད་མི་ན་གཞོན་ལམ་སྟོན་གྱིས་སྐྱིད་སྡུག་ཕོག་སྡོད་མི་ཚུ་ལུ་ཏེ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་ན་གཞོན་ལམ་སྟོན་གྱིས་ལོ་གསུམ་གྱི་ཧེ་མ་སྐྱེས་ལོ་33ལང་མི་སངས་རྒྱས་པདྨ་དང་ཏེ་མོ་གི་ཨ་ལུ་གསུམ་གྱིས་མི་ཚེ་སྐྱོང་ནི་གི་དོན་ལུ་ཚོང་ཁང་ཅིག་བཙུགས་བྱིན་ནུག། ཏེ་སངས་རྒྱས་མོ་ར་ལོ་ན་ཆུང་ཀུ་སྒང་ལས་གཉེན་རྐྱབ་ཡོདཔ་ཨིན་རུང་ཏེ་ཡུདཔ་ཅིག་ལས་རྨགཔ་དང་ཁ་གྱེས་པའི་ཤུལ་མོ་རའི་ཨ་ལུ་ཚུ་དང་གཅིག་ཁར་ཏེ་ཁྱིམ་ཆུང་ཀུ་ཅིག་ནང་སྐྱིད་སྡུག་ཕོག་སྡོད་དགོཔ་ཐོན་ཡོདཔ་ཨིན་མས། ལོ་གསུམ་གྱི་ཧེ་མ་པདྨ་མོ་ར་ཁ་གྱེས་པའི་ཤུལ་མོ་གིས་མོ་རའི་ཨ་ལུ་གསུམ་ལུ་ཡོན་ཏན་དང་འཚོ་སྐྱོང་ག་དེ་སྦེ་འཐབ་ཚུགས་ག་མནོ་ཚ་གྱང་ལངམ་ལང་ས་སྡོད་དགོཔ་ཐོན་ནུག། ཨིན་རུང་ད་རེས་མོ་གིས་ནང་འཁོར་རྒེད་འོག་སྐྱིད་མཁར་གཡུས་ཚན་ནང་ལུ་ཚོང་ཁང་ཆུང་ཀུ་ཅིག་བཙུགས་ཡོདཔ་ལས་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་མ་ཚད་ཨ་ལུ་ཚུ་གི་ཟད་འགྲོ་ཡང་དེ་ནང་ལས་བཏང་དོ་ཡོདཔ་ཨིན་མས། མ་ཏེ་ཨ་ལུ་འདི་ཚུ་ཟད་ཨ་ལུ་འདི་ཚུ་སི་ཀུལ་ནང་འགྱོ་རནམ་ད་ཏེ་ཨ་སི་རོ་ནང་ལས་ལཱ་འབད་ལཱ་འགྱོ་ནི་མེན་ན་སར། ཨ་ནི་ཚུ་འབད་འབད་ད་ཨིན་སར། དེ་སྒང་ཨ་པ་ཡང་འདི་ཨ་པ་གིས་ཨ་སི་གི་ཆ་རོགས་འབད་ཨ་པ་ཨ་ནི་འབད་ནི་འདི་གིས་ཨ་ནི་ཅིག་ར་ཨ་ནི་སྦེ་ར་ད་ཨིན་སར། ད་ནངས་པ་འདི་ཨ་སི་སར་གྱིས་རྒྱབ་སྐྱོར་གནང་འབད་འབད་ནི་འདི་གིས་ཨ་ནི་འབད་ཨིན་སར། ཕན་ཐོགས་ཨིན་སར། ད་རུང་མོ་གིས་སླབ་མི་ནང་ཁོང་ཆ་ཁྱབ་ལུ་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་རུང་ད་རེས་ཨ་ལུ་ཚུ་གིས་དཔེ་ཆ་ལེགས་ཤོམ་སྦེ་ལྷབ་དོ་ཡོདཔ་སྦེ་བཤད་ཅི། ང་གིས་སླབ་ཅི་སར། རྩ་རིག་ལྟ་བུ་མི་ཡང་བཟུམ་མའི་སར་འདི་ཚུ་རྒྱབ་སྐྱོར་གནང་འདི་གིས་ཨ་ནི་ང་བཅས་ཚུ་ཨ་ནི་ཕན་ཐོགས་ཟེར་སླབ་ཅི་སར་ང་གིས། ང་རྩ་རིག་འདི་ལཱ་འབད་མི་འདི་ཚུ་འདི་ཨ་ལུ་འདི་ཚུ་གི་དོན་ལས་ཨིན་སར། ཨ་ནི་འདི་ཚུ་འདི་ང་ར་བཟུམ་ལེན་མི་ཚུ་སྦེ་ལཱ་འབད་འབད་ཨ་སི་ཟད་འགྲོ་རེ་བཏང་མི་ཨ་ནི། གཞལམ་སྒང་ལུ་ཡོད་པའི་ན་གཞོན་ལམ་སྟོན་གྱི་འགོ་དཔོན་བསོད་ནམས་སྟོབས་རྒྱས་ཀྱིས་སླབ་མི་ནང་ལས་འགུལ་གྱི་ཁ་ཐུག་ལས་གཞལམ་སྒང་གི་མཐའ་ཟུར་གཡུས་ཚན་ཚུ་ནང་ལས་ཕར་དཀའ་ངལ་བྱུང་སྟེ་ཡོད་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་སྦེ་བཤད་ཅི། དེ་ཡང་ཨ་ལུ་ཚུ་ལུ་སྐྱིད་སྡུག་བལྟ་ནིའི་དོན་ལས་ཨ་ལུའི་ཕམ་ཚུ་ལུ་ཚོང་དང་གཞན་མི་རྒྱབ་སྐྱོར་ཚུ་འབད་དོ་ཡོདཔ་སྦེ་ཨིན་མས། དེ་དང་རིགས་འགྲེ་བའི་གི་དཀའ་ངལ་ལེ་ཤ་ཐོན་ཡི་ལགས། ང་བཅས་དང་པ་ཟེརཝ་ད་ལུ་ཨ་ལུ་འདི་སློབ་གྲྭ་ནང་ལས་བཏོན་བཞག་ནི་གི་ཉེན་ཁ་འདུག་ལགས། ཏེ་གཉིས་པ་ཟེརཝ་ད་ལུ་ཨ་ལུ་དང་འབྲེལ་བའི་གི་རུང་རྩུབ་སྤྱོད་འདྲ་མིན་སྣ་ཚོགས་ཐོན་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཨ་ནི་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ད་ཨམ་སྲུ་གིས་མོ་ར་གི་ཨ་ལུ་འདི་བུ་གཞི་འདི་ག་ར་བུམོ་ཙང་ཙང་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གི་གནས་སྟངས་ཅིག་སྒྲིང་སྒྲི་སྦེ་བཟོ་ཚུགས་པ་ཅིན་དུས་ཚོད་འདི་ངམ་ངམ་ཤུགས་ཀྱིས་ར་ལས་ཀྱིས་ར་འགྲུབ་ཐོན་འོང་ཟེར་མནོ་སྟེ་ང་བཅས་རྒྱབ་སྐྱོར་ཨ་ནེ་སྦེ་ཕུལ་ཕུལཝ་ཨིན་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མཇུག་ལས་མཇུག་སུ་མོ་རའི་ཨ་ལུ་ཚུ་གི་མཐའ་དོན་ལུ་ཚོང་ཁང་ནང་ལས་ཐོབ་མི་འོང་འབབ་དེ་གིས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་གཉིས་གཉིས་གསོག་འཇོག་འབད་དེ་བཞག་ཟེར་སླབ་ཅི་ཟེར་ཨིན་མས། ཏེ་ན་གཞོན་ལམ་སྟོན་དང་འཁྲིལཝ་ད་གྲོང་གསེབ་ནང་ལས་ཕར་ཨ་ལུ་ཚུ་གི་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་སྐབས་ག་ལུ་སྙན་ཞུ་འབད་དགོཔ་ཨིན་ན་དང་རྒྱབ་སྐྱོར་ག་ཏེ་ལས་ལེན་དགོཔ་ཨིན་ན་མི་ཤེས་དོ་ཡོདཔ་ལས་ཁོང་གིས་ལས་འགུལ་གྱི་ཁ་ཐུག་ལས་ཨ་ལུ་ཚུ་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་དང་གཅིག་ཁར་ད་རེས་ཞི་བའི་མི་སྡེ་ལས་ཚོགས་དེ་གིས་གཞལམ་སྒང་ལུ་ར་ཨ་ལུ་སྐྱིད་སྡུག་ཕོག་སྟེ་ཡོད་མི་150དེ་ཅིག་ལུ་རྒྱབ་སྐྱོར་འབད་དོ་ཡོདཔ་ད་ ལས་འགུལ་འདི་ཡང་འབྲུག་ལུ་Save the Children གིས་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སའུཐ་ཀོ་རི་ཡ་ལུ་པེ་ར་ཨི་སྤོརཊ་ཝརལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་དེ་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན། ཏེ་ད་རེས་འབྲུག་པའི་ཀྲོབ་མདའ་རྐྱབ་མི་གི་རྩེད་འགྲན་ནང་ལས་ཏེ་གྲལ་ཁར་གཏོགས་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་དེ་ཡང་མཐའ་དཔྱད་འགྲན་བསྡུར་ནང་ལུ་གྲལ་ཁར་གཏོགས་མི་22ཀྱི་གྲས་ལས་ཏེ་རྩེད་འགྲན་པ་དྲག་ཤོས་བརྒྱད་གདམ་འཐུ་འབད་དོ་ཡོདཔ་ཨིན་རུང་ཏེ་མོ་གིས་དྲག་ཤོས་ཨང་16པའི་ནང་ལས་བརྒལ་ཐོབ་མ་ཚུགས་པས། ཏེ་ཨིན་རུང་མོ་གིས་དུས་ཅི་གི་སྤྱི་ཟླ་10པའི་ནང་ལུ་ཏེ་ཨེ་ཤི་ཡ་གི་པེ་ར་ཨི་སྤོརཊ་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སློབ་ཕྲུག་ཚུ་གིས་སེམས་ཁམས་ཀྱི་འཕྲོད་བསྟེན་དང་འབྲེལ་བའི་དཀའ་ངལ་ཡོད་མི་ཚུ་ཧེ་མ་ལས་བརྟག་དཔྱད་འབད་དེ་བཀག་ཐབས་འབད་ནི་གི་དོན་ལུ་འཕྲོད་བསྟེན་དང་ཞི་བདེའི་ལས་རིམ་འདི་འགོ་འདྲེན་འཐབ་ནི་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཏེ་རྒྱུ་སྐར་ཚུ་བལྟ་ཚུགས་པའི་རྒྱང་ཤེལ་གྱི་འཕྲུལ་ཆས་ཅིག་བཟོ་བའི་སྒང་ར་འདུག། པེ་ར་ཨི་སྤོརཊ་ཝརལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་འབྲུག་པའི་ཀྲོབ་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགས་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ནུབ་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་7གཟའ་སྤེནམ་ལུ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་མཚམས་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གོང་མའི་ཞབས་ས་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་མཚམས་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཏེ་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དུར་ས་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773154 དང་27639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་4པའི་གི་ཚེས་8སྔ་མ་ལས་13སྤྱི་ཟླ་5པའི་གི་སྤྱི་ཚེས་27ལས་སྤྱི་ཟླ་6པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། རང་ཟླ་བཞི་པའི་ཚེས་8ཤུལ་མམ་སྤྱི་ཟླ་ལྔ་པའི་སྤྱི་ཚེས་28ལས་ཉིན་གྲངས་དགུ་གི་རིང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲབས་དམངས་ཀྱི་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མིའི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17676467ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58གི་བར་ན་འབད་བའི་གི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176647དང་17311601གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ད་ད་རིས་ནཱ་ལས་མར་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་ཞུ་བ་ཅིན་ག་ར་མ་མཁྱེནམ་དང་མ་ལྕོགས་མེད། ང་བཅས་རའི་རྒྱལ་ཁབ་ནང་ལུ་མི་རློབས་ཀྱི་ཚད་གཞི་ལས་བརྒྱ་ཆ་60དེ་ཅིག་འཚོ་བ་འདི་གཙོ་བོ་ར་ཏེ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་མས་ལགས། ཨིན་ཏེ་ར་འབད་ཞུ་རུང་ད་རིས་སྒོ་ནོར་གྱི་ལོ་རྒྱུས་འདི་མེན་པར་ཞིནམ་ལས་ང་བཅས་སོ་ནམ་གྱི་གནད་དོན་གུ་ལུ་གཞི་བཞག་ཞིནམ་ལས་ར་དོགས་པ་སེལ་ནི་ཨིན་མི་འདི་ཏེ་ད་མི་རློབས་དེ་ཅིག་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་བྲེལ་ཟིང་ལས་བརྟེན་ཏེ་སྦེ་སོ་ནམ་གྱི་ཐོན་ཤུགས་ལུ་ཐོ་ཕོག། ཐོན་ཤུགས་ལུ་ཐོ་ཕོགཔ་ད་ར་འཚོ་བ་སྐྱོང་མི་ཚུ་ལུ་སྟབས་མ་བདེཝ་བྱུང་ནི་གི་གནོད་ཉེན་དང་ཉེན་ཁ་ཡོདཔ་ག་ར་མཁྱེནམ་ལས་བརྟེན་ཞིནམ་ལས་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ད་སོ་ནམ་གྱི་ཐོན་ཤུགས་ལུ་མི་དང་རི་དྭགས་སེམས་ཅན་གྱི་བར་ན་གི་བྲེལ་ཟིང་ལས་བརྟེན་ཏེ་སྦེ་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ད་ཐོ་ཕོགཔ་འདྲཝ་ཅིག་འབད་བ་ཅིན་དེ་གི་ཏེ་དཀའ་ངལ་སེལ་ནི་འདི་འབྲུག་མི་ག་ར་ལུ་ཕོག་པའི་ཁར་ལུ་ཏེ་ད་དེ་ནང་ལུ་འགོ་འདྲེན་འཐབ་མི་འདི་སོ་ནམ་ལྷན་ཁག་ལུ་ཕོག་ནི་མས། ཏེ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལས་ཀྱི་སོ་ནམ་ལས་ཁུངས་ལུ་ཕོག་ནི་མས། དེ་འབདཝ་ལས་བརྟེན་ཏེ་སྦེ་སོ་ནམ་ལས་ཁུངས་ཀྱི་མདོ་ཆེན་ཡོན་ཏན་རྒྱ་མཚོ་ཁོ་ར་ནཱ་བྱོན་ཞིནམ་ལས་དེ་བཟུམ་གྱི་སྟབས་མ་བདེཝ་འདི་ཚུ་ཏེ་ཧེ་མ་ལས་བྱུང་སྲིད་དེ་ཡོདཔ་ག་ར་མཁྱེན། ནཱ་ཕར་ལུ་བྱུང་སྲིད་དེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འཚོ་བ་ཏེ་སྐྱོང་ནི་དང་ཏེ་བཟའ་འཐུང་རང་མགོ་རང་འདྲོངས་ནང་ལུ་ཏེ་ཐོ་ཕོག་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་གི་བྱེམ་མ་ཕོག་པར་བཞག་ཐབས་ཀྱི་དོན་ལུ་དང་བྱེམ་མར་ཕབ་འབད་ནི་གི་དོན་ལུ་སྦེ་ཐབས་ལམ་དང་ཐབས་ཤེས་ག་ཅི་སྟོན་དེས་ག་ཟེར་བའི་དོགས་པ་སེལ་ནི་མདོ་ཆེན་ཡོན་ཏན་རྒྱ་མཚོ་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ་ཞུ་གེ་ལགས། ད་གཙོ་བོ་ར་ང་བཅས་རའི་རྒྱལ་ཁབ་ནང་ལུ་མི་རློབས་དེ་ཅིག་ཏེ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་མས། དེ་འབདཝ་ལས་བརྟེན་ཏེ་སྦེ་ད་རེས་སོ་ནམ་གྱི་གནས་ཚད་གུ་ལུ་གཞི་བཞག་སྟེ་སྦེ་འབདཝ་འདྲཝ་ཅིག་འབད་བ་ཅིན་ ད་མི་དང་རི་དྭགས་སེམས་ཅན་གྱི་བར་ན་ལུ་འགྲན་འཛིན་ལས་བརྟེན་ཏེ་སྦེ་སོ་ནམ་གྱི་ཐོན་ཤུགས་ལུ་ཐོ་ཕོག་པས་ཟེར་སོ་ནམ་གྱི་ཐོན་ཤུགས་ཐོན་སྐྱེད་ལུ་ཐོ་ཕོག་པས་ཟེར་བའི་ལོ་རྒྱུས་འདི་ཏེ་ཧེ་མ་ལས་ཐོན་ཐོན་ས་ར་ཡོད་དེ་ར་འབད་ཞུ་རུང་ཏེ་དེ་གི་གནས་སྟངས་ཅིག་ད་དུས་ཚོད་དང་འཁྲིལ་ཏེ་འབདཝ་ད་ག་དེ་སྦེ་འགྱོ་དོ་ག་ཅིག་སོ་ནམ་ལས་ཁུངས་ཀྱིས་ར་མཁྱེན་ནི་མས། ནཱ་རྡོ་ཤིང་ཁ་ཐུག་ལས་གསུང་གནང་ཚུགས་པ་ཅིན། ལགས། དང་པ་ར་ནཱ་སློབ་དཔོན་འཆི་མེད་དང་དེ་ལས་ཏེ་རྒྱང་མཐོང་གཟིགས་བཞུགས་མི་ག་ར་ལུ་ད་ལྷག་པར་དུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ཨ་ནི་བཟུམ་དོགས་སེལ་འབད་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་གིས་གསུང་གནང་མི་གི་ང་བཅས་ཀྱི་རི་དྭགས་སེམས་ཅན་དང་མི་སྡེ་འདི་ཚུ་ནང་ལུ་འགྲན་འཛིན་ཡོད་མི་འདི་ཐུགས་བདེན་ཟེར་ཞུ་ནི། ད་ལྟོ་གི་ལོ་རྒྱུས་མེན་པར་སྔོན་མ་ལས་ར་ང་བཅས་ར་གི་ཡོད་པའི་གུ་ལུ་ད་རིས་ནངས་པ་གི་གནས་སྟངས་ཨ་ཙི་ཅིག་ཕྱོགས་སུ་ཅིག་སྦེ་ཡར་སོངམ་བཟུམ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ལོ་ཐོག་གི་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལུ་རི་དྭགས་སེམས་ཅན་ལས་བརྟེན་ཏེ་གིས་སྦེ་ཏེ་ཧ་ལམ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་30་དེ་ཅིག་རི་དྭགས་ཀྱི་སེམས་ཅན་གྱི་ཁ་ལས་མ་ཐོབ་པར་ཡོད་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཡོངས་བསྡོམས་ང་བཅས་ར་100་ལས་100་སྦེ་བསྡུ་ནི་ཡོད་མི་འདི་བརྒྱ་ཆ་30་དེ་ཅིག་རི་དྭགས་སེམས་ཅན་གྱི་ཁ་ལུ་ཤོར་ཞིནམ་ལས་ང་བཅས་ར་གི་བཟའ་འཐུང་སྲུང་སྐྱོབ་ལུ་གནོད་སྐྱོན་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། མ་པ་ང་གིས་ད་ལྟོ་བརྒྱ་ཆ་30་ཟེར་ཞུ་དགོ་མི་འདི་སྤྱིར་བཏང་ཤོ་སྙོམས་ཀྱི་སྤྱི་སྙོམས་ཀྱི་གནས་སྟངས་སྦེ་ཞུཝ་ཨིན་ཟེར་ཞུ་ནི་ལགས། མ་པ་རང་རང་སོ་གི་རྫོང་ཁག་དང་འཁྲིལ་ཏེ་ས་གི་གནས་སྟངས་དང་འཁྲིལ་ཏེ་ང་བཅས་ར་གི་སོ་ནམ་ལཱ་འབད་སའི་གི་ས་གོ་ག་ཏེ་ཡོདཔ་ཨིན་ན་དང་འཁྲིལ་ཏེ་གིས་སྦེ་ལ་ལུ་གིས་100་ལས་100་སྦེ་ར་བཅད་དེ་གིས་སྦེ་རི་དྭགས་སེམས་ཅན་ཁ་ལས་ཐོབ་མ་ཚུགས་པའི་གི་དཀའ་ངལ་ཡང་ཡོད། ལ་ལུ་གི་ནང་ལུ་དེ་སྦེ་ཏེ་འགྲན་འཛིན་ཡོད་མེད་པའི་གི་གནས་སྟངས་ཡང་ཡོད། མ་པ་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་ཞུ་རོགས་ཅིག་འབད་བ་ཅིན་ང་བཅས་ར་གི་ཐོན་ཤུགས་བརྒྱ་ཆ་30་དེ་ཅིག་རི་དྭགས་སེམས་ཅན་གྱི་ཁ་ལས་མ་ཐོབ་པར་ང་བཅས་ར་ལུ་བཟའ་འཐུང་སྲུང་སྐྱོབ་ལུ་གནོད་སྐྱོན་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། ལགས། ད་ཞིབ་འཚོལ་ལུ་འཁྲིལ་ཏེ་འབདཝ་ད་ལ་ལུ་གིས་འབད་བ་ཅིན་ནཱ་གི་ཁ་ཐུག་ལས་འབད་བ་ཅིན་བརྒྱ་ཆ་ལས་30་དེ་ཅིག་ཟེར། ད་རུང་ཞིབ་འཚོལ་གཞན་མི་གུ་ལུ་གཞི་བཞག་སྟེ་འབདཝ་ད་འབད་བ་ཅིན་ང་བཅས་ཀྱི་བརྒྱ་ཆ་ལས་40་དེ་ཅིག་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་ཡོད་ཟེར་བའི་གི་གནོད་པ་བཀལ་ཡོད་ཟེར་བའི་གི་ལོ་རྒྱུས་རེ་གོཝ། ཞིབ་འཚོལ་འབད་ཐངས་ཀྱི་གཞི་བཞག་སྟེ་འབད་རུང་ཏེ་སོ་ནམ་ལྷན་ཁག་གི་ཧོངས་ལས་དམའ་སུ་ཅིག་གཞན་མི་གིས་ཞིབ་འཚོལ་འབད་མི་ཅིག་ཁ་ཐུག་ལས་མཐོ་སུ་ཅིག་སྦེ་ཐོན་འབདཝ་ད་ག་ཏེ་ལུ་གཞི་བཞག་སྟེ་སྦེ་ཏེ་དྲི་བ་དྲི་ཞུ་ནི་ཡང་མི་ཤེས་པས། ནཱ་ཁ་ཐུག་ལས་དེ་གི་དོགས་པ་ཅིག་སེལ་གནང་དགོ་ནི། ལགས་ལགས། ཨ་ནི་སྤྱིར་བཏང་གི་ཨ་ནི་ཞིབ་འཚོལ་ག་ཏེ་ཧོང་ཏོ་རྐྱབ་རྐྱབ་ཨིན་ན་ཨ་ནི་གི་གནས་སྟངས་དང་འཁྲིལ་དཔེར་ན་འབད་བ་ཅིན་ཤར་ཕྱོགས་ལུང་ཕྱོགས་ཀྱི་རྫོང་ཁག་འདི་ཚུ་གི་ནང་ལུ་ཞིབ་འཚོལ་རྐྱབ་རྐྱབ་ཨིན་པ་ཅིན་ཨ་ནི་གི་རྐྱངམ་ཅིག་གནས་ཚད་གུ་ལུ་ཕབ་སྟེ་གིས་སྦེ་བརྒྱ་ཆ་40་དང་ཡང་50 60་སྦེ་སྦེ་འགྱོ་སྲིད་ནི་མས་པ་ལགས། ད་ལྟོ་ང་གིས་ཞུ་མི་བརྒྱ་ཆ་30་ཟེར་མི་འདི་སྤྱིར་བཏང་རྫོང་ཁག་20་གི་སྤྱི་སྙོམས་ཀྱི་གནས་སྟངས་འདི་ཞུཝ་ཨིན་ཟེར་ཞུ་ནི་ལགས། ང་བཅས་ཞིབ་འཚོལ་རྐྱབ་ད་ལུ་ཏེ་ས་གོ་དང་འཁྲིལ་ཏེ་དཔེར་ན་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལུ་ཨིན་པ་ཅིན་སྤུ་ན་ཁ་གི་གནས་སྟངས་ག་དེམ་ཅིག་སྨོ་ཟེར་རྐྱབ་ནི་འདུག་པ་ལགས། ང་བཅས་ཀྱི་ཞིབ་འཚོལ་ནང་ལུ་འཛོལ་བ་མ་བདེནམ་གྱི་ལོ་རྒྱུས་མེན་པར་ཞིནམ་ལས་ས་གོ་དང་འཁྲིལ་ཏེ་གིས་སྦེ་ག་དེམ་ཅིག་ཁྱབ་ཚད་ཀྱི་ཞིབ་འཚོལ་རྐྱབ་རྐྱབ་ཨིན་ན་ཨ་ནི་གི་གནས་སྟངས་ཀྱི་ནང་ལུ་འགྱོ་འོང་ཟེར་ཞུ་ནི་ལགས། ལགས། དེ་ལས་ད་ན་ཧིང་བཟུམ་ཅིག་ཁར་འབད་བ་ཅིན་ང་བཅས་ར་ཧཱ་གི་ས་གནས་ཅིག་ནང་ལུ་ལགས། ཏེ་ད་ཞིབ་འཚོལ་འབད་དེ་ཡོདཔ་དང་འཁྲིལཝ་ད་ལུ་ཏེ་ཀེ་བ་ཨམ་ཅིག་གི་ཀེ་བ་བཙུགས་མི་ནང་ལས་ཀེ་བ་ལས་བརྒྱ་ཆ་40་དེ་ཅིག་ལགས། སོ་ནམ་རི་དྭགས་སེམས་ཅན་གྱི་ཁ་ལུ་ཚུད་སོ་ནུག་ཟེར། ཏེ་བརྒྱ་ཆ་60་ལས་བརྒལ་མ་ར་བཞག་ནི་མིན་འདུག་ལགས། ད་བཟུམ་འབདཝ་ད་ལུ་བརྒྱ་ཆ་40་ཤོར་ཡི་ཟེར་བའི་གི་གནད་དོན་འདི་ཏེ་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཚབས་ཆེན་ཅིག་སྦེ་ར་འགྱོ་དགོ་ནི་མས། ཏེ་ད་བརྒྱ་ཆ་40་རི་དྭགས་སེམས་ཅན་ཁར་ཤོར་སོང་པ་ཅིན་བརྒྱ་ཆ་60་གི་འདི་མོ་གི་ལཱ་འབད་འབདཝ་གི་འཐུས་ཐོན་སོང་པ་ལཱ་ཁག་འོང་མས་སྨོ་ཤིག་ལགས། ཨ་ནི་འབདཝ་ལས་དེ་ཚུ་གི་གནད་དོན་རེ་ཟེར་དེ་ཚུ་གི་ཞིབ་འཚོལ་ལས་ནཱ་བུ་མཁྱེན་པའི་འབདཝ་ད་ཚ་གྱང་ག་དེ་སྦེ་ཅིག་འོང་ལགས། ལགས་ལགས། མ་པ་ང་བཅས་ཀྱིས་ཚ་གྱང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལོགས་གཅིག་ཁ་ལས་ང་བཅས་ར་གིས་གནམ་མེད་ས་མེད་སོ་ནམ་གོང་འཕེལ་ནང་ལུ་བརྩོན་ཤུགས་བསྐྱེད། གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ། སོ་ནམ་པ་གིས་འདི་ཚུ་ཡང་བརྩོན་ཤུགས་གནང་ཞིནམ་ལས་ཏེ་མཐའ་མཇུག་ལུ་བསྡུ་རནམ་ད་ལུ་ཏེ་སེམས་ཅན་གྱི་ཁ་ལུ་ཤོར་ནི་ཨིན་པ་ཅིན་ཟེར་གྱི་ཏེ་ང་བཅས་ར་གི་མི་སེར་ཆ་ཁྱབ་འདི་ཚུ་ཡང་ཏེ་སེམས་ཤུགས་མེདཔ་འགྱོཝ་མས་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ང་བཅས་ར་ལུ་ཚ་གྱང་གནམ་མེད་ས་མེད་ཅིག་སྦོམ་ཡོད། དེ་དང་འཁྲིལ་འཁྲིལ་ང་བཅས་ར་གི་ལས་སྣ་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་ར་འབད་རུང་ར་ཨ་ནི་གནས་སྟངས་འདི་ཚུ་གཞི་བཞག་ཞིནམ་ལས་ང་བཅས་ཀྱི་འཆར་གཞི་དང་དེ་ལས་ཐབས་ཤེས་འདི་ཚུ་བརྩམས་ཏེ་གིས་སྦེ་ལག་ལེན་འཐབ་པའི་བསྒང་ར་ཡོད་ཟེར་ཞུ་ནི། ལགས། ད་ཅི་མ་པ་རི་དྭགས་སེམས་ཅན་གྱི་གནོད་པ་མ་བཀལཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལུ་ཡང་ཏེ་ད་ཨ་ཙི་རེ་རི་དྭགས་སེམས་ཅན་མར་ཕབ་ཀྱི་དོན་ལས་ཐབས་ཤེས་སྒྲིག་དགོཔ་ཁག་ཆེ་ནི་མས་ལགས། དཔེར་ན་རི་ཕག་ལས་བརྟེན་ཏེ་སྦེ་དེ་བཟུམ་གྱི་ཏེ་གནོད་པ་འདི་བརྒྱ་ཆ་ལས་40་དེ་ཅིག་བཀལ་དཔ་འདྲཝ་ཅིག་འབད་བ་ཅིན་ཐབས་ལམ་ཅིག་འདི་ཧེ་མ་ལས་མེདཔ་བཟུམ་སྦེ་སྨོ་ཤིག་ལགས། ཧེ་མ་ལས་ལོ་རྒྱུས་ཐོན་ཏེ་ར་འབད་རུང་ད་ལྟོ་ཚུན་ཚོད་བར་ན་ཐབས་ལམ་སྒྲིག་མ་ཚུགསཔ་བཟུམ་སྦེ་ར་འགྱོ་ནི་ཉེན་ཁ་འདུག། ད་རུང་སང་ཕོད་ཀྱི་ཞིབ་འཚོལ་ནང་འབད་དགོཔ་ལས་བརྒྱ་ཆ་ལས་60་དེ་ཅིག་གནོད་པ་བཀལ་དོ་ཟེར་བའི་གི་གནད་དོན་ནི་ཐོན་ནི་གི་ཉེན་ཁ་འདུག་པ་སྨོ་ཤིག་ལགས། དེ་ཅིག་ག་དེ་སྦེ་གོ་རིམ་སྒྲིག་སྦེ་ད་ལྟོ་ཚུན་ཚོད་བར་ན་ཐུགས་བཞེད་གནང་སྟེ་སྦེ་ཕྱག་ལཱ་ག་དེ་སྦེ་མཛད་དེ་ཡོད་གོ་ལགས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨ་ནི་རི་དྭགས་སེམས་ཅན་དང་མི་སྡེ་གི་འབྲེལ་འཛིན་ཡོད་པའི་གི་ངོས་འཛིན་འབད་ཞིནམ་ལས་ཀྱི་ཚུར་ང་བཅས་ར་གི་ཏེ་ཐབས་ཤེས་འདི་ཚུ་ལས་སྣ་འདི་ཚུ་ནང་པ་ནང་ཚུ་སྒྲིག་སྟེ་གིས་སྦེ་འཆར་གཞི་བརྩམས་ཏེ་གིས་སྦེ་མི་སེར་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ཧེ་མ་ འགོ་དང་པ་ང་བཅས་ར་གི་ཐབས་ཤེས་སྒྲིགཔ་ད་ཏེ་ང་བཅས་ར་གི་མི་སེར་ཆ་ཁྱབ་ལུ་མི་སེར་སོ་ནམ་པ་ཆ་ཁྱབ་ལུ་ལྕགས་སྐུད་ཀྱི་རཝ་བགོ་སྟེ་གི་སྦེ་སྦེ་ཏེ་ཆ་རོགས་འབད་བྱིན་ནི་དང་དེ་ལས་ལྕགས་སྐུད་འདི་ཚུ་ལུ་ག་ཏེ་ལས་ཐོབ་ག་ཨ་ནི་འདི་ཚུ་ག་ར་བཀྲམ་སྤེལ་འདི་ཚུ་ང་བཅས་ར་གིས་རྒྱབ་སྐྱོར་འབད་དེ་གི་སྦེ་སྦེ་དེ་སྦེ་ཆ་རོགས་འབད་ཡི་ཟེར་ཞུ་ནི། ཨ་ནི་འབད་བའི་གི་མཐའ་མ་ལུ་ཏེ་རི་དྭགས་སེམས་ཅན་ག་ར་ལྕགས་སྐུད་རཝ་འདི་གིས་འབད་ཚུགས་ཅི་ག་ཟེར་བཀག་ཚུགས་ཅི་ག་ཟེར་བ་ཅིན་འདི་གིས་བཀག་མ་ཚུགས་ཟེར་ཞུ་ནི་ལགས། དེ་ལས་ཨ་ནི་སྦེ་ང་བཅས་ར་གིས་གཏིང་བདའ་སྟེ་གི་སྦེ་སྦེ་ག་ཅི་འབད་བ་ཅིན་དྲག་འོང་ག་ཟེར་རི་དྭགས་སེམས་ཅན་རཝ་བགོ་བ་གིས་མི་བཏུབ་པས་རྐྱབ་པ་གིས་མི་བཏུབ་པས། ཏེ་སེམས་ཅན་འདི་ཚུ་ནང་འཁོད་ནང་ལུ་ཐལ་ཏེ་གི་སྦེ་སྦེ་ལོ་ཐོག་ལུ་གནོདཔ་བཀལ་ནི་ཨིནམ་འདྲཝ་ཅིག་འབད་བ་ཅིན་ག་ཅི་འབདཝ་དྲག་ག་ཟེར། སེམས་ཅན་འདི་ཚུ་འདི་ང་བཅས་ཀྱི་སོ་ནམ་གྱི་ཞིང་ཁ་ལས་ཟུར་ཁར་བཞག་དགོཔ་འདི་ག་ཅི་འདུག་ག་ཟེར་ཞིབ་འཚོལ་འབདཝ་ད་ལུ་ང་བཅས་ཀྱི་རི་དྭགས་སེམས་ཅན་ཆ་ཁྱབ་འདྲོག་ནི་ཅིག་ཅ་ཆས་འཕྲུལ་ཆས་ཅིག་གིས་ཏེ་ཨ་ནི་སྦེ་ལག་ལེན་འཐབ་པ་ཅིན་ང་བཅས་ར་གི་སོ་ནམ་གྱི་ཞིང་ཁ་ལུ་མི་འོང་ནི་མས་ཟེར། ང་བཅས་ར་གི་སེམས་ཅན་ཨ་ནི་ང་བཅས་འཕྲུལ་ཆས་ཀྱིས་སྐད་རྐྱབ་བཏུབ་སྦེ། ཡང་སེམས་ཅན་ཨ་ནི་འོངམ་ཅིག་ར་ང་བཅས་ར་གིས་ཏེ་མེ་འབར་བཏུབ་ཅིག་སྦེ་སེམས་ཅན་འདྲོག་བཅུག་ནི་གི་ཆེད་དུ་ལགས། ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཨེ་ཀུ་སི་ཊིག་ཨི་ཀུབ་མེནཊ་ཟེར་སླབ་མས། ཨ་ནི་འདི་ཚུ་ཡང་བཀྲམ་སྤེལ་འབད་ཐེམ་ཐེ་ཁ་ལས་འབད་བ་མོ་བཏབ་བཟུམ་ཅིག་སྦེ་སྦེ་ད་ང་བཅས་ར་གི་བཀག་འཛིན་གྱི་དོན་ལས་ལག་ལེན་འཐབ་ད་ལུ་ཏེ་ཨ་ནི་གིས་ཧ་ལམ་ཅིག་ལཱ་འབད་བཏུབ་ཅི་ཟེར་ཞུ་ནི་ལགས། དང་ང་བཅས་ར་གི་ལྕགས་ཀྱི་རཝ་གིས་འབད་བཏུབ་ཅི་ཟེར་ཞུ་ནི་ལགས། ལག་ལེན་འཐབ་ཅི། ཏེ་ཕན་པ་འབྱུང་ཡི། དེ་འབདཝ་ད་ལུ་སེམས་ཅན་ག་ར་བཀག་ཚུགས་ཅི་ག་ཟེར་བ་ཅིན་བཀག་མ་ཚུགས་ཟེར་ཞུ་ནི་ལགས། ལྕགས་ཀྱི་རཝ་བཟུམ་ཅིག་ཨིན་པ་ཅིན་ང་བཅས་ར་གི་སེམས་ཅན་པོར་ཀུ་པའིན་ཟེར་སླབ་མི་ཨ་ནི་བྱི་ཐུར་གྱི་སེམས་ཅན་འདི་ཚུ་ཨིན་པ་ཅིན་རཝ་གི་འོག་ལས་འཛུལ་བཏུབ་པས། ཀ་ཤ་ཨིན་པ་ཅིན་མཆོང་ཚུགས་པས་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་གི་སེམས་ཅན་སྤྱ་མེན་སྤྱ་འདི་ཚུ་ཨིན་པ་ཅིན་རཝ་ག་དེམ་ཅིག་རྐྱབ་རུང་རྐྱབ་ཨ་ནི་བཟུམ་སྦེ་ཐལ་ཚུགས་པས་ཟེར་མནོ་སྦེ་སྦེ་ཨ་ནི་ང་བཅས་ར་གི་རཝ་རྐྱབ་པ་གིས་བགོ་བ་གིས་མ་ཚད་པར་དེ་ལས་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ཨེ་ཀུ་སི་ཊིག་ཨི་ཀུབ་མེནཊསི་ཏེ་སེམས་ཅན་ཀ་ཤ་གི་སྦོ་ལོགས་ཁར་ལྷོདཔ་ཅིག་ར་ཨ་ནི་འཕྲུལ་ཆས་འདི་གིས་སྐད་རྐྱབ་ཅི། ཏེ་ཨ་ནི་སྐད་འདི་ཡང་དེ་སྦེ་ར་གི་སྐད་མེན་པར་ཞིནམ་ལས་ཕགཔ་ཨིན་པ་ཅིན་ག་ཅི་གི་སྐད་ལུ་འདྲོག་འོང་ལགས། སེམས་ཅན་སྟག་གི་སྐད་ཨིན་པ་ཅིན་འདྲོག་མས་པ་ལགས། ཏེ་ཨ་ནི་སྐད་འདི་ཡང་འཕྲུལ་ཆས་ཀྱིས་སེམས་ཅན་སྟག་གི་སྐད་རྐྱབ་བཏུབ་པས། སྤྱ་ཨིན་པ་ཅིན་སྤྱ་གི་ག་ཅི་གི་ཁོ་ར་གི་བྱང་ཆུབ་སེམས་ཅན་ལུ་འདྲོག་འོང་ག་ཨ་ནི་བཟུམ་སྦེ་གི་སྐད་དང་འཁྲིལ་ཏེ་སྦེ་རྣམ་པ་སྣ་ཚོགས་ཀྱི་སྐད། གླངམོ་ཆེན་ཨིན་པ་ཅིན་ཏེ་གླངམོ་ཆེན་གྱི་ཨིན་པ་ཅིན་ཨ་ནི་ང་བཅས་ཀྱི་འཇོམས་བིས་སླབ་མི་སྨོ་ལགས། ཨ་ནི་གི་སྐད་རྐྱབ་ཅི་འདྲོག་མས་པ་ལགས། ཨ་ནི་གི་བཟུམ་སྦེ་སྦེ་རྣམ་པ་སྣ་ཚོགས་སྦེ་བལྟ་ཞིནམ་ལས་ཨ་ནི་སྦེ་ཕན་ཐོགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ར་གི་ལོ་དོན་དང་འཁྲིལ་ཏེ་གི་སྦེ་སྦེ་ལོ་ཐོག་འདི་ཚུ་བཀག་ཚུགས་ཅི་ག་ཟེར་བ་ཅིན་ཏེ་བཀག་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ཨིན་པ་ལས་བརྟེན་དེ་ལས་ང་བཅས་ར་གི་གློག་མེ་གི་རཝ་འདི་ཚུ་ཡང་ཏེ་བཀྲམ་སྤེལ་འབད། གློག་མེ་རཝ་འདི་རེབ་ཅིག་ད་སེམས་ཅན་འདི་ཚུ་ལུ་ཏེ་ཕར་ནང་འཁོད་ནང་འཛུལ་མ་བཏུབ་བཟོ་སྦེ་སྦེ་ཕར་ཨི་ལེག་ཊིག་ཀ་རེནཊ་ཟེར་སླབ་མི་སྨོ་ཨ་ནི་གི་འདི་ཚུ་རེ་བཅུག་སྦེ་སྦེ་ཨ་ནི་བཟུམ་སྦེ་སྦེ་ལོ་ཐོག་གི་གློག་མེ་གི་རཝ་འདི་ཚུ་ཡང་ཏེ་ཐེམ་ཐེ་ཁ་ལས་བཀྲམ་སྤེལ་འབད་ཨ་ནི་བཟུམ་སྦེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་འདི་གིས་ཏེ་དཔག་ཐག་ཁེམ་སེམས་ཅན་བཀག་ཚུགས་ཅི་ག་ཟེར་བ་ཅིན་བཀག་མ་ཚུགས་པར་ཏེ་འདྲེ་ཟིན་འདི་ཚུ་ད་ལྟོ་ཡང་ཡོད་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཧིང་སངས་ས་ཅིག་སེམས་ཅན་འདི་ཚུ་མ་པ་ལས་ར་ཐལཝ་མ་བཟོ་ནི་གི་ཕྱིར་དུ་ད་རེས་ནངས་པ་ང་བཅས་ར་གི་ཐབས་ཤེས་ཟེར་རུང་ར་ལྕགས་ཀྱི་གི་དྲ་མིག་གི་རཝ་འདི་ཚུ་གོ་ཨ་ནི་ག་ཅི་ལོ་ལགས་ཕེན་སིང་རྐྱབ་ནི་གི་ཕྱིར་དུ་ཏེ་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ད་ཅི་ད་ལྟོ་མ་པ་སྤྱིར་བཏང་གི་ང་གིས་ད་ལྟོ་ག་དེམ་ཅིག་འབད་དེ་ཡོད་ཟེར་བ་ཅིན་ཨ་ནི་ཅེན་ལིངཀ་ཟེར་སླབ་མས་ལགས། ཨ་ནི་ལྕགས་ཀྱི་གི་དྲ་མིག་གི་རཝ་འདི་ཏེ་ང་བཅས་ར་གིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ད་ལྟོ་གཞུང་གི་ཁ་ཐུག་ལས་འབད་རུང་ར་ང་བཅས་ར་གི་མི་སྡེ་དང་རི་དྭགས་སེམས་ཅན་གྱི་འདྲེ་ཟིན་དཀའ་ངལ་ཡོདཔ་འདི་ངོས་འཛིན་འབད་ཞིནམ་ལས་ང་བཅས་ར་གི་ནེ་ཤ་ནཱལ་ཨེ་སེམ་བི་ལི་ཟེར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཚོགས་འདུ་གི་ཁ་ཐུག་ལས་འབད་རུང་ར་ངོས་ལེན་མཛད་ཞིནམ་ལས་འདི་ནང་ལུ་ང་བཅས་ར་མ་དངུལ་ཧ་ལམ་ཏེ་ད་ས་ཡ་འབད་བ་ཅིན་500་དང་གཅིག་ཆ་འཇོག་གྲུབ་གནང་སྟེ་ཡོད་ཟེར་ཞུ་ནི་ལགས། ཨ་ནཱ་ལས་ཀྱི་ཐོག་ལས་འབད་འབད་ང་བཅས་ད་ལྟོ་མོ་བཏབ་བཟུམ་ཅིག་འབད་འབད་ལོ་དང་པ་ཨིན་ལགས། ཨ་ནི་ལྕགས་ཀྱི་གི་དྲ་མིག་གི་ར་བ་རྐྱབ་ནི་གི་ཏེ་རྫོང་ཁག་20་ནང་ལུ་ཏེ་ང་བཅས་ར་གི་ག་ར་ནང་ལུ་ལས་འགུལ་རེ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 ་སྦེ་ལྕགས་ཀྱི་དྲ་མིག་གི་རཝ་རྐྱབ་ནི་གི་ག་ར་ལུ་བཀྲམ་སྤེལ་འབད་དེ་གི་འབད་འབད་ཏེ་ཧ་ལམ་ཀི་ལོ་མི་ཊར་རིང་ཚད་ཨིན་པ་ཅིན་ཏེ་ཧ་ལམ་ཀི་ལོ་མི་ཊར་100་ལྷགཔ་ཅིག་གི་ར་བ་རྐྱབ་སྟེ་གི་འབད་འབད་ཕན་ཐོགས་ཨིན་པ་ཅིན་མི་སེར་གུང་པ་ཧ་ལམ་སྟོང་ཕྲག་ལྷགཔ་ཅིག་དང་ཏེ་ས་གི་རྒྱ་ཚད་ཏེ་ད་ནི་ར་བ་རྐྱབ་མི་གི་ནང་འཁོད་ནང་ལུ་ཚུད་མི་ཨིན་པ་ཅིན་ཧ་ལམ་སྟོང་ཕྲག་བཞི་དང་གཅིག། ཨ་ནི་སྦེ་ཁྱབ་སྟེ་གི་འབད་འབད་ང་བཅས་ར་གིས་ལག་ལེན་འཐབ་པའི་སྒང་ཡོད་ཟེར་ཞུ་ནི། ལགས། ད་ནཱ་བུ་གིས་མོ་བཏབ་ལེ་ཤ་ཅིག་ར་མཛད་ནུག་ལགས། དཔེར་ན་ང་བཅས་ར་སེམས་ཅན་འདི་ཚུ་འདྲོག་བཅུག་ནི་གི་དོན་ལུ་སེམས་ཅན་འདི་ཚུ་རྩ་བ་བཞགཔ་ད་ལུ་སེམས་ཅན་གྱི་བྱང་ཤེས་ཚུ་དང་འཁྲིལ་འཁྲིལ་བའི་གི་སྐད་རྐྱབ་བཏུབ་པའི་འཕྲུལ་ཆས་བཙུགས་ནུག། ལགས། དེ་ལས་འདི་བཟུམ་མའི་ཟེར་ན་གློག་མེ་གི་ར་བ་འདི་སྐབས་ཅིག་ཁར་ལུ་ང་བཅས་ཀྱིས་གནམ་མེད་ས་མེད་ཀྱི་ཤུགས་བཏོན་མི་གི་ལས་འགུལ་ཅིག་སྦེ་ཏེ་འགོ་འདྲེན་འཐབ་ས་ཡང་མཐོང་ཡི། ཏེ་འདི་ཚུ་ག་ར་མཐའ་འཁྱོལ་ཅིག་སྦེ་འགྱོ་མ་བཏུབ་མི་འདི་ ཞིབ་འཚོལ་ཅིག་ལེགས་ཤོམ་མ་མཛད་པའི་གནད་དོན་ལས་བརྟེན་ཏེ་སྦེ་ཡར་སོང་བས་ན། ཡང་ན་ང་བཅས་རའི་རྒྱལ་ཁབ་ཀྱི་སའི་གནས་སྟངས་ལས་བརྟེན་ཞིན་ན་དེ་གིས་ལཱ་འབད་མ་བཏུབ་པས་ན། དེ་ཅིག་གསལ་གནང་དགོ་མས། ལགས། མ་པ་ང་བཅས་ཐབས་ཤེས་ག་ཅི་ར་འབད་དེ་ར་འབད་རུང་ར་ཞིབ་འཚོལ་མ་འབདཝ་འདི་མེན་ལགས། ཏེ་ང་བཅས་ཞིབ་འཚོལ་འབད་ཡི་ར་ཨ་ནི་གིས་མི་འོང་ཟེར་སེམས་ཅན་འདི་ཚུ་བཀག་ཚུགས་ཟེར་འབད་དེ་གིས་སྦེ་འབདཝ་གི་ལཱ་ཙང་ཙང་ར་ཨིན། ཏེ་ལཱ་མ་འཁྱོལ་བ་ཡང་མེན། ང་བཅས་ར་གིས་ཏེ་ཕན་ནི་ཐོགས་ཏེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་འབད་ཨ་ནི་ལག་ལེན་འཐབ་ཅི་འཐབ་ཅི་འབདཝ་ད་ལུ་སེམས་ཅན་གྱིས་ཧ་ལམ་ཏེ་ངོ་ཤེས་སུ་ཅིག་ཡ་ཏེ་ཨ་ནི་བི་ཇི་ཨ་ནི་གློག་མེ་གི་ཐབ་ནང་ལུ་རེག་པ་ཅིན་ཨ་ནི་སྦེ་འབད་བས་ཟེར་རྒྱུས་ཤེས་ཞིནམ་ལས་ཨ་ནི་མ་རེག་པར་ནང་ཁོག་ནང་འཛུལ་ནི་ཅིག་དང་ཡང་མཆོང་ནི་ཅིག་ཟེར་སྦེ་འབད་བའི་སྒང་ལས་ཨ་ནི་སྦེ་རྒྱུས་ཤེས་ཅི་ཤེས་ཅི་སེམས་ཅན་གྱིས་འདི་དང་འཁྲིལ་འཁྲིལ་ཏེ་ཨ་ནི་ར་བ་ནང་ལས་མེན་པར་གཞན་དང་གཞན་ཐབས་ཤེས་ཀྱི་ནང་ལས་འཛུལ་ནི་གི་དཔའ་བཅམ་སྟེ་གིས་སྦེ་ནང་ཁོག་འཛུལཝ་ད་ལུ་ཨ་ནི་སྦེ་ཕན་མ་ཐོགས་པས་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ལྕགས་ཀྱི་དྲ་མིག་གི་ར་བ་འབད་ཞིནམ་ལས་ཏེ་ག་ཅི་འབད་དགོ་རུང་འབད་ནང་ཁོག་ནང་ལུ་འཛུལ་མ་ཚུགས་འཛུལ་མ་བཏུབ་པའི་གི་དྲ་མིག་ར་བ་འདི་ར་རྐྱབ་ཞིནམ་ལས་ཨ་ནཱ་ལས་ཨ་ཙི་ཅིག་ཕན་ཐོགས་མནོ་བའི་གི་རེ་ཆེ་སྦོམ་ཡོད་ཟེར་ཞུ་ནི་ལགས། ད་གཅིག་འདི་ཏེ་ང་བཅས་ར་མ་པ་སྐབས་ཅིག་ཁར་ལུ་ང་བཅས་ར་གི་ཏེ་ལོ་ཐོག་འདི་ཚུ་ཏེ་རང་བཞིན་རྐྱེན་ངན་གྱིས་འབད་དེ་འབད་རུང་འདྲ་རི་དྭགས་སེམས་ཅན་འདི་ཚུ་གི་ཁ་ལུ་ཤོར་ཏེ་འབད་རུང་འདྲ་རྒུད་འཐུས་བཏོན་ནི་གི་ཐབས་ལམ་ཅིག་ཏེ་བརྩམ་མི་གི་ལོ་རྒྱུས་རེ་གོ་ཡི། དེ་ཅིག་ད་ལྟོ་གནས་སྟངས་ག་ཅི་གོ་ཡི་གོ་ལགས། ད་མ་པ་ཨ་ནི་ཧེ་མ་ལས་ར་ང་བཅས་ར་གི་ཁོང་འདི་ཚུ་གི་གནས་སྟངས་འདི་ང་བཅས་ར་གིས་ཞིབ་འཚོལ་འབད་ནི་གི་ཕྱིར་དུ་ག་ཏེ་ར་འབད་རུང་ར་རི་དྭགས་སེམས་ཅན་དང་མི་སྡེ་གི་ཏེ་ཨ་ནི་ལོ་ཐོག་འདི་ཚུ་མེདཔ་བཏངམ་ད་ལུ་ཏེ་ཁོང་འདི་ཚུ་གི་སྙན་ཞུ་ང་བཅས་འབད་སར་འོང་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྙན་ཞུ་འདི་གུ་ལུ་གཞི་བཞག་སྟེ་གི་ནང་ལས་ང་བཅས་འཆར་གཞི་བརྩམས་ཏེ་སྟབས་བདེ་བས་ལགས། དེ་ལས་གཞུང་དང་གཅིག་ཁར་ལུ་གྲོས་བསྟུན་འབད་དགོ་དེ་ར་འབད་རུང་ང་བཅས་ཀྱི་ལོ་ཐོག་ཨ་ནེམ་ཅིག་བརྒྱ་ཆ་30་དེ་ཅིག་ཤོརཝ་མས་ཟེར། ཨ་ནཱ་ལས་བརྟེན་ཏེ་ཨ་ནི་གཙོ་རིམ་དང་པ་སྦེ་བཟོ་དགོ་པའི་ཁག་ཆེ་བས་ཟེར་བའི་གི་ཨ་ནི་ནང་ལུ་ཕན་མས་པ་ལགས། ཏེ་ཨ་ནི་གི་ཕྱིར་དུ་ང་བཅས་ར་གིས་བསྡུ་ལེན་འབདཝ་མ་གཏོགས་ཅིག་གུ་ད་ལྟོ་ང་བཅས་ར་གིས་རྒུད་འཐུས་སྤྲོད་ནི་གི་ལམ་ལུགས་ཅིག་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། མ་པ་ཡོད་པ་ཅིན་འདི་ར་དགའ་ཡི། ཏེ་གཞུང་ལུ་ལྕོགས་གྲུབ་ཅིག་ཡོད་སྦེ་འབད་བ་ཅིན་ཏེ་ང་བཅས་ར་གིས་ཐད་ཀར་དུ་སྤྲོད་ནི་གི་ཨིན་པས། ཨིན་དེ་ར་འབད་རུང་འདི་གཞུང་ལུ་ཡང་ལྕོགས་གྲུབ་ཅིག་མེད། ཏེ་ཐད་ཀར་གྱི་ཨ་ནི་རྒུད་འཐུས་སྤྲོད་ནི་གི་མེད་པ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ད་ལྟོ་དངུལ་ཁང་འདི་ཚུ་དང་གཅིག་ཁར་ལགས་ང་བཅས་ར་གི་ཨིན་ཤུ་རེནསི་ ཉེན་བཅོལ། ཉེན་བཅོལ་གྱི་ལས་རིམ་འདི་ཚུ་གཞི་བཙུགས་འབད་དེ་གིས་ལགས། ཏེ་ཨ་ནི་གི་ནང་ལུ་འབད་བ་ཅིན་ཏེ་མེདཔ་འགྱོཝ་ཅིག་དེ་ལས་ཉེན་བཅོལ་གྱི་ཐོག་ལས་སྦེ་རྒུད་འཐུས་སྤྲོད་ནི་གི་ལས་རིམ་འདི་ང་བཅས་ར་གིས་ད་ལྟོ་བརྩམ་པའི་སྒང་ཡོད་ཟེར་ཞུ་ནི་ལགས། ད་ཕྱི་ལས་གོ་བ་ཅིན་ཐབས་ལམ་ལེགས་ཤོམ་མས་ལགས། རི་དྭགས་སེམས་ཅན་གྱི་ལོ་ཐོག་མེདཔ་བཏང་དཔ་ད་ལུ་ཉེན་བཅོལ་འབད་ཞིནམ་ལས་ཉེན་བཅོལ་གྱི་ཐབས་ལམ་མེདཔ་འགྱོ་བ་ཅིན་མི་སེར་ལུ་གོ་སྐབས་ལེགས་ཤོམ། ཕྱི་ལས་གོ་བ་ཅིན་ཨ་ནི་གི་ཉེན་བཅོལ་གྱི་རིམ་པ་འདི་ལུ་བརྟེན་ཏེ་སྦེ་མི་སེར་ཚུ་གིས་ཏེ་ལོ་ཐོག་འདི་བཙུགས་བཞག་ཞིནམ་ལས་རི་དྭགས་སེམས་ཅན་གྱིས་བཟའ་ད་རུང་ཁྱད་མེད། ཏེ་ཏི་རུ་འདི་ཐོབ་ཟེར་ག་ལས་ཨ་ཙི་ཙི་གནམ་མེད་ས་མེད་སྡོད་ནི་གི་ཉེན་ཁ་བཟུམ་མས་མི་མཇལ་ག་ལགས། མ་པ་ཨ་ནི་ཉེན་བཅོལ་གྱི་ནང་ལུ་ཏེ་ང་བཅས་ར་གི་བེངཀ་འདི་ཚུ་དང་གཅིག་ཁར་ལགས་དངུལ་ཁང་འདི་ཚུ་དང་གཅིག་ཁར་ལུ་ཏེ་གན་ཡིག་བཟོ་བའི་གི་ནམ་དུས་ལུ་ཁོང་འདི་ཚུ་ར་ཏི་རུ་སྤྲོད་དགོ་པས་ལགས། ཉེན་བཅོལ་གྱི་ལས་རིམ་ནང་ལུ་ཏེ་ཁོང་ཧེ་མ་ལྟ་མ་ཏི་རུ་སྤྲོད་དགོཔ་འོང་། ག་དེམ་ཅིག་སྤྲོད་དགོཔ་ཨིན་ན་ཨ་ནི་དང་འཁྲིལ་ཏེ་གིས་སྦེ་ལོག་ཐོབ་ནི་གི་འདི་ག་དེམ་ཅིག་རྒུད་འཐུས་ཐོབ་ནི་ཨིན་ན་ཨ་ནི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་རང་ཕར་སྤྲོད་ནི་མེད། ནངས་པ་གནངས་ཚེ་མེདཔ་འགྱོ་ཅི་ཙམ་ཅིག་ལོག་ཐོབ་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཐུགས་བདེན་མས། ཏེ་དེ་མེན་པར་ཞིནམ་ལས་ཉེན་བཅོལ་གྱི་ལས་འགུལ་འདི་ནང་ལུ་ལས་རིམ་འདི་ནང་ལུ་ཏེ་དང་ཏེ་མི་སེར་ཆ་ཁྱབ་ཀྱིས་ཉེན་བཅོལ་འབདཝ་ད་ལུ་ཏེ་རང་གིས་ཅིག་ཡང་བཙུགས་དགོ་པས་སྨོ་ཤིག་ལགས། ཏེ་ཨ་ནི་བཙུགསཔ་ད་ལུ་ཏེ་རང་གི་ཟད་འགྲོ་ཅིག་ཡང་བཏངམ་མས་པ་ལགས། ཏེ་ཨ་ནི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། མ་པ་ནཱ་གིས་ད་ཅི་ཞུ་དོ་བཟུམ་སྦེ་ཐུགས་བདེན་མས། ཏེ་ག་ར་མེདཔ་འགྱོ་བ་ཅིན་རྒུད་འཐུས་ཡོད་ཟེར་ཏེ་བདག་མེད་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར་ཞུ་ནི་ལགས། ད་ཅི་ཨ་ནི་མི་དང་རི་དྭགས་སེམས་ཅན་གྱི་བར་ན་གི་འགྲན་འཛིན་འདི་མར་ཕབ་འབད་དགོཔ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་དང་འབྲེལ་བའི་གི་ད་ཁྲིམས་ལུགས་དང་འདི་ཚུ་བསྒྱུར་བཅོས་འབད་དགོཔ་བསྐྱར་ཞིབ་འབད་དགོ་པའི་ཁག་ཆེ་ནི་མས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ཞིང་གི་མཐའ་མ་ལས་མི་ཊར་100་གི་ནང་འཁོད་ནང་ལུ་འབད་བ་ཅིན་ཏེ་སེམས་ཅན་འདི་ཚུ་ཏེ་བསད་དེ་འབད་རུང་ཡང་བསད་ད་ཆོག་ཡོད་ཟེར། དེ་བཟུམ་གྱི་ལམ་ལུགས་དང་སྒྲིག་གཞི་བཟོ་སྟེ་འདུག་སྨོ་ཤིག་ལགས། ཏེ་ད་རེས་ནངས་པ་ང་བཅས་གཡུས་ཁ་ལས་ཕར་ལུ་མི་སེར་འདི་ཚུ་ཏེ་སོ་ནམ་གྱི་ཞིང་ལཱ་འདི་ཚུ་ཐལཝ་སྦེ་བཞག། ལ་ལུ་ཅིག་གནས་སྤོ་སྟེ་སྦེ་འགྱོ་བའི་གི་གནད་དོན་འདི་བརྟེན་ཞིནམ་ལས་ཏེ་ནགས་ཚལ་གྱིས་སྤུར་ཏེ་གི་སྦེ་སྡོད་པའི་གནས་སྟངས་ལེ་ཤ་ཡོད་པའི་གི་ས་གཞི་འདི་ཚུ་ནང་ཕར་ལུ་ཏེ་མི་ཊར་100་འདི་ཕར་བཞག། མི་ཊར་ཏེ་དེ་ཅིག་10་11་གི་ཏེ་ས་གོ་ཡང་མེད་པའི་གི་ས་ཁར་ལུ་སོ་ནམ་གྱི་འཚོ་སྐྱོང་འཐབ་སྟེ་སྦེ་ལཱ་འབད་བའི་གི་གནད་དོན་འདི་སེལ་ནི་གནད་དོན་འདི་ཐོན་སྡོད་པའི་གི་ཏེ་ད་དཔེ་ལེ་ཤ་ར་ང་བཅས་མཐོང་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་བཟུམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ཁྱེད་ར་འབྲེལ་བ་ཡོད་པའི་གི་ཚུགས་ཏེ་སོ་ནམ་དང་ནགས་ཚལ་ལྷན་ཁག་ཧེ་མ་གཅིག་ཁར་ཏེ་སྡོད་པའི་ཨིན་ལགས། ཁྱེད་རའི་བར་ན་འབྲེལ་བ་ག་དེ་སྦེ་འཐབ་ཅི་ན་ཐབས་ལམ་ཅིག་ག་དེ་སྦེ་སྟོན་ཡོད་གོ་ལགས། ལགས་སོ་ལགས། མ་པ་གཅིག་ལས་ད་ང་བཅས་ར་གི་གཞུང་གི་ཁ་ཐུག་ལས་བརྩོན་ཤུགས་འདི་གཙོ་བོ་ར་ང་བཅས་ར་གི་ནགས་ཚལ་སྲུང་སྐྱོབ་ལགས་རང་བཞིན་གནས་སྟངས་སྲུང་སྐྱོབ་འབད་ནི་གི་ནང་ལུ་བརྩོན་ཤུགས་འབད་འབད་འབད་ཏེ་ཨ་ནི་མཐར་འཁྱོལ་ཅན་ཅིག་སྦེ་འགྱོ་ཞིནམ་ལས་ཏེ་རི་དྭགས་སེམས་ཅན་འདི་ཚུ་ཡང་ཡར་འཕེལ་ ཡར་ཕར་དེ་སྦེ་འགྱོཝ་མེན་ག་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ཨ་ནི་ཨིན་པ་ལས་བརྟེན་ཏེ་གིས་སྦེ་སྦེ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་མས། སེམས་ཅན་འདི་ཚུ་འདི་བསད་དང་མ་ཆོགཔ་སྦེ། ཏེ་ཧེ་མ་འབད་བ་ཅིན་མ་པ་ལས་ར་རི་དྭགས་སེམས་ཅན་བསད་མ་ཆོག་པའི་གི་ཡོད་པའི་གི་གུ་ལུ་ཏེ་ད་རེས་ནངས་པ་ང་བཅས་ཀྱིས་བསྒྱུར་བཅོས་འབད་ཞིནམ་ལས་ཏེ་ལོ་ཐོག་གི་ཞིང་ནང་ལུ་འོང་པ་ཅིན་བསད་ད་ཆོགཔ་ཅིག་དང་དེ་ལས་འདི་ནང་ལས་མི་ཊར་100 ཅིག་ཨིན་ན་200 ཨིན་ན་ང་གིས་གཏན་འཁེལ་ཅིག་ཞུ་ནི་མེད། དེ་འབདཝ་ད་ཧེ་མ་དང་འདྲ་ཕྱདཔ་ད་ཨ་ཙི་ཅིག་དེ་བ་དྲགཔ་ཅིག་ཡང་དྲག་ཅིག་བཟོ་སྟེ་གིས་སྦེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་མ་པ་རོགས་ནགས་ཚལ་དང་འབྲེལ་བའི་གི་སྒྲིག་གཞི་འདི་ཚུ་ཨིན་མས། ཏེ་ནགས་ཚལ་གྱི་ལས་ཁུངས་ནང་ལས་སྦེ་འབྲེལ་བ་འཐབ་ཞིནམ་ལས་ཏེ་ང་བཅས་ཀྱིས་ཞུ་བ་ཕུལ་ཞིནམ་ལས་ཨ་ནི་སྦེ་གོ་ཡངས་དྲགས་སྦེ་བཟོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་བསད་ད་ར་མ་ཆོག་པའི་གུ་ལུ་ད་བསད་ད་ཆོག་པའི་ཞིང་ནང་ལུ་ལྷོད་པ་ཅིན་བསད་ད་ཆོགཔ་སྦེ། དེ་གིས་མ་བཏུབ་པར་ད་ཨ་ནི་མི་ཊར་100 ཅིག་ཨིན་ན་200 ཨིན་ན་ཅིག་ང་ཞུ་ནི་མེད། ཏེ་ཨ་ཙི་ཅིག་ཕྱི་ཁར་འགྱོ་རུང་ར་བསད་ད་ཆོག་པའི་གི་གནས་སྟངས་འདི་ཚུ་དེ་སྦེ་གོ་ཡངས་དྲགས་སྦེ་བཟོ་དགོ་མི་འདི་གཙོ་བོ་ར་ང་བཅས་ར་གིས་བསྟུན་གྲོས་རྐྱབ་ཅི་རྐྱབ་ཅི་བཟོ་བཟོ་བའི་གི་སྒྲིག་གཞི་འདི་ཚུ་ཨིན་ཟེར་ཞུ་ནི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ཐབས་ལམ་ལེ་ཤ་བཏོན་ནུག་ལགས། གློག་མེ་གི་སྐད་རྐྱབ་སྟེ་སྦེ་སེམས་ཅན་འདི་ཚུ་འདྲོག་བཅུག་ནི་གི་ཐབས་ལམ། གློག་མེ་གི་ར་བ་བསྒོར་ཞིནམ་སྦེ་གློག་མེ་ར་བ་གུ་རེག་པའི་སྐབས་སུ་ལུ་སེམས་ཅན་འདི་ཚུ་འདྲོག་སྟེ་གིས་སྦེ་ནང་ན་འཛུལ་མ་བཏུབ་པའི་ཐབས་ལམ། ད་ད་རེས་ནངས་པ་གི་ཐབས་ལམ་མཇུག་འདི་ལྕགས་ཀྱི་དྲ་མིག་འདི་ཚུ་ཏེ་ད་མི་སེར་ལུ་ཏེ་ད་ཞབས་ཏོག་ཕུལ་ཞིནམ་སྦེ་མི་སེར་གྱིས་ལྕགས་ཀྱི་དྲ་མིག་འདི་ཚུ་བསྒོར་ཞིནམ་སྦེ་རི་དྭགས་སེམས་ཅན་སྲུང་ནི་གི་ཐབས་ལམ་ལེ་ཤ་བཏོན་ཏེ་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ལེ་ཤ་བཏོན་ཏེ་མི་སེར་ཁ་ཐུག་ལས་རྒྱབ་སྐྱོར་ཕུལ་དོ་བཟུམ་མཐོངམ་མས་ག་ལགས། ཏེ་ལྕགས་ཀྱི་དྲ་མིག་གློག་མེ་ལས་བཏོན་མི་གི་ར་བ་འདི་ཨིནམ་འདྲཝ་ཅིག་འབད་བ་ཅིན་རོགས་ཀྱི་འོག་ལས་ཕར་ལུ་རྩ་བཀོ་མ་བཅུག་པར་ཧིང་སངས་ས་སྦེ་བཞག་འདྲཝ་ཅིག་འབད་བ་ཅིན་ཕན་ཐོགས་ཟེར་བའི་གི་ལོ་རྒྱུས་འདི་ཚུ་ག་ར་གིས་ཞིབ་འཚོལ་ནང་དེ་སྦེ་ཡོདཔ་སྦེ་གསུངམ་མས། དེ་འབདཝ་ད་ལུ་ས་གོ་ནང་ལྟཝ་འདྲཝ་ཅིག་འབད་བ་ཅིན་དེ་དང་ཟེར་འབད་མི་འདུག། གཞུང་གིས་ཟད་འགྲོ་བཏང་མི་འདི་འཕྲོ་བརླག། མི་སེར་ལུ་ཕན་མ་ཐོགས། བར་ན་ཀོ་ལས་ལོ་ཐོག་འདི་རི་དྭགས་སེམས་ཅན་ཁར་ཤོར་བའི་སྒང་ལས་ཏེ་ལྟོཝ་ལུས་ནི་ཉེན་ཁ་ཡང་ཏེ་བྱུང་སྲིད་པའི་གི་ལགས། ལགས་སོ་བཟུམ་སྦེ་ཡར་སོང་འདུག་པ་ལགས། ལགས། ཏེ་འདི་ཚུ་ག་དེ་སྦེ་མི་སེར་ཁ་ཐུག་ལས་ག་དེ་སྦེ་དྲན་པ་བཏོན་དགོ། ལགས་ལགས། མ་པ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་གནངམ་བཞིན་དུ་ར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་གནངམ་མས། ད་ལས་ཕར་འབད་རུང་ར་དེ་བ་དྲགཔ་ཅིག་གནང་ནི་གི་རེ་ཆེ་བསྐྱེད་དོ་ཟེར་ཞུ་ནི་ལགས། མ་པ་གློག་མེ་གི་རཝ་འབད་རུང་འདྲ་ཏེ་ད་ལྟོ་ལྕགས་ཀྱི་དྲ་མིག་གི་རཝ་ནང་འབད་རུང་ར་དཔེ་མ་ཤེས་ལྕགས་ཀྱི་དྲ་མིག་གི་ནང་ཨིན་པ་ཅིན་ང་བཅས་ཀྱི་ཅ་ཆས་ཀྱི་རིགས་རྣམས་ཆ་ཁྱབ་ཨིན་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་དང་ཕར་ཞིང་ནང་ལུ་ར་བ་བསྒོར་ནི་གི་དང་ར་བ་རྐྱབ་ནི་གི་ཆེད་དུ་ཏེ་ལས་མི་འདི་ཚུ་འབད་རུང་ག་ཅི་ར་འབད་རུང་ཁོང་འདི་ཚུ་གི་ཁ་ཐུག་ལས་གཞུང་གིས་སྤྲོད་མ་དགོ་པར་ཁོང་འདི་ཚུ་གིས་སྦེ་འཐེན་ཏེ་གིས་སྦེ་ཧ་ལམ་བརྒྱ་ཆ་ལས་ཨིན་པ་ཅིན་བརྒྱ་ཆ་70 དང་ཅིག་གཞུང་ལུ་དང་བརྒྱ་ཆ་30 དང་ཅིག་མི་སེར་གྱི་ཁ་ཐུག་ལས་གྲོགས་རམ་འབད་བའི་གི་ཚུལ་ཨིན་ཟེར་ཞུ་ནི་ལགས། གློག་མེ་གི་རཝ་ཨིན་དགོ་རུང་འདྲ་ཏེ་ད་ལྟོ་ལྕགས་ཀྱི་དྲ་མིག་གི་ནང་རུང་འབད་རུང་ང་བཅས་ཀྱི་ཐབས་ཤེས་ཅིག་དང་ཅ་ཆས་འདི་ཚུ་བྱིན་མ་བཏུབ་ཅིག་གུ་ས་གནས་ནང་ལུ་ལཱ་འབད་ནི་གི་ཐད་ཁར་ལྷོདཔ་ད་ལུ་ག་བ་རི་བ་ཏེ་ང་བཅས་ར་གི་མི་སེར་སོ་ནམ་པ་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ད་རེས་ལྕགས་ཀྱི་དྲ་མིག་འདི་ཚུ་གནང་ནི་གི་ཐབས་ལམ་འདི་མཇུག་འདི་བཏོན་ཞིནམ་སྦེ་འབདཝ་ད་ལུ་མ་པ་རྫོང་ཁག་ལ་ལུ་ཅིག་ནང་ཕར་ལུ་ཏེ་ད་འགོ་བཙུགས་བཏབ་འོང་ནི་མས། དེ་གི་སྙན་ཞུ་ག་དེ་སྦེ་ཕུལ་ཅི་གོ་ལགས། དེ་ཧེ་མ་གི་ཐབས་ལམ་ཚུ་བཟུམ་སྦེ་ར་ཅོག་ར་འཐདཔ་སྦེ་འགྱོ་ནི་གི་ཏེ་ད་མོ་བཏབ་ཀྱི་ལས་རིམ་ཅིག་སྦེ་ཏེ་ད་མ་ཚོར་ག་ཟེར་མི་ཅིག་ལགས། ད་ང་བཅས་ཀྱི་ཞིབ་འཚོལ་ནང་ཨིན་པ་ཅིན་ཏེ་མ་པ་ལྕགས་ཀྱི་དྲ་མིག་གི་ཨིན་པ་ཅིན་མ་པ་ཞིབ་འཚོལ་ཟེར་རྐྱབ་མི་དགོ་ནི་བཟུམ་ཅིག་འདུག་ལགས། དྲ་མིག་རཝ་འདི་རྐྱབ་བཞག་ད་པ་ཅིན་སེམས་ཅན་ག་ཟེར་མི་འདི་ཐལ་ག་ཟེར། སེམས་ཅན་སྤྱ་ཨིན་པ་ཅིན་ཏེ་ཐལ་ནི་གི་མ་གཏོགས་ཅིག་གུ་གཞན་དང་གཞན་འདི་ཚུ་ཐལ་ནི་གི་ཐབས་ལམ་ར་མེདཔ་སྦེ་ང་བཅས་ར་གི་བཟོ་རྣམ་འདི་ཚུ་ར་དེ་སྦེ་སྒྲིག་སྟེ་གིས་སྦེ་སྦེ་ཏེ་ང་བཅས་ར་གིས་ལག་ལེན་འཐབ་དོ་བ་ལགས། ཏེ་ཨ་ནི་ལག་ལེན་འདི་ང་བཅས་ཀྱིས་དུས་ཅི་ཙམ་ཅིག་འགོ་བཙུགས་པས་ཟེར་ཞུ་ནི་ལགས། ཏེ་དེང་སང་གི་ཨ་ནི་ང་བཅས་ཀྱི་ཐབས་ཤེས་བཟུམ་ཅིག་སྦེ་སྦེ་ཨིན་ཟེར་ཞུ་ནི་ལགས། ཨ་ནི་འདི་ད་ཨ་ནི་གི་འཆར་ལོ་གི་མཇུག་བསྡུ་ཁམས་ལུ་ཏེ་ག་ར་མཇུག་བསྡུ་དགོཔ་སྦེ་ཨིན་ཟེར་ཞུ་ནི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ཆ་འཇོག་གྲུབ་ད་ལུ་ཏེ་ཧ་ལམ་ས་ཡ་500 དང་ཅིག་གྲུབ་མི་འདི་ང་བཅས་ར་དངུལ་རྩིས་ལྷན་ཁག་གི་ཁ་ཐུག་ལས་ཚར་གཅིག་མོ་བཏབ་བཟུམ་ཅིག་སྦེ་རྫོང་ཁག་རེ་རེ་ནང་ལུ་ལས་འགུལ་རེ་རེ་སྦེ་སྦེ་མོ་བཏབ་འབད་ཞིནམ་ལས་ཏེ་ཕན་ཐོགས་ག་དེ་སྦེ་བྱུང་ཡི་ག། ཏེ་ལོ་ཐོག་འདི་ཚུ་ཏེ་སེམས་ཅན་གྱི་ཁ་ལུ་ཤོར་ཡི་ག་མ་ཤོར་ག། ང་བཅས་ར་གི་རི་དྭགས་སེམས་ཨ་ནི་ག་ཅི་ལོ་ལགས། ས་གཞི་འདི་ཚུ་སྤང་སྦེ་བཞག་མི་འདི་ཚུ་ལོག་སྟེ་ལཱ་འབདཝ་མས་ག་མི་འབདཝ་མས་ག་ག་ར་ཞིབ་འཚོལ་འབད་ཞིནམ་ལས་ཚར་གཅིག་མོ་བཏབ་བཟུམ་ཅིག་སྦེ་སྦེ་འབག་ཤོག་ཟེར། ཨ་ནི་ཏེ་མཐར་འཁྱོལ་ཅན་ཅིག་ཕན་ཐོགས་ཅན་ཅིག་སྦེ་སྦེ་འབྱུང་ཚུགསཔ་སྦེ་སྦེ་སྙན་ཞུ་ལྷོདཔ་འདྲཝ་ཅིག་འབད་བ་ཅིན་ད་ལས་ཕར་ང་བཅས་ར་གིས་ལོག་ཨ་རྟག་ར་ཨ་ནི་སྦེ་འབད་གེ་ཟེར་ང་བཅས་ར་གི་དངུལ་རྩིས་ལྷན་ཁག་དང་གཅིག་ཁར་ལུ་ཏེ་ལོག་དེ་སྦེ་མཁྱེན་འཆམ་འདི་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཏེ་གྲུབ་འབྲས་འདི་སྙན་ཞུ་འདི་ཚུ་འདི་ཏེ་མེད་ཟེར་ཞུ་ནི་ལགས། ང་བཅས་ར་མི་སེར་རེ་རེ་བཞིན་དུ་གིས་ལྕགས་ཀྱི་ར་བ་འདི་བསྒོར་དགོཔ་བཟུམ་ཅིག་འབད་བ་ཅིན་རང་གི་ས་དེ་ཅིག་ད་ཨེ་ཀར་འདི་ཕར་བཞག་སྟེ་ 10 དང་ 11 འགོ་བཙུགས་པའི་གི་མ་དངུལ་ཐོན་ཚུགས་པ་ལཱ་ཁག་ཅིག་ཨིན་མས། ད་གཞུང་གི་ཁ་ཐུག་ལས་སོ་ནམ་གྱི་ལཱ་འབད་མི་འདི་ཚུ་ལུ་དེ་ཅིག་སོ་ནམ་གྱི་ས་གཞི་གིས་ཁྱབ་སྟེ་ཡོད་པའི་གི་ས་གཞི་འདི་ཚུ་ནང་ཕར་ག་ར་ལྕགས་ཀྱི་དྲ་མིག་གནང་ནི་ཟེརཝ་ད་ལུ་ གནང་ཚུགས་ནི་གི་འོས་འབབ་བཟུམ་ཅིག་མཇལཝ་མས་ག་ཟེར་མི་ཅིག་ལགས། འོང་འབབ་ཀྱི་རྩིས་ཅིག་སྟོན་ད་ཡི་ག་ཟེར་མི་ཅིག་ལགས། ལགས་ལགས། ཏེ་འོང་འབབ་ཀྱི་རྩིས་ཐོ་ཟེར་རུང་ར་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་གནོད་སྐྱོན་བརྒྱ་ཆ་30་དང་ཅིག་གནོད་སྐྱོན་བྱུངམ་མས་པ་ལགས། ཏེ་ཨ་ནི་རཝ་རྐྱབ་ད་པ་ཅིན་བརྒྱ་ཆ་30་འདི་ཏེ་སེམས་ཅན་ཁ་ལུ་མ་ཤོར་བར་རང་ཐོབ་ནི་འདུག་པ་ལགས། ཨ་ནི་བརྒྱ་ཆ་30་གི་ཏེ་གོང་ཚད་སྒྲིག་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལྕགས་ཀྱི་དྲ་མིག་ཕར་ལུ་གོང་འཕེལ་བཏང་བ་ལུ་ཏེ་ཁེ་ཕན་འདུག་ཟེར་ཞུ་ནི་ལགས། ཟད་འགྲོ་བ་མངམ་ཏེ་ཕན་པ་ཡོད་པ་ལས་བརྟེན་མ་པ་ང་བཅས་ག་ཅི་ར་ལས་སྣ་ག་ཅི་ར་འབད་རུང་ད་རེས་ནངས་པ་ཏེ་ཟད་འགྲོ་དང་འཁྲིལ་འཁྲིལ་བའི་གི་འོང་འབབ་འདི་མར་མ་མ་ཅིན་ཏེ་ང་བཅས་ར་ལས་སྣ་འདི་ཏེ་ང་བཅས་ར་གི་འཆར་གཞི་ལག་ལེན་འཐབ་ནི་ར་མེད་ཟེར་ཞུ་ནི་ལགས། ཏེ་ཟད་འགྲོ་བ་མངམ་ཕན་ཐོགས་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ལྕགས་ཀྱི་དྲ་མིག་གི་ནང་ལུ་ཏེ་ར་བ་རྐྱབ་ད་ལུ་ཟད་འགྲོ་འདི་འོ་ཏོག་ཏོ་འགྱོཝ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཕན་པ་ཏེ་བརྒྱ་ཆ་30་དང་ཅིག་ལོ་ཐོག་ཏེ་སེམས་ཅན་གྱི་ཁ་ལུ་མ་བཏང་པར་རང་བསྡུ་ནི་ཡོད་པ་ཅིན་ཨ་ནི་གི་ཕན་པ་འདུག་ཟེར་ཏེ་ད་ཨ་ནི་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་མ་པ་ད་ཅི་སྤྱིར་བཏང་གི་མི་སེར་ག་ར་ལུ་སྐོར་བ་ཨ་ནི་ལྕགས་ཀྱི་དྲ་མིག་གི་རཝ་རྐྱབ་ནི་ཨིན་ཟེར་གྱི་འཆར་གཞི་ཡང་མེན། ཏེ་ང་བཅས་ར་གིས་འདི་ནང་ལུ་ཏེ་ག་གིས་ཐོབ་ག་ག་ལུ་འོས་འབབ་འདུག་ག་ཨ་ནི་ཚུ་ག་ར་ང་བཅས་ར་གིས་སྒྲིག་གཞི་བཟོ་སྟེ་ཡོད་ཟེར་ཞུ་ནི་ལགས། ཁྱིམ་གུང་པ་རེ་རེ་གིས་ང་ཌི་སི་མལ་10་ང་སྐོར་བ་རྐྱབ་ནི་ལོ་ཨ་ནི་བཟུམ་མེན་པར་ཞིནམ་ལས་ཉུང་ཤོས་ར་ཨེ་ཀར་100་འོང་དགོ་ཟེར། 100་འོང་དགོཔ་ད་ལུ་མི་སེར་གཅིག་དང་གཉིས་ཀྱིས་ཐོན་མི་ཚུགས་ལགས། ཏེ་ཁོང་འདི་ཚུ་རང་བཞིན་མེད་པར་ར་མི་སྡེ་འདི་ནང་ལུ་ཏེ་རོགས་ཚོགས་པ་བཟོ། ཏེ་ང་བཅས་ར་གཡུས་ཚན་གཅིག་སྦེ་ཕུལ་གེ་ཟེར། གཡུས་གཅིག་གིས་ང་བཅས་ར་ཨེ་ཀར་100་བཟོ་གེ་ཟེར། ཨ་ནི་འབདཝ་ད་གཡུས་ཚན་སྦེ་སྐོར་བ་རྐྱབ་ཞིནམ་ལས་འབད་བ་ཅིན་གཞུང་ལས་ཕན་ཐོགས་པས། ཁོང་འདི་ཚུ་ལས་མི་སྡེ་འདི་ཚུ་ཏེ་སྒྲིག་ཁམས་སྒྲིག་ཞིནམ་ལས་ཏེ་ཕན་ཐོགས་པས་ཟེར་ཞུ་ནི། ལགས་ལགས། དུས་ཆེན་ཁ་ཐུག་ལས་ད་མཇུག་ར་ང་བཅས་དུས་ཚོད་ཚང་ཟེར་ཞུ། ཨ་ནི་འབདཝ་ད་ལུ་གཞན་མི་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་རི་དྭགས་སེམས་ཅན་དང་ལོ་ཐོག་གི་བར་ན་ལུ་ཏེ་ད་གནོད་པ་ཉུང་སུ་ཅིག་བྲེལ་འཛིང་ཉུང་སུ་ཅིག་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་མི་སེར་ཁ་ཐུག་ལས་དྲན་པ་ཅིག་ག་ཅི་བསྟེན་དགོཔ་འདུག་ག་དེ་ཅིག་གསུང་དགོ་མེན་ན། ལགས་ལགས། མ་པ་ང་བཅས་ར་གི་གཞུང་གི་ཁ་ཐུག་ལས་ཞིབ་འཚོལ་འབད་དེ་ཐབས་ཤེས་འདི་ཚུ་ལེ་ཤ་ཐོན་པའི་གི་ནམ་འདི་ལུ་ཏེ་ཅིག་ད་རེས་ནངས་པ་ཐོན་མི་འདི་ལྕགས་ཀྱི་དྲ་མིག་གི་ཏེ་ཐབས་ཤེས་འདི་ཨིན་ཟེར་ཞུ་ནི་ལགས། མི་སེར་ཆ་ཁྱབ་ཀྱིས་འབད་རུང་ར་འདི་ནང་ལུ་ང་བཅས་ར་ལུ་ད་ལྟོ་རྒྱབ་སྐྱོར་གནང་སྟེ་ར་ཡོད། ཏེ་རྒྱབ་སྐྱོར་གནང་སྟེ་གི་སྦེ་ཏེ་གཞུང་གིས་མ་ཧེ་ཟེབ་ཅིག་ཟད་འགྲོ་གནང་བའི་གི་མཐའ་མ་ལུ་ཁྱེད་ཚུ་ལུ་ཕན་ཐོགས་ཅིག་གི་རེ་ཆེ་བསྐྱེད་དོ། ཏེ་ཨ་ནི་ཕན་ཐོགས་འབྱུང་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་དང་མི་སེར་ལགཔ་མཐུད་དེ་གི་སྦེ་གཅིག་གིས་གཅིག་ལུ་ཆ་རོགས་འབད་ཞིནམ་ལས་མ་གཏོགས་གཅིག་གུ་ཏེ་གཞུང་གིས་རྐྱངམ་ཅིག་འབད་དེ་ཡང་ཏེ་མི་སེར་གྱི་ཁ་ཐུག་ལས་རྐྱངམ་ཅིག་འབད་ནི་གི་ལུ་ཏེ་ཐག་ཁེ་བ་ལུ་ལཱ་ཁག་བཏང་འོང་། ཨ་ནི་འབད་ནི་གི་ང་གིས་གསོལ་འདེབས་ཟེར་རུང་ར་ཏེ་མི་སེར་ཆ་ཁྱབ་ཀྱིས་ཏེ་ང་བཅས་ར་གཞུང་ལུ་ཆ་རོགས་མཛད་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ཏེ་དུས་ཅི་གི་ལོ་ནང་ལུ་ང་བཅས་ར་གི་ཨ་ནི་ལྕགས་ཀྱི་དྲ་མིག་གི་ལས་འགུལ་འདི་ཚུ་རྫོང་ཁག་ག་ར་ནང་ལུ་ཡོད། ཏེ་ཨ་ནི་ཡོད་མི་ཆ་ཁྱབ་སྦེ་དུས་ཅི་གི་འཆར་ལོ་ནང་ར་གྲུབ་འབྲས་བཏོན་དགོ་པས་ཨིན། ཏེ་ཨ་ནི་འདི་ཚུ་ཏེ་ཆ་རོགས་ག་དེ་དྲག་དྲག་ཅིག་མཛད་ཞིནམ་ལས་ཏེ་ང་བཅས་ར་གི་ཨ་ནི་འཆར་ལོ་ནང་ར་གྲུབ་ཚུགས་པའི་གི་དོན་ལུ་ཆ་རོགས་མ་བཏུབ་བཏུབ་མཛད་གནང་ཟེར་ཏེ་གསོལ་འདེབས་ཕུལ་ནི་ཨིན་ཟེར་ཞུ་ནི་ལགས། ལགས། མདོ་ཆེན་གྱི་ཁ་ཐུག་ལས་ད་རེས་ནཱ་ལུ་བྱོན་ཞིནམ་ལས་ང་བཅས་ར་ཞིབ་འཚོལ་དང་འཁྲིལ་བ་ཅིན་ཏེ་སོ་ནམ་གྱི་ཁ་ཐུག་ལས་འབད་བ་ཅིན་ཏེ་བརྒྱ་ཆ་30་དེ་ཅིག། དེ་ལས་གཞན་མི་གི་ཞིབ་འཚོལ་འབད་མི་ཚུ་གི་ཁ་ཐུག་ལས་འབད་བ་ཅིན་རང་བཞིན་ཐོན་སྐྱེད་གོང་འཕེལ་གྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་རང་བཞིན་སླར་འབྱུང་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་བརྒྱ་ཆ་40་དེ་ཅིག་གི་རྩིས་འབད་འབདཝ་ད་ལུ་ཏེ་ག་དེ་སྦེ་ཨིན་དེ་འབད་ཟེར་རུང་ག་དེ་སྦེ་ཞིབ་འཚོལ་ག་དེ་སྦེ་འབད་དེ་འབད་ཟེར་རུང་གཙོ་ཆེ་མི་ཅིག་འདི་ད་ཨ་ནི་སོ་ནམ་གྱི་ཐོན་སྐྱེད་གནོད་པ་བྱུང་སྟེ་ཡོད་མི་འདི་ཚུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་ཏེ་ཡོད་མི་ཚུ་མར་ཕབ་འབད་ནིའི་དོན་ལུ་ནཱ་བུའི་ཁ་ཐུག་ལས་ཐབས་ལམ་ཁག་གསུམ་དེ་ཅིག་བཏོན་ཏེ་སྦེ་འགྱོ་སྟེ་མ་པ་ལེ་ཤ་བཏོན་ཏེ་སྨོ། གཙོ་བོ་འདི་ར་སེམས་ཅན་འདི་ཚུ་གི་འདྲོག་ནི་གི་འཕྲུལ་ཆས་འདི་མོ་བཏབ་ཀྱི་ཐོག་ལུ་ཕྱག་ལཱ་མཛདཔ་ད་ལུ་དེ་གིས་ཕན་ཅིག་ཐོགས་མ་ཚུགས་པས། ཕན་ཐོགས་ནུག། དེ་འབདཝ་ད་ལུ་ཐག་ཁྱུ་ཅན་ཅིག་སྦེ་འགྱོ་མ་ཚུགས་པས། གཉིས་པ་ནང་ལུ་གློག་མེ་གི་ར་བ་དགོ་ནི་འདི་གིས་ཕན་ཐོགས་ནུག། ཐག་ཁྱུ་ཅན་ཅིག་དང་གྲུབ་འབྲས་ཡུན་རིངམོ་སྦེ་ཐོན་མ་ཚུགས་པས། ད་རེས་ཀྱི་ཐབས་ལམ་མཇུག་འདི་ར་ང་བཅས་ར་གི་ལྕགས་ཀྱི་དྲ་མིག་བསྒོར་ཞིནམ་ལས་འབདཝ་ད་རི་དྭགས་སེམས་ཅན་ཚུ་ཁ་ལས་ལོ་ཐོག་ཏེ་བརྒྱ་ཆ་30་དང་40་ག་དེ་བརྒྱ་ཆ་བགོ་བཤའ་རྐྱབ་སྟེ་སྦེ་རི་དྭགས་སེམས་ཅན་ཁར་ཤོར་ཏེ་འབད་རུང་ཏེ་དེ་ཚུ་བཀག་ཐབས་འབད་ཞིནམ་ལས་ཏེ་འབད་ཚུགས་པའི་གི་ཐབས་ལམ་གཙོ་བོ་ཅིག་ཏེ་ཨིན་མི་གི་ཏེ་ད་ལཱ་ཁག་ཡང་དེ་སྦེ་བརྩམས། འཆར་གཞི་དེ་སྦེ་བརྩམས། ཟད་འགྲོ་ཡང་དེ་སྦེ་བཏང་དོ་བའི་ལོ་རྒྱུས་མས། ཏེ་ཐག་ཁྱུ་ཅན་སྦེ་འགྱོ་ཞིནམ་ལས་སྦེ་ང་བཅས་ར་གི་ལོ་ཐོག་སོ་ནམ་གྱི་ཐོན་སྐྱེད་འདི་ཚུ་མི་སེར་ཚུ་གིས་ལཱ་འབད་དེ་སྦེ་དཀའཝ་སྤྱད་མི་འདི་མི་སེར་ཚུ་གི་ཏེ་ཞལ་ལུ་ར་ཚུད་ཚུགསཔ་མི་སེར་ཚུ་གི་འོང་འབབ་བཟོ་ཚུགས་པའི་གི་ཐབས་ལམ་སྟོན་ནི་གི་དོན་ལུ་ལཱ་ཁག་དེ་སྦེ་བརྩམ་མི་ལུ་བཀའ་དྲིན་ཆེ། མི་སེར་ཚུ་གི་ཁ་ཐུག་ལས་འབད་རུང་གཞུང་གིས་མཛད་དེ་གཞུང་གིས་བཅའ་སྡོད་མནོ་སྟེ་མེན་པར་ཞིནམ་ལས་རང་རང་སོ་སོ་གི་འགན་འཁྲི་བསྣམས་ཞིནམ་ལས་དེ་ནང་ལུ་འབད་ཚུགསཔ་བྱ་ཚུགསཔ་ཡོད་མི་ཚུ་ཐབས་ལམ་རང་གིས་སྒྲིག་ཞིནམ་ལས་མཛད་དགོཔ་འདི་ཁག་ཆེ་ནི་མས་ཟེར་ཞུ་སྟེ་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་ལུ་བཀའ་དྲིན་ཆེ། སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་མང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་དཔའ་བཅམ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15་སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་དེ་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་1753་0965ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་ཐོ་ཨང་GB8173486ལས་81735000འབད་མི་དེ་བྱང་སྟོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནིའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནིའི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པར་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། ལྷུན་རྩེ་རྫོང་ཁག་ཁོ་མ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་གནས་ཆེན་སེང་གེ་རྫོང་འདི་དབྱར་རྩྭ་དགུན་འབུབ་བསྡུ་ལེན་འབད་སའི་ས་ཁོངས་ཨིནམ་ལས་སྤྱི་ཟླ་6པའི་སྤྱི་ཚེས་10ལས་སྤྱི་ཟླ་7པའི་སྤྱི་ཚེས་9ཚུན་ཟླཝ་གཅིག་གི་རིང་ལུ་དབྱར་རྩྭ་དགུན་འབུབ་བསྡུ་ནིའི་དུས་ཚོད་ཨིན་པ་ལས་བརྟེན་གནས་སྐོརཔ་ཚུ་གིས་གནས་ཆེན་མཇལ་བར་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སློབ་ཕྲུག་ཚུ་གི་སེམས་ཁམས་ཀྱི་འཕྲོད་བསྟེན་དང་འབྲེལ་བའི་དཀའ་ངལ་ཡོད་མི་ཚུ་ཧེ་མ་ལས་བརྟག་དཔྱད་འབད་དེ་བཀག་ཐབས་འབད་ནིའི་དོན་ལུ་འཕྲོད་བསྟེན་དང་ཞི་བདེའི་ལས་རིམ་འདི་འགོ་འདྲེན་འཐབ་ནི་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་གཅིག་གིས་རྒྱུགས་སྐར་ཚུ་བལྟ་ཚུགས་པའི་སྦྱང་བཤད་ཀྱི་འཕྲུལ་ཆས་ཅིག་བཟོ་བའི་བསྒང་ར་འདུག། པེ་ར་སི་པོརཊ་ཝརལཌ་ཀབ་ཟེར་མི་འཛམ་གླིང་གི་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་འབྲུག་པའི་ཀྲོབ་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་གོ་སྐབས་ཐོབ་མ་ཚུགས་པས། ད་གནས་ཚུལ་ཁ་གསལ། སློབ་ཕྲུག་ཚུ་གི་འཕྲོད་བསྟེན་དང་ཞི་བདེ་གི་དོན་ལས་ཏེ་འབྲུག་གི་ཤེས་རིག་གཙུག་སྡེ་ཚུ་གིས་རྒྱལ་ཁབ་ནང་འཁོད་ལུ་འཕྲོད་བསྟེན་དང་ཞི་བདེའི་ལས་རིམ་ཚུ་ལག་ལེན་འཐབ་ཆོགཔ་སྦེ་གསུངས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གསོ་བའི་ལྷན་ཁག་དང་གཅིག་ཁར་མཉམ་རུབ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དེ་ཡང་སློབ་ཕྲུག་ཚུ་གི་སེམས་ཁམས་འཕྲོད་བསྟེན་འདི་ཧེ་མ་ཅིག་ལས་བརྟག་དཔྱད་འབད་དེ་བཀག་ཐབས་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། འཕྲོད་བསྟེན་དང་ཞི་བདེའི་ལས་རིམ་འདི་ནང་སློབ་ཕྲུག་ཚུ་གིས་དུས་རྒྱུན་གྱི་བརྟག་དཔྱད་ཚུ་འབད་དེ་སྤྱིར་བཏང་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་ངོས་འཛིན་འབད་ནི་ཨིན་མས། ཏེ་པདྨ་ལྟེ་བ་དང་འཁྲིལཝ་ད་ལས་རིམ་འདི་གིས་སློབ་ཕྲུག་ཨ་ལུ་ཚུ་སྨྱོ་རྫས་སྤྱོད་མི་ལས་འགོ་བཙུགས་ཏེ་སེམས་ཁམས་འཕྲོད་བསྟེན་དང་འབྲེལ་བའི་ཉེན་ཁ་ཡོད་མི་ཚུ་ཧ་ཚུགས་ཅིག་སྦེ་བརྟག་དཔྱད་འབད་ཚུགས་ནི་ཨིནམ་ལས་དེ་ཚེ་ཁར་ལུ་ཐབས་ལམ་བསྟེན་ཚུགས་ཟེར་ཨིན་མས། ད་ནང་བཞིན་སློབ་ཕྲུག་ཆ་ཁྱབ་ག་ར་ལགས། ཏེ་ང་བཅས་ར་གི་རོགས་སེམས་ཁམས་དང་འབྲེལ་བའི་གི་སྨོ་ལགས། ད་སྟབས་མ་བདེཝ་ན་ཚ་རེ་ཏེ་ད་ལྟོ་ལ་ལུ་ཅིག་སྨོ་ཨ་ཙི་རེ་ཏེ་ཐོབ་དོ་འོང་ག་མི་ཤེས། ཨ་ནི་བཟུམ་སྦེ་ཏེ་ག་ར་ད་ལྟོ་ལོ་ན་ཆུང་འབད་ནི་དེ་གིས་ལགས། ཏེ་རེ་རེ་གཉིས་གཉིས་ཀྱིས་ཏེ་སྨྱོ་རྫས་རེ་ལོངས་སྤྱོད་འབད་དེ་སྦེ་སྨོ་ལགས། ཏེ་འབདཝ་ད་ང་བཅས་ཀྱིས་ད་དེ་དང་གཅིག་ཁར་ལུ་ད་མ་པ་གཙོ་ར་ང་བཅས་ཀྱིས་ད་ཨ་ནི་ནང་ད་སེམས་ཁམས་དེ་ལས་གཟུགས་ཁམས་འཕྲོད་བསྟེན་སྨོ་ལགས། ཨ་ནི་ག་ར་ལུ་ད་ང་བཅས་ཀྱིས་ད་ཞིབ་དཔྱད་འབད་དེ་དབྱེ་བ་ཕྱེ་སྟེ་གིས་སྦེ་སྨོ་ལགས། ད་སྟབས་མ་བདེཝ་ཡོདཔ་ཅིག་འབད་བ་ཅིན་དེ་གིས་སྟབས་མ་བདེཝ་སྦོམ་མ་ཐོན་པའི་སྔོན་མ་ར་ད་ངོས་འཛིན་འབད་ཞིནམ་ལས་ཏེ་ཞབས་ཏོག་ཕུལ་ནི་གི་ད་དམིགས་ཡུལ་ད་ཨ་ནི་ཞུ་ནི་ཨིན་ལགས། ཏེ་ད་རེས་མོ་བཏབ་ཀྱི་ལས་རིམ་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ཧེ་མའི་བདུན་ཕྲག་ནང་ཐིམ་ཕུག་གི་སློབ་གྲྭ་ཚུ་ནང་ལས་སློབ་རིམ་11པའི་སློབ་ཕྲུག་1400དེ་ཅིག་ལུ་བརྟག་དཔྱད་ཚུ་འབད་ནུག། མོ་བཏབ་ལས་རིམ་དང་གཅིག་ཁར་སློབ་ཕྲུག་ཚུ་ལུ་ཡོངས་འབྲེལ་བརྒྱུད་དེ་དྲི་ཤོག་བཀང་དགོཔ་ཨིན་མས། དེ་སྒང་སེམས་ཁམས་འཕྲོད་བསྟེན་དང་སྨྱོ་རྫས་སྤྱོད་མི་དང་འབྲེལ་བའི་ཉེན་ཁ་ཡོད་མི་ཚུ་ལུ་ཁོང་གི་གནས་སྟངས་དང་འཁྲིལ་ཏེ་ཁག་ཆེ་བའི་རྒྱབ་སྐྱོར་ཚུ་འབད་ནི་ཨིན་མས། ད་ལྟོ་ང་བཅས་ནཱ་ཐིམ་ཕུག་ལུ་ད་ལྟོ་འགོ་འདྲེན་འཐབ་མི་འདི་ད་ལྟོ་ཏེ་མོ་བཏབ་བཟུམ་ཅིག་སྦེ་ཏེ་འགོ་འདྲེན་འཐབ་དོ་ཞུ་ནི་ཨིན་ལགས། ཏེ་ད་ཨ་ནི་གི་འདི་ད་མ་པ་མ་འོངས་པ་ལུ་ཏེ་ང་བཅས་ར་གིས་ཏེ་འབད་ཚུགས་པ་ཅིན་ད་ང་བཅས་ར་གི་Health and Wellbeing Program ཟེར་སྨོ་ལགས། ད་སློབ་གྲྭ་ནང་ལུ་ད་སེམས་ཁམས་དང་གཟུགས་ཁམས་འཕྲོད་བསྟེན་གྱི་ད་ལས་རིམ་བཟུམ་ཅིག་སྦེ་ད་ང་བཅས་ཀྱི་སློབ་གྲྭ་ཐེམ་ཐེ་ག་ར་དེ་སྦེ་འགོ་འདྲེན་འཐབ་ནི་གི་དམིགས་ཡུལ་ཟེར་ཞུ་ནི་ཨིན། ཏེ་འཕྲོད་བསྟེན་དང་ཞི་བདེ་གི་ལས་རིམ་འདི་འབྲུག་གི་སྦེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་གོ་རིམ་སྦེ་ལག་ལེན་འཐབ་ནི་ཨིན་མས། དེ་དང་གཅིག་ཁར་པདྨ་ལྟེ་བ་གིས་སླབ་མི་ནང་ཤུལ་མའི་གོ་རིམ་འདི་དུས་ཅི་སྤྱི་ཟླ་བདུན་པའི་ནང་རྒྱལ་ཁབ་ནང་འཁོད་ཀྱི་སློབ་རིམ་12པའི་སློབ་ཕྲུག་ཚུ་གི་དོན་ལས་འགོ་འདྲེན་འཐབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་གཙོ་བོ་120སྡོད་སའི་ཁྱིམ་རྐྱབ་མི་དེ་ཏེ་ཞག་སྡོད་ཕར་འགྱངས་འབད་མི་གི་ནང་འཁོད་གྲུབ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་འགོ་ཐོག་ཁྱིམ་འདི་ཚུ་ན་ཧིང་སྤྱི་ཟླ་དགུ་པའི་གི་ནང་ལུ་གྲུབ་དགོཔ་སྦེ་ཡོདཔ་ཨིན་རུང་དུས་ཡུན་འདི་ལོ་གཅིག་གི་རིང་ཕར་འཕུལ་རྐྱབ་སྟེ་ཏེ་དུས་ཅི་སྤྱི་ཟླ་དགུ་པའི་ནང་ལུ་གྲུབ་དགོཔ་སྦེ་ཨིན་མས། སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2020སྤྱི་ཟླ་དང་པའི་ནང་ལས་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་རྐྱབ་ནི་འགོ་བཙུགས་ནུག། ཨིན་རུང་དེ་སྒང་ནད་ཡམས་ལུ་བརྟེན་ས་མཚམས་འཛུལ་སྒོ་བསྡམ་མི་ལུ་བརྟེན་ཁྱིམ་རྐྱབ་ནི་གི་རྒྱུ་ཆ་བཏོན་ནི་ནང་ཐོ་ཕོག་ཡོདཔ་སྦེ་ཨིན་མས། ཏེ་ད་རེས་ཁྱིམ་རྐྱབ་ནི་གི་ལཱ་བརྒྱ་ཆ་75དེ་ཅིག་མཇུག་བསྡུ་ཡོད་རུང་དུས་ཚོད་ཕར་འཕུལ་རྐྱབ་དགོ་མི་འདི་ཡང་ཁྱིམ་རྐྱབ་ནི་གི་ཅ་ཆས་ཚུ་དུས་ཚོད་འགོར་དོ་ཡོད་ནི་འདི་གིས་ཨིན་མས། གཞུང་གི་ཁྱིམ་ག་དེམ་ཅིག་བཟོ་བ་ཅིན་མི་20དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནཱ་ལས་གཞན་མི་ཚུ་ག་ར་སྒེར་གྱི་ཁྱིམ་དེ་ལས་ལ་ལུ་རང་རང་ས་གི་ཁྱིམ་མེད་འདུག། ཨ་ནི་སྦེ་འདུག། ག་ར་ཁ་བཀྲམ་སྟེ་ཨིན་ཟེར་ཞུ་ནི་ལགས། ལ་ལུ་ཕར་འཇིགས་མེད་གླིང་ལས་འོངམ་ཨིན་ལགས། ཨ་ནི་སྦེ་ལ་ལུ་དཔལ་རི་ཐང་ཨ་ནི་སྦེ་ཁ་བཀྲམ་སྟེ་ཡོད་ཟེར་ཞུ་ནི། ད་ཤུལ་ལས་ཨ་ནི་ཁྱིམ་འདི་གྲུབ་སྟེ་ང་བཅས་གསོ་བའི་གི་ལས་རྒྱབ་ཀྱི་དོན་ལས་གནང་པ་ཅིན་ཏེ་ང་བཅས་ཐག་རིང་སར་སྡོད་མི་ཚུ་ལུ་ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། གསོ་བའི་ལཱ་འབད་མི་ཚུ་ལུ་སྡོད་ཁྱིམ་རྐྱབ་ནི་ནང་གཙོ་རིམ་བཟུང་དགོ་མི་འདི་ཡང་ཁོང་ཆ་ཁྱབ་གློ་བུར་གྱི་ཞབས་ཏོག་བྱིན་དགོ་མི་ལུ་བརྟེན་ཏེ་ཨིན་མས། ཏེ་མི་གཙོ་བོ་120གི་སྡོད་ཁྱིམ་ཚུ་དངུལ་ཀྲམ་ས་ཡ་219ཟད་འགྲོ་བཏང་སྟེ་རྐྱབ་དོ་ཡོདཔ་ད་ད་རེས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་གསོ་བའི་ལཱ་འབད་མི་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་གཅིག་གིས་རྒྱལ་སྤྱིའི་གནམ་རིག་མཁས་མཆོག་ཚུ་དང་གཅིག་ཁར་མཉམ་རུབ་འབད་དེ་ཏེ་པེ་ནོབ་ཊིས་ཊེ་ལི་སི་ཀོབ་ཟེར་མི་རྒྱང་ཤེལ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་པེ་ནོབ་ཊིས་ཀྱི་རྒྱང་ཤེལ་འདི་ཡང་སོ་ལར་སིས་ཊེམ་གྱི་ཕྱི་ཁ་ལས་ཕར་ལྷོད་པའི་རྒྱུ་སྐར་ཚུ་བལྟ་ཚུགས་པའི་འཕྲུལ་ཆས་ཅིག་ཨིན་མས། ཏེ་པྲོ་ཇེཀཊ་པེ་ནོབ་ཊིས་ཟེར་མི་མཉམ་འབྲེལ་ལས་འགུལ་འདི་གིས་སློབ་དཔོན་དང་སློབ་ཕྲུག་ཚུ་ལུ་ཏེ་གནམ་རིག་གི་སྐོར་ལས་སེམས་ཤུགས་བྱིན་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཧེ་མའི་བདུན་ཕྲག་དག་པ་ཅིག་གི་རིང་ཨ་ནི་སློབ་ཕྲུག་སྡེ་ཚན་འདི་གིས་རྒྱང་ཤེལ་བཟོ་ནི་གི་ལཱ་ཚུ་འབད་དེ་ཡོདཔ་ད་ཁོང་ཆ་ཁྱབ་ལུ་རྒྱབ་སྐྱོར་ཚུ་ཡང་ཡུ་ཨེསི་ལས་གནམ་རིག་མཁས་མཆོག་ལྔ་གིས་འབད་དོ་ཡོདཔ་ཨིན་མས། ཏེ་DSLRགི་པར་ཆས་ཡོད་མི་རྒྱང་ཤེལ་འདི་གིས་གནམ་ཕྱི་རུ་གི་པར་ཚུ་ཡང་བཏབ་ཚུགསཔ་ཨིན་མས། This is a science project. ལས་འགུལ་འདི་ཚན་རིག་གི་ལས་འགུལ་ཅིག་འབདཝ་ལས་སློབ་ཕྲུག་དང་མི་ཚུ་གིས་རྒྱང་ཤེལ་ཚུ་བཟོ་ནི་ནང་རིག་རྩལ་ཚུ་ལྷབ་ཚུགས། ཏེ་ཁོང་ཆ་ཁྱབ་ཀྱིས་རྒྱང་ཤེལ་འདི་ལག་ལེན་འཐབ་སྟེ་གནམ་ཕྱི་རུ་གི་མཐོང་སྣང་ཚུ་ཧིང་སངས་ས་སྦེ་བལྟ་ཚུགས། དེ་བཟུམ་སྦེ་འཕྲུལ་ཆས་འདི་ལག་ལེན་འཐབ་སྟེ་རྒྱུ་སྐར་གཞན་མི་ཚུ་ཡང་བལྟ་ཚུགས་ཟེར་སླབ་ནི། Called exoplanets using these little telescopes. སློབ་ཕྲུག་ཚུ་གིས་ལས་འགུལ་འདི་ནང་གྲལ་ཁར་གཏོགས་མི་འདི་གིས་རྒྱང་ཤེལ་ཚུ་བཟོ་ནི་ནང་ལག་ལེན་དངོས་བསྟར་གྱི་སྦྱང་བ་དང་ཉམས་མྱོང་ཚུ་ཐོབ་སྟེ་སྦེ་འདུག། I feel like I am living the dream. ང་གིས་ངེའི་རེ་བ་འདི་འགྲུབ་ཚུགས་དོ་བཟུམ་ཅིག་ཚོརཝ་མས། འདི་ཡང་ང་ར་ཆུང་ཀུ་སྦེ་སྡོད་པའི་སྒང་ལས་ར་གནམ་རིག་དང་ཚན་རིག་ཚུ་ལུ་དག་སྣང་སྦོམ་སྦེ་ཡོད་མི་ཅིག་ཨིན། འདི་གིས་སྦེ་ད་རེས་ལས་འགུལ་འདི་ནང་གྲལ་ཁར་གཏོགས་ཏེ་འཕྲུལ་རིག་གི་སྐོར་ལས་ལེ་ཤ་ཅིག་ར་ལྷབ་ཚུགས་པས། With a lot of technology. The team from USA, they guide us. ཡུ་ཨེསི་གི་སྡེ་ཚན་འདི་གིས་ང་བཅས་ལུ་ལམ་སྟོན་འབད་དོ་ཡོདཔ་ལས་རྒྱང་ཤེལ་བཟོ་ནི་གི་རིག་རྩལ་ཚུ་ལེགས་ཤོམ་སྦེ་ར་ཐོབ་པས། ཏེ་རྒྱང་ཤེལ་འདི་བཟོ་བའི་སྐབས་ཚན་རིག་དང་གློག་རིག་ཚུ་བརྩིས་ཏེ་བརྡ་དོན་གྱི་ལམ་ལུགས་ལེ་ཤ་ཅིག་ར་ལག་ལེན་འཐབ་དགོ་དོ་ཡོདཔ་ལས་ཁོང་རའི་བརྡ་དོན་གྱི་རིག་རྩལ་ཡང་ཡར་དྲག་བཏང་ཚུགས་ནི་མས། I think this improves their communication skill. ཏེ་ལས་འགུལ་འདི་གི་སྐོར་ལས་འཕྲལ་ཁམས་ཅིག་ཁར་བསམ་རྩེ་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ཤེས་རིག་ཞལ་འཛོམས་ཐེངས་གཉིས་པའི་ནང་ཡང་གསལ་ཞུ་འབད་དེ་སྦེ་འདུག། For Samtse is that because this is a place ང་བཅས་ཀྱིས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གདམ་ཁ་རྐྱབ་མི་འདི་ཡང་སློབ་ཕྲུག་ཚུ་སྦྱོང་བརྡར་འབད་ས་ཅིག་ཨིནམ་ལས་མ་འོངས་པའི་ནང་ཁོང་ཆ་ཁྱབ་ཀྱིས་རིག་རྩལ་ཚུ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཚུ་ལུ་སྤེལ་ཚུགས་པའི་རེ་བ་བསྐྱེད་དེ་ཨིན། ད་རེས་ཁོང་ཆ་ཁྱབ་ཀྱིས་བརྩོན་ཤུགས་བསྐྱེད་དེ་ར་ལྷབ་དོ་ཡོདཔ་ལས་རྒྱལ་ཁབ་ལུ་ཕན་མི་ཐོགས་ཟེར་མི་འདི་དོགས་པ་ར་མེད། Ability to do this for the whole country. ཏེ་ད་རེས་ལས་འགུལ་འདི་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་འབྲུག་ལུ་ཚན་རིག་གི་ཤེས་ཡོན་ཡར་དྲག་བཏང་སྟེ་སློབ་ཕྲུག་ཚུ་ལུ་སི་ཊེམ་གྱི་ཆོས་ཚན་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་ལུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ད་རེས་གླ་འཁོར་བཞག་སའི་གི་ས་གོ་འདི་སྒོ་ཐོག་ཁ་ཁ་ཅིག་ལུ་བཙུགས་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་དར་རྒྱས་ཀྱིས་སྙན་ཞུ་བསྡུ་སྒྲིག་འབད་མི་འདི་ཕུལ་གེ། གླ་འཁོར་བཞག་སའི་ས་གོ་ཅིག་མེད་མི་ལུ་བརྟེན་གླ་འཁོར་བཏང་མི་དང་རྒྱུན་འགྲུལ་འཐབ་མི་གཉིས་ཆ་ར་སྟབས་མ་བདེཝ་ཐོན་ཏེ་འདུག། ད་རེས་ཁོང་གླ་འཁོར་བཏང་མི་20དེ་ཅིག་གིས་ཁོང་རའི་གླ་འཁོར་ཚུ་ཤེས་རབ་རྩེ་མཐོ་རིམ་སློབ་གྲྭའི་ཉེ་འདབས་ལས་ཕར་གཞུང་ལམ་བདའ་སྟེ་བཞག་དོ་ཡོདཔ་ཨིན་མས། ཨིན་རུང་ཨ་ནི་ས་གོ་འདི་ནང་སྒོ་ཐོག་ཁ་ཁ་འགྱོ་དོ་ཡོདཔ་ལས་རྒྱུན་འགྲུལ་འཐབ་མི་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་ཨིན་མས། མ་གཞི་ད་རེས་ཀྱི་ས་གོ་ནང་ལས་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་འགྲུལ་པ་ཚུ་ཐོབ་ནི་ནང་སྟབས་བདེ་ཏོག་ཏོ་འདུག། ཨིན་རུང་ས་གོ་ཅིག་ངོས་འཛིན་འབད་དེ་ཡོད་པ་ཅིན་མི་ཚུ་ཕར་ཚུར་བསྐྱལ་ནི་ནང་ཧེང་སྐལ་ར་སྟབས་བདེ་ནི་མས། ད་རེས་ཀྱི་ས་གོ་འདི་གླ་འཁོར་དང་སྒེར་གྱི་སྣུམ་འཁོར་གཉིས་ཆ་ར་གིས་ལག་ལེན་འཐབ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་འདུག། ཧེ་མ་འབད་བ་ཅིན་གླ་འཁོར་བཏང་མི་དེ་ཅིག་ར་མེདཔ་ལས་དཀའ་ངལ་འདི་ཧ་ལམ་འཛིན་སྐྱོང་འབད་ཚུགས་ཏེ། ཨིན་རུང་ལོ་ལྟར་བཞིན་དུ་གླ་འཁོར་གྱི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་སྣུམ་འཁོར་མ་ཤོང་པའི་དཀའ་ངལ་ཐོནམ་མས། དེ་གིས་སྦེ་ད་རེས་ས་གོ་མེདཔ་ལས་སྣུམ་འཁོར་ཚུ་གཞུང་ལམ་བདའ་སྟེ་བཞག་དགོ་དོ་ཡོདཔ་ལས་ མི་ཚུ་ལུ་ཉེན་ཁ་སྦོམ་འདུག། དཀའ་ངལ་བྱུང་ན་ཞུ་ལེ་ལགས། ཏེ་ཊེག་སི་འདི་མང་ཏེ་ནཱ་བཞག་ས་འདི་ས་གོ་ཅིག་ཆུང་ཀུ་ཅིག་སྦེ་འབད་ནི་དེ་གིས་སྟབས་བདེཝ་མ་བདེཝ་འདི་ལེ་ཤ་ཅིག་ར་ཐོནམ་མས་ལགས། ཏེ་ད་ཏེ་ནཱ་ས་གོ་ལེགས་ཤོམ་ཐོབ་ནི་གི་དོན་ལུ་དྲོ་པ་ཧ་སག་ར་འོང་དགོ་པས་ཟེར་ཞུ་ནི་ལགས། ཏེ་དྲོ་པ་ཧ་སག་མ་འོང་པ་ཅིན་རང་གླ་འཁོར་བཞག་ས་གི་ས་གོ་ལེགས་ཤོམ་ཅིག་མི་ཐོབ་པས་ལགས། ཨ་ནི་སྦེ་འབདཝ་ད་ལུ་ལམ་ཁ་ལས་བཞག་དགོ་པས། ལམ་ཁར་བཞགཔ་ད་ཏེ་སྣུམ་འཁོར་འདི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། བཀང་ལུང་རྒེད་འོག་བདག་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་དཀའ་ངལ་འདི་སེལ་ཐབས་ལུ་ཟླཝ་གཅིག་གི་ཧེ་མ་གཞུང་ལམ་བདའ་སྟེ་གནས་སྐབས་ཅིག་གི་དོན་ལས་གླ་འཁོར་བཞག་སའི་ས་གོ་ཚུ་བཟོ་ཡི་ཟེར་ཨིན་མས། ཨིན་རུང་ཐབས་ལམ་དེ་སྦེ་བཏོན་མི་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཚུ་ཡོདཔ་ལས་ལཱ་འགོ་ཚུ་ལེགས་ཤོམ་སྦེ་འགྱོ་མ་བཏུབ་ཟེར་བཤད་ཅི། ང་བཅས་ར་འཆར་གཞི་13པ་ནང་འདི་ཚུ་འདི་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་རེས་གཞུང་གིས་འབད་བ་ཅིན་གནང་སྦྱིན་མ་དངུལ་སྦེ་མ་དངུལ་གནང་པས་ཟེར་ཞུ་ནི་ལགས། ཨ་ནི་གནངམ་ད་ལུ་ཏེ་ཐད་ཀར་དུ་ཕན་ཐོགས་ནི་གི་ལཱ་ཅིག་ཡོད་པ་ཅིན་ང་བཅས་འབད་ཐག་ཆོད་ཟེར་ཡོད་པས་ཟེར་ཞུ་ནི་ལགས། ཏེ་ཊེག་སི་པར་ཀིང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ཨ་ནི་སྦེ་བལྟ་སྟེ་འབད་བ་ཅིན་གནམ་མེད་ས་མེད་གལ་ཆེཝ་བཟུམ་ཅིག་སྦེ་མཇལཝ་མས། ད་རེས་ང་བཅས་ཀྱིས་ད་རེས་ཏེ་ཊེག་སི་མེན་ཟེར་ད་གཞན་མི་པར་ཀིང་ཚུ་གི་དོན་ལས་ང་བཅས་མནོ་བསམ་བཏང་དགོཔ་འདི་གནམ་མེད་ས་མེད་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་རེས་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་འདི་ཨིན་ཟེརཝ་ཅིག་མེདཔ་ལས་གླ་འཁོར་བཏང་མི་ཚུ་གིས་ད་རེས་ཡོད་པའི་ས་གོ་ཚུ་ར་ལག་ལེན་འཐབ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པའི་དོན་ལས་ཏེ་ཁ་ཙ་ཚོགས་པའི་འདེམས་ངོ་21གསལ་བསྒྲགས་འབད་ནུག། ཏེ་དེ་འབདཝ་ལས་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་42གསལ་བསྒྲགས་འབད་ཚར་ཏེ་ཡོདཔ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་ཁ་ཙ་འདེམས་ངོ་11གི་ཁ་གསལ་ཚུ་རྒྱང་བསྒྲགས་ཞུ་ཡོདཔ་ད་ཏེ་གཞན་མི་10གི་ཁ་གསལ་ཚུ་ད་རེས་རྒྱང་བསྒྲགས་ཞུ་གེ། ཚོགས་པ་འདི་གིས་ཁ་ཙ་འདེམས་ངོ་21གསལ་བསྒྲགས་འབད་མི་ཚུ་གི་གྲས་ལས་ཨམ་སྲུ་གི་འདེམས་ངོ་འདི་སྐྱེས་ལོ་40ལང་མི་ལེགས་ལྡན་བཟང་མོ་རྐྱངམ་ཅིག་ཨིན་མས། ཏེ་མོ་གིས་པདྨ་དགའ་ཚལ་རྫོང་ཁག་མཁར་ཡུལ་རུང་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་མོ་ལུ་རྒྱ་གར་ནཱ་གཱར་ཇུ་ན་གཙུག་ལག་སློབ་སྡེ་ནང་ལས་ནང་པའི་རིག་གཞུང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་16གི་རིང་སློབ་གྲྭ་མ་འདྲཝ་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ལྷོ་ཐིམ་ཕུག་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་58ལང་མི་ཚེ་དབང་རིག་འཛིན་ཨིནམ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་ནིའུ་ཨིང་ལེནཌ་གཙུག་ལག་སློབ་སྡེ་ནང་ལས་ཤེས་རིག་བདག་སྐྱོང་གི་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་སྤྱི་ལོ་2018ལས་23ཚུན་ཐིམ་ཕུག་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ད་རུང་མི་སེར་དམངས་གཙོ་ཚོགས་པ་གིས་བཀྲ་ཤིས་སྒང་རྫོང་ཁག་བར་མཚམས་གཤོང་ཕུག་གི་འདེམས་ངོ་འདི་སྐྱེས་ལོ་62ལང་མི་ཀུན་བཟང་དབང་འདུས་གསལ་བསྒྲགས་འབད་ནུག། ཏེ་ཁོ་ལུ་ནིའུ་ཛི་ལེནཌ་ལུ་ཡོད་པའི་ལིང་ཀོན་གཙུག་ལག་སློབ་སྡེ་ནང་ལས་སོ་ནམ་རིག་པ་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་54ལང་མི་ཧེ་མའི་ཤེས་རིག་བློན་པོ་ནོར་བུ་དབང་ཕྱུག་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་པུ་ནེ་གཙུག་ལག་སློབ་སྡེ་ནང་ལས་ཤེས་རིག་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་སྦྱངས་ནུག། དེ་དང་གཅིག་ཁར་སྐྱེས་ལོ་33ལང་མི་ལྷག་པ་ཚེ་རིང་རྟ་མང་འདི་རྩི་རང་རྫོང་ཁག་གསེར་གྱི་ཐང་རྩི་རང་སྟོད་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཁོ་ལུ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལས་ཚོང་རིག་བདག་སྐྱོང་ནང་མཐོ་རིམ་ཤེས་ཚད་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ཨ་མེན་བྷུ་ཊཱན་ཊུརསི་ཨེནཌ་ཊེརེཀསི་ཟེར་མི་ལྟ་བཤལ་ལས་སྡེ་ནང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་འདི་ཀུན་ལེགས་རྡོ་རྗེ་ཨིནམ་ད་སྐྱེས་ལོ་33ལང་མི་ཀུན་ལེགས་ཀྱིས་ཀྲོང་གསར་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་འབྲུག་དང་ཧི་མ་ལ་ཡ་གི་སློབ་སྦྱོང་ནང་མཐོ་རིམ་ཤེས་ཚད་སྦྱངས་ནུག། ཁོ་གིས་ཚོགས་པ་ནང་མ་འཛུལ་བའི་ཧེ་མ་སྒེར་སྡེ་ནང་ལཱ་འབད་ཡོདཔ་མ་ཚད་རྒེད་འོག་བདག་སྐྱོང་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཀྲོང་གསར་རྫོང་ཁག་བྲག་སྟེང་གླང་ཐེལ་འདེམས་ཁོངས་ཀྱི་འདེམས་ངོ་འདི་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་རྡོ་རྗེ་ཨིནམ་ད་སྐྱེས་ལོ་55ལང་མི་རྣམ་རྒྱལ་ལུ་རྒྱ་གར་བོམ་བེ་གཙུག་ལག་སློབ་སྡེ་ནང་ལས་ཁྲིམས་ཀྱི་མཐོ་རིམ་ཤེས་ཚད་ཡོདཔ་ཨིན་མས། ད་རུང་ཚོགས་པ་འདི་གིས་ཧེ་མའི་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་དབང་འདུས་ཕོ་བྲང་རྫོང་ཁག་ཨ་ཐང་ཐེ་སོ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། སྐྱེས་ལོ་56ལང་མི་རྟ་མགྲིན་གྱིས་ལྡི་ལི་གཙུག་ལག་སློབ་སྡེ་ནང་ལས་ཚོང་རིག་གི་མཐོ་རིམ་ཤེས་ཚད་སྦྱངས་ནུག། དེ་བཟུམ་སྦེ་ཧེ་མའི་བསྟན་རྒྱས་བློན་པོ་ལེགས་སྐྱིད་རྡོ་རྗེ་འདི་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་ཨིནམ་ད་སྐྱེས་ལོ་53ལང་མི་ལེགས་སྐྱིད་ལུ་ཨིང་ལེནཌ་ལུ་ཡོད་པའི་ཀོ་ཝེན་ཊི་རི་གཙུག་ལག་སློབ་སྡེ་ནང་ལས་རྒྱང་འཕྲིན་འཛིན་སྐྱོང་དང་ལག་ལེན་ནང་ཚན་རིག་གི་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འདེམས་ངོ་འདི་ལུང་བསྟན་རྡོ་རྗེ་གསལ་བསྒྲགས་འབད་ནུག། ཁོ་གིས་ཧྥ་རན་སི་གི་རྒྱལ་ས་པེ་རིས་ལུ་ཡོད་པའི་རྒྱལ་སྤྱིའི་མི་མང་བདག་སྐྱོང་སྤེལ་ཁང་ནང་ལས་མི་མང་བདག་སྐྱོང་གི་གཙུག་ལག་གོང་མའི་ཤེས་ཚད་སྦྱངས་ཏེ་འདུག། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ས་གནས་གཞུང་སྐྱོང་ལས་ཁུངས་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་ལུ་ཤིང་མེན་པའི་ནགས་ཚལ་གྱི་ཐོན་སྐྱེད་སྡེ་ཚན་གྱི་འཐུས་མི་ཚུ་གིས་ཏེ་ད་ལས་ཕར་རྫོང་ཁག་ནང་འཁོད་ཀྱི་འབག་ཚུ་ལག་ལེན་འཐབ་སྟེ་ འོང་འབབ་བཟོ་ཚུགས་ནི་ཨིན་མས། ཏེ་དེ་གི་དོན་ལས་འཕྲལ་ཁམས་ཅིག་ཁར་ཁོང་འཐུས་མི་ཚུ་གིས་བདུན་ཕྲག་གཉིས་ཀྱི་རིང་ལུ་ཚྭ་བཟོ་གི་སྦྱོང་བརྡར་འབད་ཡོདཔ་ལས་ཏེ་ད་ལས་ཕར་ཁོང་ཆ་ཁྱབ་ཀྱིས་ཚྭ་གི་ཐོན་སྐྱེད་ཚུ་བཟོ་སྟེ་བཙོང་ནི་སྦེ་འདུག། ཨ་ནི་ནོར་བུ་སྒང་ཤིང་མེན་པའི་ནགས་ཚལ་ཐོན་སྐྱེད་སྡེ་ཚན་གྱི་འཐུས་མི་ཚུ་གིས་ཚྭ་གི་ཐོན་སྐྱེད་བཟོ་ནི་གི་དོན་ལུ་ཚྭ་གི་ལཱ་འབད་ཐངས་ཚུ་ལྷབ་པའི་བསྒང་ར་འདུག། ཏེ་ཁོང་འཐུས་མི་ཆ་ཁྱབ་ཀྱིས་སླབ་མི་ནང་དེ་བཟུམ་གྱི་སྦྱོང་བརྡར་བྱིན་མི་དེ་གིས་ཁོང་ལུ་ཚྭ་དང་འབྲེལ་བའི་རིག་རྩལ་ཐོབ་སྟེ་འོང་འབབ་བཟོ་ཚུགས་ནི་ནང་ཕན་ཐོགས་ཚུགས་ནི་མས་ཟེར་བཤད་ཅི། ནཱ་ང་བཅས་ཀྱི་གཡུས་ཁ་ལུ་འོང་འབབ་བཟོ་ནིའི་དོན་ལས་ཐབས་ལམ་ག་ནི་ཡང་མེད། ཨིན་རུང་ད་རེས་ང་ར་སྦྱོང་བརྡར་འབད་དེ་ཡོདཔ་ལས་དེ་ལུ་བརྩོན་ཤུགས་བསྐྱེད་དེ་ར་ལྷབ་ནི་ཨིན། ཧེ་མའི་ང་བཅས་ཀྱི་ཕམ་ཚུ་གི་ངོ་གདོང་ལུ་ཚར་གྱི་ཐོན་སྐྱེད་ཚུ་བཏོན་དོ་ཡོད་རུང་ད་རེས་སད་དེ་ནམ་དེ་དེ་གིས་སྦེ་ང་བཅས་ཀྱི་ལམ་སད་དེ་ནམ་སྲུང་འབད་ནི་དང་དེ་ནང་ལས་ཐོན་པའི་འོང་འབབ་དེ་གིས་མི་ཚེ་གནས་སྟངས་ཡར་དྲག་བཏང་ནི་སྦེ་ཨིན། སྲུང་སྐྱོབ་ཀ་ཁེ་པོ་ཕེལ་ནམ་ཤིག་ཤི་ར་ནི་ཏོག་པི་ད་བུ་ལ་ཨིན་ཞུ་ལེ། ཚྭ་བཟོ་གི་སྦྱོང་བརྡར་འདི་ནང་ཨམ་སྲུ་དང་ཕོ་སྐྱེས་ཀྱི་གྱངས་ཁ་འདྲ་མཉམ་སྦེ་ཡོདཔ་ཨིན་མས། ལཱ་འདི་ཡུན་བརྟན་སྦེ་གནས་ཐབས་ལུ་ང་བཅས་ཀྱི་གཟུགས་ཁྲིམས་ཡང་མགྱོགས་སུ་ཅིག་སྦེ་བརྩམ་ནི་ཨིན། འདི་གི་དོན་ལས་ང་བཅས་ཀྱིས་ཉིནམ་རེ་ཆ་ར་འཛོམས་མ་ཚུགས་རུང་ཟླཝ་རེ་ནང་ཚར་གཉིས་དང་གསུམ་དེ་ཅིག་འཛོམས་ནི་སྦེ་ཨིན། ད་རུང་ཁོང་འཐུས་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་རྒྱ་གར་ས་མཚམས་ཀྱི་ཉེ་འདབས་ལུ་འབདཝ་ལས་ཚོང་འབྲེལ་གྱི་ཐད་ཁར་སྟབས་མ་བདེཝ་དེ་ཅིག་ར་མི་འཐོན་ཟེར་བཤད་ཅི། ང་བཅས་ཀྱིས་མཐུན་རྐྱེན་ཚུ་ཆ་ཚང་སྦེ་བཟོ་སྟེ་བཏོན་ཚུགས་པ་ཅིན་དེ་ཚུ་ངང་ལམ་ནང་འཁོད་ལུ་ར་བཙོང་ཚུགསཔ་འོང་ཟེར་མནོ་དོ། ད་རུང་ང་བཅས་ཀྱིས་ནང་འཁོད་ལུ་བཟོ་མི་མཐུན་རྐྱེན་ཚུ་བཏོན་ཚུགས་ནི་ཨིནམ་ལས་མི་ཚུ་གིས་ཡང་ང་བཅས་ཀྱི་མཐུན་རྐྱེན་ཚུ་ར་ཉོ་འབག་འོང་མནོ་བའི་རེ་བ་བསྐྱེད་དོ། སྦྱོང་བརྡར་བྱིན་མི་ཚུ་གིས་ཚོང་རྐྱབ་ཐངས་ཀྱི་སྐོར་ལས་ཡང་སྟོན་བྱིན་ཏེ་ཡོདཔ་ལས་ང་བཅས་ཀྱི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ང་བཅས་ཡང་ཚར་བཟོ་གི་ཐོན་སྐྱེད་ཚུ་བཟོ་ནི་ནང་ས་ལང་སྟེ་ཡོད། ཉིནམ་15གི་སྦྱོང་བརྡར་ལས་རིམ་འདི་ནང་སྡེ་ཚན་གྱི་འཐུས་མི་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་དང་གཅིག་ཁར་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལས་འགུལ་ཆུང་བའི་གནང་སྦྱིན་མ་དངུལ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞལམ་སྒང་ལུ་མི་སྡེ་ལུ་རྒྱབ་སྐྱོར་འབད་མི་ན་གཞོན་ལམ་སྟོན་གྱིས་སྐྱིད་སྡུག་ཕོག་སྡོད་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་ན་གཞོན་ལམ་སྟོན་གྱིས་ལོ་གསུམ་གྱི་ཧེ་མ་སྐྱེས་ལོ་33ལང་མི་སངས་རྒྱས་པདྨ་དང་ཏེ་མོ་གི་ཨ་ལུ་གསུམ་གྱི་མི་ཚེ་སྐྱོང་ནིའི་དོན་ལས་ཚོང་ཁང་ཅིག་བཙུགས་བྱིན་ནུག། ཏེ་ མ་ཏེ་ཨ་ལུ་འདི་ཚུ་ཟེར་ཨ་ལུ་འདི་ཚུ་སི་ཀུལ་ནང་འགྱོ་རནམ་ད་ཏེ་ཨ་སི་རོ་ནང་ལས་ལཱ་འབད་ལཱ་འགྱོ་ནི་མེན་ན་སར། ཨ་ནི་ཚུ་འབད་འབད་ད་ཨིན་སར། དེ་སྒང་ཨ་པ་ཡང་འདི་ཨ་པ་གིས་ཨ་སི་གི་ཆ་རོགས་འབད་ཨ་པ་ཨ་ནི་འབད་ནི་དེ་གིས་ཨ་ནི་ཅིག་ར་ཨ་ནི་སྦེ་ར་ད་ཨིན་སར། ད་ནངས་པ་འདི་ཨ་སི་སར་གྱིས་རྒྱབ་སྐྱོར་གནང་འབད་འབད་ནི་དེ་གིས་ཨ་ནི་འབད་ཨིན་སར། ཕན་ཐོགས་ཨིན་སར། ད་རུང་མོ་གིས་སླབ་མི་ནང་ཁོང་ཆ་ཁྱབ་ལུ་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་རུང་ད་རེས་ཨ་ལུ་ཚུ་གིས་དཔེ་ཆ་ལེགས་ཤོམ་སྦེ་ལྷབ་དོ་ཡོདཔ་སྦེ་བཤད་ཅི། ང་གིས་སླབ་ཅི་སར། རྩ་རིག་ལྟ་བུ་མི་ཨ་ནི་བཟུམ་མའི་སར་འདི་ཚུ་རྒྱབ་སྐྱོར་གནང་ནི་དེ་གིས་ཨ་ནི་ང་བཅས་ཚུ་ཨ་ནི་ཕན་ཐོགས་ཟེར་སླབ་ཅི་སར་ང་གིས། ང་རྩ་རིག་འདི་ལཱ་འབད་མི་འདི་ཚུ་འདི་ཨ་ལུ་འདི་ཚུ་གི་དོན་ལས་ཨིན་སར། ཨ་ནི་འདི་ཚུ་འདི་ང་ར་བཟུམ་ལས་མི་ཚུ་སྦེ་ལཱ་འབད་འབད་ཨ་སི་རྩེ་དྲུག་རེ་བཏང་མི་ཨ་ནི། གཞལམ་སྒང་ལུ་ཡོད་པའི་ན་གཞོན་ལམ་སྟོན་གྱི་འགོ་དཔོན་བསོད་ནམས་སྟོབས་རྒྱས་ཀྱིས་སླབ་མི་ནང་ལས་འགུལ་གྱི་ཁ་ཐུག་ལས་གཞལམ་སྒང་གི་མཐའ་ཟུར་གཡུས་ཚན་ཚུ་ནང་ལས་ཕར་དཀའ་ངལ་བྱུང་སྟེ་ཡོད་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་སྦེ་བཤད་ཅི། དེ་ཡང་ཨ་ལུ་ཚུ་ལུ་སྐྱིད་སྡུག་བལྟ་ནིའི་དོན་ལས་ཨ་ལུའི་ཕམ་ཚུ་ལུ་ཚོང་དང་གཞན་མི་རྒྱབ་སྐྱོར་ཚུ་འབད་དོ་ཡོདཔ་སྦེ་ཨིན་མས། དེ་དང་རིགས་འགྲེ་བའི་གི་དཀའ་ངལ་ལེ་ཤ་ཐོན་ཡི་ལགས། ང་བཅས་དམ་ཟེརཝ་ད་ལུ་ཨ་ལུ་འདི་སློབ་གྲྭ་ནང་ལས་བཏོན་བཞག་ནི་གི་ཉེན་ཁ་འདུག་ལགས། ཏེ་གཉིས་པ་ཟེརཝ་ད་ལུ་ཨ་ལུ་དང་འབྲེལ་བའི་གི་རུང་རྩུབ་ཅིག་འདྲ་མིན་སྣ་ཚོགས་ཐོན་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཨ་ནི་ཉེན་ཁ་འདི་ག་ཅི་ཨིན་སྨོ་ཟེར་བ་ཅིན་ད་ཨམ་སང་གིས་མོ་ར་གི་ཨ་ལུ་འདི་བུ་གཞི་འདི་ག་ར་བུམོ་ཙང་ཙང་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གི་གནས་སྟངས་ཅིག་སྒྲིང་སྒྲི་སྦེ་བཟོ་ཚུགས་པ་ཅིན་དུས་ཚོད་འདི་ངམ་ངམ་ཤུགས་ཀྱིས་ར་ལས་ཀྱིས་ར་འགྲུབ་ཐོན་འོང་ཟེར་མནོ་སྟེ་ང་བཅས་རྒྱབ་སྐྱོར་ཨ་ནེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་མཇུག་ལས་མཇུག་སུ་མོ་རའི་ཨ་ལུ་ཚུ་གི་མཐའ་དོན་ལུ་ཚོང་ཁང་ནང་ལས་ཐོབ་མི་འོང་འབབ་དེ་གིས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་གཉིས་གཉིས་གསོག་འཇོག་འབད་དེ་བཞག་ཟེར་སླབ་ཅི་ཟེར་ཨིན་མས། ཏེ་ན་གཞོན་ལམ་སྟོན་དང་འཁྲིལཝ་ད་གྲོང་གསེབ་ནང་ལས་ཕར་ཨ་ལུ་ཚུ་གི་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་སྐབས་ག་ལུ་སྙན་ཞུ་འབད་དགོཔ་ཨིན་ན་དང་རྒྱབ་སྐྱོར་ག་ཏེ་ལས་ལེན་དགོཔ་ཨིན་ན་མི་ཤེས་དོ་ཡོདཔ་ལས་ཁོང་གི་ལས་འགུལ་གྱི་ཁ་ཐུག་ལས་ཨ་ལུ་ཚུ་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་དང་གཅིག་ཁར་ད་རེས་ཞི་བའི་མི་སྡེ་ལས་ཚོགས་དེ་གིས་གཞལམ་སྒང་ལུ་ར་ཨ་ལུ་སྐྱིད་སྡུག་ཕོག་སྟེ་ཡོད་མི་150དེ་ཅིག་ལུ་རྒྱབ་སྐྱོར་འབད་དོ་ཡོདཔ་ད་ལས་འགུལ་དེ་ཡང་འབྲུག་ལུ་Save the Children གིས་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སའུཐ་ཀོ་རི་ཡ་ལུ་པེ་ར་ཨི་སྤོརཊ་ཝརལཌ་ཀབ་ཟེར་མི་འཛམ་གླིང་ཁྲོམ་བདའ་རྐྱབ་ནི་གི་འགྲན་བསྡུར་དེ་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན། ཏེ་ད་རེས་འབྲུག་པའི་ཁྲོམ་བདའ་རྐྱབ་མི་གི་རྩེད་འགྲན་ནང་ལུ་ གྲལ་ཁར་གཏོགས་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། དེ་ཡང་མཐའ་དཔྱད་འགྲན་བསྡུར་ནང་མི་གྲལ་ཁར་གཏོགས་མི་22ཀྱི་གྲས་ལས་ཏེ་རྩེད་འགྲན་པ་དྲག་ཤོས་བརྒྱད་གདམ་འཐུ་འབད་དོ་ཡོདཔ་ཨིན་རུང་མོ་གིས་དྲག་ཤོས་ཨང་16པའི་ནང་ལས་བརྒལ་ཐོབ་མ་ཚུགས་པས། ཏེ་ཨིན་རུང་མོ་གིས་དུས་ཅི་སྤྱི་ཟླ་10པའི་ནང་ལུ་ཨེ་ཤི་ཡ་གི་པེ་ར་སི་པོརཊ་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སློབ་ཕྲུག་ཚུ་གི་སེམས་ཁམས་ཀྱི་འཕྲོད་བསྟེན་དང་འབྲེལ་བའི་དཀའ་ངལ་ཡོད་མི་ཚུ་ཧེ་མ་ལས་བརྟག་དཔྱད་འབད་དེ་བཀག་ཐབས་འབད་ནིའི་དོན་ལུ་ཏེ་འཕྲོད་བསྟེན་དང་ཞི་བདེའི་ལས་རིམ་འདི་འགོ་འདྲེན་འཐབ་ནི་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་གཅིག་གིས་རྒྱུ་སྐར་ཚུ་བལྟ་ཚུགས་པའི་རྒྱང་ཤེལ་གྱི་འཕྲུལ་ཆས་ཅིག་བཟོ་བའི་བསྒང་ར་འདུག། པེ་ར་སི་པོརཊ་ཝརལཌ་ཀབ་ཟེར་མི་འཛམ་གླིང་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་འབྲུག་པའི་ཀྲོབ་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགས་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ནུབ་དང་ལྷོ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་7གཟའ་སྤེནམ་དྲོ་པ་ཆུ་ཚོད་6དང་སྐར་མ་49ལས་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་གོང་མའི་ཞབས་ས་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དུར་ས་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ད་ཟེར་ཞུ་གེ། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15 སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་བང་རྒྱུག་འགྲན་བསྡུར་འདི་སྤ་རོ་ལུ་སྦེ་སྤྱི་ཟླ་6པའི་གི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིནམ་ལས་བཅའ་མར་གཏོགས་ནི་གི་སྤྲོ་བ་ཡོད་མི་ཚུ་གིས་སྤྱི་ཟླ་5པའི་གི་སྤྱི་ཚེས་28ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་པ་སངས་འཕྲིན་ལས་དང་གཅིག་ཁར་17530965ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་རྟགས་ཨང་GB8173486ལས་81735000 འབད་མི་འདི་བྱང་སྟོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ནོར་གྱི་ནད་གཞི་ལམ་པི་སི་ཀིན་ཟེར་མི་འདི་ལྷོ་ཕྱོགས་རྫོང་ཁག་མང་རབས་ཅིག་ནང་ལུ་ཐོན་ཡོདཔ་ཨིན་མས། ནད་གཞི་འདི་ནད་འབུབ་འཇམ་ཏོག་ཏོ་སྦེ་འབུ་བའི་པགས་ཀོ་གི་ནད་གཞི་ཅིག་ཨིནམ་ད་ནོར་ཚུ་ཤི་རྐྱེན་ལེ་ཤ་སྦེ་མི་འབྱུང་ནི་ཨིན་རུང་དེ་ལས་བརྟེན་ནོར་གྱི་སྟོབས་ཤུགས་མར་ཉམས་འགྱོ་མི་ལས་བརྟེན་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ནད་གཞི་འདི་གནམ་བྱཱར་གྱི་དུས་ཚོད་ཁར་ཚ་དྲོད་ཡར་འཕར་འགྱོ་དོ་ཡོད་མི་དང་བསྟུན་ཐོན་དོ་ཡོདཔ་ལས་ནད་གཞི་འདི་ཁྱབ་སྤེལ་འགྱོ་ནིའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ནད་གཞི་འདི་ཐོན་ཡོད་པའི་ས་གནས་ཁག་ཚུ་ནང་ལུ་བཀག་ཐབས་དང་ཁྱབ་སྤེལ་མི་འགྱོ་ནིའི་སྔོན་འགོག་གི་ཐབས་ལམ་ཚུ་བསྟེན་ཏེ་ཡོད་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་འབད་རུང་རང་སོའི་ནོར་ཚུ་ནད་གཞི་ཐོན་ཡོད་པའི་ས་ཁོངས་ལས་ས་གནས་སོ་སོ་ཚུ་ནང་ལུ་གནས་སྤོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་མི་མང་ཡོངས་ཀྱིས་ནད་གཞི་ཐོན་ཡོད་པའི་དོགས་པ་རེ་ཡོད་པ་ཅིན་འབྲེལ་ཡོད་སྒོ་ནོར་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དེ་མོ་ལ་གི་ཟམ་གསར་སྒྲུབ་ཡོད་མི་འདི་ལག་ལེན་གྱི་དོན་ལུ་སྤྱི་ཟླ་5པའི་སྤྱི་ཚེས་25ལས་ཚད་གཞི་ལྟ་ཞིབ་འབད་ནི་ཨིནམ་ལས་བདེ་བ་ཐང་དང་བསམ་གྲུབ་ཆོས་གླིང་བར་ན་གཞུང་ལམ་འདི་སྤྱི་ཟླ་5པའི་སྤྱི་ཚེས་25ལས་31ཚུན་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་བསམ་གྲུབ་ཆོས་གླིང་དྲུང་ཁག་འོག་གི་རྒེད་འོག་བཞི་གི་མི་སེར་དང་གཞན་འབྲེལ་ཡོད་ལས་སྡེ་ཚུ་གིས་གོང་འཁོད་གཞུང་ལམ་འདི་ནང་ལས་འགྲོ་འགྲུལ་འབད་མ་གནང་ཟེར་ཨིན་མས། ཨིན་རུང་འབྲེལ་ཡོད་ཡོངས་ཀྱིས་རྒྱུན་འགྲུལ་ཚུ་བསམ་རང་བརྒྱུད་དེ་རྒྱ་གར་རྒྱལ་ཁམས་ནང་ལས་འཐབ་ཚུགས་ཟེར་ཨིན་མས། ལྷུན་རྩེ་རྫོང་ཁག་ཁོ་མ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་གནས་ཆེན་སེང་གེ་རྫོང་འདི་དབྱར་རྩྭ་དགུན་འབུབ་བསྡུ་ལེན་འབད་སའི་ས་ཁོངས་ཨིནམ་ལས་སྤྱི་ཟླ་6པའི་སྤྱི་ཚེས་10ལས་སྤྱི་ཟླ་7པའི་སྤྱི་ཚེས་9ཚུན་ཟླཝ་གཅིག་གི་རིང་ལུ་དབྱར་རྩྭ་དགུན་འབུབ་བསྡུ་ནིའི་དུས་ཚོད་ཨིན་པ་ལས་བརྟེན་གནས་སྐོརཔ་ཚུ་གིས་གནས་ཆེན་མཇལ་བར་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་མ་ལེགས་ཟེར་ཞུ་གེ། ད་ད་རེས་ཏེ་ང་བཅས་ར་ནཱ་ལས་མར་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ད་སྐབས་ཅིག་ལས་ང་བཅས་ལྟ་བཤལ་དང་འབྲེལ་བའི་གི་ལས་རིམ་འདི་ཚུ་གནམ་མེད་ས་མེད་ཕུལ་མ་ཚུགས་ལགས། ཨིན་རུང་ཡང་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་ལྟ་བཤལ་དང་འབྲེལ་བའི་གི་ལས་རིམ་འདི་ཚུ་ད་ད་ལས་ཕར་ང་བཅས་ཀྱིས་ད་ག་ར་གིས་མཁྱེན་ལགས། ད་ང་བཅས་ཧ་ལམ་ནད་ཡམས་འདི་ཚུ་ཡང་ཞི། ལྟ་བཤལ་གྱི་ལས་སྡེ་འདི་ཚུ་ཡང་ད་ཨ་རྟག་བཟུམ་སྦེ་ར་ད་ཧ་ལམ་ཅིག་ད་ང་བཅས་ར་ད་ཕྱི་ལས་འགྱོ་མ་མི་འབད་རུང་ནང་ན་གི་ཏེ་ང་བཅས་ར་གིས་འཛིན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་མི་ཚུ་གིས་འབད་རུང་ཏེ་འུ་བརྗོད་ལང་མི་ག་ར་འདུག་ཞུ་ནི། ད་ཨ་ནི་འུ་བརྗོད་ལངམ་དང་འབྲེལ་ཏེ་གི་སྦེ་ཏེ་ད་རེས་ང་བཅས་ར་ཏེ་རྒྱལ་ཁབ་ག་ཏེ་ར་འབད་རུང་སྟབས་མ་བདེཝ་ཅིག་ཏེ་ང་བཅས་འདི་ཚུ་གི་མཐུན་རྐྱེན་དང་དེ་ལས་ཆ་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཆབ་གསང་དང་འབྲེལ་བའི་སྟབས་མ་བདེཝ་གི་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ལེ་ཤ་ར་ཐོན་དོ་ལགས། ཨ་ནི་འབདཝ་ད་ལུ་ད་རེས་ལྟ་བཤལ་ཏེ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ར་སྒེར་པ་ཚུ་ལུ་ཏེ་འདི་གི་མཐུན་རྐྱེན་འདི་ཚུ་ཏེ་ག་དེ་སྦེ་སྤྱོད་ནི་ཨིན་ན་མོ་བཏབ་བཟུམ་ཅིག་སྦེ་ད་རེས་ཏེ་ཁོང་ན་གཞོན་ཚུ་ལུ་སྤྲོད་ཞིནམ་ལས་ཏེ་ད་རེས་ཚར་གཅིག་ང་བཅས་འདི་ཚུ་འཛིན་སྐྱོང་འཐབ་ཐངས་ཀྱི་ལམ་ལུགས་ཅིག་ཏེ་བསྒྱུར་བཅོས་ཆུང་ཀུ་ཅིག་འབད་དེ་འདུག་ལགས། ཨ་ནི་གུ་གཞི་བཞག་ཞིནམ་ལས་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཁོང་སྐུ་མགྲོན་གསུམ་དེ་ཅིག་ནཱ་བྱོན་ཏེ་ཡོད་ལགས། དང་པ་ར་ད་ངེའི་གཡས་ཁ་ཐུག་ལས་ཕར་བཞུགས་མི་འདི་ཏེ་ང་བཅས་ར་ལྟ་བཤལ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་ཨིན་ཟེར་ཞུ་ནི། དེ་ལས་ནཱ་འདི་གི་རྩ་བར་བཞུགས་ཏེ་ཡོད་མི་འདི་རྣམ་རྒྱལ་ཚེ་རིང་། ཁོ་ར་བཟུམ་ཅིག་འབད་བ་ཅིན་ཏེ་པྲོ་ཊེསཊ་ཟེར་བའི་གི་ཏེ་ལས་སྡེ་ནང་ལུ་ཏེ་ལག་ལེན་གྱི་ཏེ་འཛིན་སྐྱོང་པ་སྦེ་ཏེ་ཕྱག་ཞུ་མི་ཟེར་ཞུ་ནི། དེ་ལས་ནཱ་ངེའི་རྩ་བར་བཞུགས་ཏེ་ཡོད་མི་འདི་ཁོ་རའི་མཚན་འདི་འབད་བ་ཅིན་རྣམ་རྒྱལ་རྡོ་རྗེ་ལགས། ཁོ་བཟུམ་ཅིག་འབད་བ་ཅིན་པྲོ་ཊེསཊ་གི་ལས་སྡེ་ནང་ལུ་ཏེ་སྦྱིན་བདག་ཨིན་པས་ཟེར་ཞུ་ནི། ཏེ་ད་རེས་ཁོང་ར་གི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཞལ་གྱིས་བཞེས་ནཱ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། དང་པ་ར་ནཱ་ཡོངས་ཁྱབ་མདོ་ཆེན་ལས་སྦེ་འགོ་བཙུགས་གེ་ལགས། ད་ད་རེས་ང་བཅས་ར་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ད་ཨ་ནི་བཟུམ་གྱི་ད་ང་བཅས་ར་ད་ལྟ་བཤལ་དང་འབྲེལ་བའི་གི་ཏེ་མཐུན་རྐྱེན་འདི་ཚུ་ཏེ་ད་ཨའུཊ་སོརསི་ཟེར་སླབ་མས་ལགས། ད་ཕྱི་ཁ་ལུ་རྩིས་སྤྲོད་ནི་དང་འདི་ཚུ་འདི་ཅིག་ག་དེ་སྦེ་ཐུགས་བཞེད་གནང་གནངམ་ཨིན་ན། ད་ད་ལྟོ་ཚུན་ཚོད་ག་དེ་སྦེ་འཛིན་སྐྱོང་འཐབ་ཞུ་ཅི་ག་ཨ་ནི་ཅིག་དང་པ་ར་སྤྱིར་བཏང་གི་ལོ་རྒྱུས་བཟུམ་ཅིག་སྦེ་ཨ་ནི་གསུང་གནང་ཞུ་ནི་ལགས། ང་བཅས་ར་གི་ལྟ་བཤལ་འདི་འབྲུག་རྒྱལ་ཁབ་འདི་ད་ལྟ་བཤལ་གྱི་ཡོངས་གྲགས་སྦེ་གནམ་མེད་ས་མེད་འབད་ནི་གི་ང་བཅས་ར་དམིགས་ཡུལ་ལས་དེ་སྦེ་མས་ལགས། འདི་ཚུ་དེ་སྦེ་འབད་དེ་ཡོདཔ་སྨོ་ལགས། དེ་འབདཝ་ད་ཨ་ནི་འབདཝ་ད་ལུ་འདི་ནང་ལུ་ལྟ་བཤལ་ནང་ལུ་ད་མ་པ་ཡོད་ནི་འདི་དཀའ་ངལ་ལེ་ཤ་ར་ཡོད་ལགས། ཏེ་ང་ར་གིས་ང་བཅས་ཀྱིས་བལྟ་མཇལ་བ་ཅིན་ཏེ་དཀའ་ངལ་སྦོམ་ཤོས་ཅིག་ར་ད་ལྟ་བཤལ་པ་དང་གཅིག་ཁར་འབྲེལ་བ་ཡོད་མི་འདི་ང་བཅས་རྒྱལ་ཁབ་འདི་ཨ་ཙི་ཙི་ཆ་གཉིས་ཀྱིས་འབད་བ་ཅིན་ཨ་ནི་གིས་སྟབས་མ་བདེཝ་ལགས། ག་དེ་འབད་རུང་ཆ་གཉིས་ང་བཅས་ལེགས་ཤོམ་སྦེ་བདག་འཛིན་འབད་མ་ཚུགས། ཏེ་གཉིས་པ་འདི་ཆབ་གསང་འདི་ལགས། ཆབ་གསང་འདི་ད་ང་བཅས་ལྟ་བཤལ་དང་འབྲེལ་བའི་གི་ཆབ་གསང་ལེ་ཤ་ཅིག་ར་ཡོདཔ་ལགས། ད་ཨ་ནི་ཆབ་གསང་འདི་ང་བཅས་ཁ་ཐུག་ལས་ད་གཙང་སྦྲ་དང་ལྡནམ་སྦེ་མ་པ་ལས་ར་ཕུལ་མ་ཚུགས་ཞུ་ནི་ལགས། ཏེ་ང་བཅས་ཀྱི་ད་ལས་ཁུངས་ཀྱི་ང་ར་ནཱ་ལས་ཁུངས་ནང་འོང་ཞིནམ་ལས་ད་ལོ་བཞི་ལྔ་ད་འགྱོཝ་མས། ང་ར་འོང་ཞིནམ་ལས་འདི་གནམ་མེད་ས་མེད་རྩ་འགེངས། འདི་གི་ཧེ་མ་ཡང་རྩ་འགེངས་ནུག་ལགས། རྩ་འགེངསམ་ད་ལུ་ ད་ལྟོ་ཚུན་ཚོད་ང་བཅས་ཀྱིས་འདི་གྲུབ་འབྲས་ཅིག་ལེགས་ཤོམ་ཅིག་སྦེ་མ་པ་ལས་ར་ཐོན་མ་ཚུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་རེས་ཀྱི་མཇུག་ར་ང་བཅས་ཀྱིས་ད་ལྟོ་ནཱ་སློབ་དཔོན་ཁྱོད་ར་གིས་ངོ་སྤྲོད་འབད་དོ་བཟུམ་སྦེ་ང་བཅས་ཀྱིས་ད་མོ་བཏབ་བཟུམ་ཅིག་སྦེ་ད་རེས་ནཱ་བྱོན་གནང་མི་ཁོང་གཉིས་ལུ་སྦེ་ང་བཅས་ཀྱིས་ཀམ་པ་ནི་ཅིག་ལུ་དེ་སྦེ་རྩིས་སྤྲོད་དེ་ཡོད་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་མ་པ་དུས་ཡུན་འདི་ལེ་ཤ་འདི་མ་འགྱོ། མ་འགྱོ་རུང་ར་ད་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་འགྱོཝ་མས། ཏེ་ཨ་ནེམ་ཅིག་གི་ནང་ན་ལུ་ར་ང་བཅས་ཀྱིས་བལྟ་དོ་ལུ་འདི་གྲུབ་འབྲས་དང་འདི་ཚུ་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ད་ང་བཅས་ར་པྲོ་ཊེསཊ་ཟེར་བའི་གི་ཏེ་ལས་སྡེ་གི་ད་སྦྱིན་བདག་ཁྱོད་ར་ཨིན་མས། ཨ་ནི་འབདཝ་ད་ལུ་ཁྱོད་རའི་ཁ་ཐུག་ལས་ཨ་ནི་ཅིག་ག་དེ་སྦེ་ཐུགས་བཞེད་གནང་ཤོག་སྨོ་ལགས། འདི་ད་ང་བཅས་ར་ལྟ་བཤལ་དང་འབྲེལ་བའི་གི་འདི་ཚུ་གི་ནང་ལུ་ད་གནམ་མེད་ས་མེད་ཅིག་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ཕྱགས་སྙིགས་ལོ་ཆབ་གསང་ལོ་ཟེརཝ་ད་འདི་ད་ང་བཅས་ར་ནཱ་ལུ་ལཱ་འབད་མི་ཚུ་གིས་ཨ་ཙི་ཞེན་ཐོག་ལྟ་ཚུ་ཅིག་འདི་ལཱ་ལུ་སྤྲོ་བ་བསྐྱེད་མི་གནམ་མེད་ས་མེད་ཅིག་ཐོན་ནི་མས་ལགས། ད་ཁྱོད་རའི་ཁ་ཐུག་ལས་འདི་ལུ་སྤྲོ་བ་ཅིག་ག་དེ་སྦེ་ལེན་ཆོག་སྨོ་ཏེ་ལགས། ད་སྤྲོ་བ་གི་ཐད་ཁར་འདི་ཞུ་བཟུམ་ཅིག་འབད་བ་ཅིན་དང་པ་ར་ང་ར་གི་བེཀ་གྲའུནཌ་ལས་ཨིན་ལགས། ད་ང་ར་གི་ཁེ་རི་གི་ལཱ་འབད་བ་ཅིན་འདི་ཨར་ཀི་ཊེཀ་སྦེ་ཕྱག་ཞུ་དོ་ལགས། ལགས། ཏེ་ང་ར་མན་ཌ་ལ་ཀོན་སཱལ་ཊེན་སི་ཨར་ཀི་ཊེག་ཅར་ཕརམ་ཅིག་ཡོད་ལགས། ཏེ་ཨ་ནི་སྦེ་འབདཝ་ད་ང་ར་གིས་ལཱ་འབད་འབདཝ་ད་ལུ་ཏེ་ང་བཅས་ཀྱི་བཟོ་རིག་གི་ཁ་ཐུག་ལུ་འབད་བ་ཅིན་ཏེ་ཆུ་དང་ལགས་ཆབ་གསང་དང་ཨ་ནི་ཚུ་ནང་དཀའ་ངལ་ཡོད་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་ཕྱི་ཁ་གི་ཕྱི་རྒྱལ་ཁབ་ནང་ལཱ་འདི་ཚུ་ག་དེ་སྦེ་ཨིན་ན་བལྟ་འབདཝ་ད་ལུ་ཁོང་འདི་རུང་ཨ་ནི་ཌི་ཛའིན་ཨེནཌ་བིལཌ་འབད་རུང་གནམ་མེད་ས་མེད་པྲོ་ཕེ་ཤ་ནཱལ་སྦེ་ལེན་ཏེ་འདུག་ལགས། ཁྱད་ཆོས་ཡོད་མི་ལགས། ཏེ་ཨ་ནི་ང་བཅས་རྒྱལ་ཁབ་ནང་བལྟ་འབདཝ་ད་ཨ་ནི་མིན་འདུག་པ་ལགས། ཏེ་ཨ་ནེམ་ཅིག་གི་མནོ་བསམ་བཏང་སྟེ་བར་ན་ར་ནཱ་ཌི་ཨོ་ཊི་གི་ཁ་ཐུག་ལས་ཨ་ནི་གི་གསལ་བསྒྲགས་འབད་ཡི་ལགས་གནས་ཚུལ་ནང་ལུ། ཏེ་ཨ་ནཱ་ལས་སྤྲོ་བ་ཅིག་སྐྱེས་ད་ཡི་ལགས། ཏེ་སྐྱེས་སྦེ་རི་སརཆ་འབད་ད་ཏེ་མེ་ནེཇ་མེནཊ་གི་ལཱ་ཨིན་མས་པ་ལགས། ཏེ་སྤྲོ་བ་འདི་ཨ་ནཱ་ལས་འོངམ་མས་ལགས། ཏེ་ཨ་ནི་འབད་བ་ཅིན་ང་བཅས་ག་ཅི་འབད་ཚུགས་ནི་མས་ཟེར་བ་ཅིན་རྒྱལ་ཁབ་ནང་ལུ་ད་ཆབ་གསང་གི་ཐད་ཁར་ལུ་ཀོ་ལི་ཊི་ཅིག་སེཊ་འབད་ཚུགས་ནི་མས་པ་ལགས། ང་བཅས་བཟོ་རིག་གི་ཁ་ཐུག་ལས་འབད་བ་ཅིན། ཏེ་མེ་ནེཇ་མེནཊ་འབད་བ་ཅིན་འདི་ཨིན་ཊར་ནེ་ཤ་ནཱལ་གྱི་སི་ཊེན་ཌརཌ་བཟུམ་ཅིག་བཟོ་ཚུགས་ནི་མས་ལགས། ཏེ་ཨ་ནི་གི་སྤྲོ་བ་ཅིག་སྐྱེས་སྦེ་བཅའ་མར་གཏོགས་གཏོགསཔ་ཨིན་ལགས་ཨ་ནི་ནང་ལུ། ལགས། ལགས། ད་ནཱ་སྦྱིན་བདག་ལུ་ར་ཞུ་དགོ་པས། ད་ཨ་ནི་འབདཝ་ད་ནཱ་གིས་ང་བཅས་ར་རྒྱལ་སྤྱི་གི་ཏེ་གནས་ཚད་ཁར་ལུ་སྤུས་ཚད་འདི་ཚུ་ཏེ་ད་འདྲ་མཉམ་སྦེ་བཟོ་ནི་ཟེར་བའི་གི་འཆར་གཞི་ཅིག་ཨིན་མས། ཨ་ནི་འབདཝ་ད་ལག་ལེན་འཐབ་མི་འདི་ང་བཅས་ལྟ་བཤལཔ་གིས་ར་ལག་ལེན་འཐབ་དགོ་པས། ད་ང་བཅས་ར་འབྲུག་པའི་མི་སེར་ཚུ་གིས་འབད་བ་ཅིན་ཨ་ནི་ཚུ་ནང་ལུ་ཕར་ཨ་ནི་འབད་བ་ཅིན་ཏེ་ལག་ལེན་འཐབ་སྟེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཏེ་འབབ་ཁུངས་བཟོ་ནི་གི་འོས་འབབ་ཅིག་ང་ར་གིས་འདི་དེ་སྦེ་མི་མཐོང་མས་ལགས། ནཱ་གིས་འདི་ག་དེ་སྦེ་ད་ག་བཟུམ་ཅིག་སྦེ་ད་བཟོ་ནི་གི་འཆར་གཞི་ཅིག་ཡོདཔ་ཨིན་ན། ཏེ་ང་བཅས་ནཱ་ལུ་ད་ལྟ་བཤལ་དང་འབྲེལ་བའི་གི་འདི་བཟུམ་གྱི་ཏེ་ལཱ་འདི་ཚད་ཅིག་ར་མས་ལགས། ཨ་ནི་འབདཝ་ད་ལུ་འདི་གིས་ཏེ་རང་གི་ཡིག་ཚང་འདི་ཚུ་རྒྱུན་སྐྱོང་འདི་ཚུ་ག་དེ་སྦེ་འཐབ་ཚུགས་ག་ཟེར་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་འདི་ད་ང་བཅས་ཀྱིས་ལཱ་འབདཝ་ད་དང་པ་ར་བི་ཤཱན་སྨོ་ལགས། ད་ང་བཅས་ཀྱིས་བིག་གར་པིག་ཅར་སྦེ་བལྟ་དོ་པ་ལགས། སོ་ད་ཅི་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ཆབ་གསང་འདི་ཚུ་གི་ཐད་ཁར་ད་ལྟོ་འབད་ས་འདི་ཊུ་རི་ཛམ་གྱི་ཆབ་གསང་འབད་བ་ཅིན་80་ལྷགཔ་ཅིག་འདུག་པ་ལགས། ལགས། ད་ལྟོ་པའི་ལོཊ་པྲོ་ཇེཀཊ་སྦེ་ཆབ་གསང་གཉིས་འགོ་བཙུགས་དོ་ལགས་ཕ་ཇོ་སྡིངས་ནང་ལུ། ད་ལྟོ་དང་པ་ར་ལཱ་ཨ་ནི་འགོ་བཙུགས། དེ་ལས་ད་དེའི་ཤུལ་ལས་ད་ལཱ་གྲུབ་འབྲས་དང་བསྟུན་ཏེ་ད་ཆབ་གསང་གཞན་མི་འདི་ཚུ་ལེན་ནི་འགོ་བཙུགས་དོ་ལགས། ད་ལྟོ་བཟུམ་འབད་བ་ཅིན་མར་དགེ་འདུན་ལས་ཆབ་གསང་གཉིས་ལེན་ནི་འབད་དོ་ལགས། ད་ཨ་ནི་བཟུམ་སྦེ་ད་ཆབ་གསང་80་དེ་ཅིག་འཛིན་སྐྱོང་འབད་ནི་སྨོ་ལགས། ད་དང་པ་ཨ་ནི་འབད། དེ་ལས་ད་ང་བཅས་ཀྱིས་ལཱ་ལེགས་ཤོམ་སྦེ་ར་འབད་འགྱོ་བ་ཅིན་ད་གཞུང་གི་ཆབ་གསང་འདི་ཚུ་ཡང་བདག་འཛིན་འབད་ནི་གི་འདུག་ལགས། ད་ལྟོ་བཟུམ་འབད་བ་ཅིན་འདི་ད་ཆབ་གསང་མཐའམ་ཐད་ཁར་ལུ་མར་མི་ཤི་མ་འདྲཝ་མ་འདྲཝ་བཙུགས་ཏེ་འདུག་པ་ལགས། ཏེ་འཛིན་སྐྱོང་འབད་མི་མེད་པའི་སྒང་ལས་མེ་ནེཇ་མེནཊ་འདི་ཚུ་ཨི་ཤུ་འདུག་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཨ་ནི་བཟུམ་སྦེ་འབད་བ་ཅིན་ད་འཐུས་ཅིག་དེ་ནང་ལས་ཐོན་ཏེ་ཐོན་ཁུངས་ཨ་ནཱ་ལས་བཟོ་ཚུགས་ནི་མས་ལགས། དང་པ་དེ་ཅིག་འདི་ཨའུཊ་ལེཊ་ལགས། ཕར་དང་ཚུར་འགྲོ་འགྲུལ་འཐབ་འབད་འབདཝ་ད་ལུ་ད་ཨ་ནཱ་ལས་ཚོང་གི་ལཱ་ཡང་འདུག་ལགས། ལགས། ཏེ་ད་ད་ལྟོ་བཟུམ་འབད་བ་ཅིན་ད་ཊི་སི་བི་ཆབ་གསང་དེ་ནི་ལོག་ཤུལ་ལས་འབད་བ་ཅིན་གཞུང་གི་ཏེ་ད་ལས་ཕར་སྒེར་གྱི་ལགས་ཤུལ་ལས་འབད་བ་ཅིན་ད་ཆབ་གསང་རྐྱབ། ཏེ་ང་བཅས་ཀྱིས་ཌི་ཛའིན་ནི་ང་བཅས་ར་འབད། ཆབ་གསང་ཡང་རྐྱབ། ཏེ་འཛིན་སྐྱོང་ང་བཅས་ར་འབད་འབད་བ་ཅིན་ཏེ་འབབ་ཁུངས་འདི་དེ་ལས་ཐབས་ལམ་ཅིག་ཐོན་ནི་མས་པ་ལགས། ཏེ་ང་བཅས་ཀྱི་སཱས་ཊེ་ནེ་བི་ལི་ཊི་འདི་ཨ་ནི་སྦེ་མནོ་བསམ་བཏང་དོ་ལགས། ད་ལྟོ་ག་དེ་སྦེ་སཱས་ཊེན་འབད་ན་ཟེར་བ་ཅིན་ལགས། ལགས། ལགས། གནམ་གྱི་སྲིད་ལུ་ཨ་ནི་ཞུ་གེ། ད་ཁྱོད་ར་ལག་ལེན་གྱི་འཛིན་སྐྱོང་པ་ད་ད་ལྟོ་ཁྱོད་ར་ཏེ་འདི་གི་ཕྱག་འགན་བསྣམས་ཏེ་གི་འདུག། ག་དེ་སྦེ་འདུག་ལགས། ད་རེས་ཨ་ནི་བལྟ་འབདཝ་ད་ལུ་ད་ཁྱོད་ར་ལག་ལེན་འཐབ་ནི་འགོ་བཙུགས་དཔ་མས། འབདཝ་ད་ལུ་ད་ང་བཅས་འདི་ལུ་ངོས་ལེན་ཅིག་དང་འདི་ལག་ལེན་འདི་ཚུ་འཐབ་སྟེ་འགྱོ་འབདཝ་ད་ལུ་འདི་ད་ལས་ཕར་འབད་ཚུགས་པའི་གི་ལཱ་འགན་བཟུམ་ཅིག་སྦེ་ཚོརཝ་མས་ལགས། ག་དེ་སྦེ་འདུག་ལགས་འདི་ཚུ་ཅིག། ལགས་སོ་ལེགས་ཚེ་དབང་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་ཀྱི་འདི་གི་ལཱ་འདི་འབད་བ་ཅིན་དབྱིན་ཟླ་དང་པ་གི་ཟླཝ་ཅིག་སྨོ་ལགས། ཇ་ནུ་ཝ་རི་16ལས་འབད་རུང་འགོ་བཙུགས་ཅི་པ་ལགས། ལགས། ད་ཡར་འགོ་བཙུགས་འབདཝ་ད་ལཱ་དེ་འདི་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་སྦེ་མེན་པས་ཟེར་མནོཝ་མས་ལགས། ལགས། ད་འདི་ནང་ལུ་འབད་ཚུགསཔ་སྦེ་འབད་མི་ཚུགསཔ་སྦེ་བཞག་ད་པ་ཅིན་རྒྱལ་ཁབ་ནང་ར་ཐོ་ཕོགཔ་མས་པ་ལགས། དེ་འདི་ང་བཅས་གདོང་ཁར་འཐོན་ཏེ་འབད་བ་ཅིན་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ནཱ་ལུ་ད་ཡར་ཆབ་གསང་ད་ལྟོ་འབད་ས་ཆབ་གསང་འཛིན་སྐྱོང་དང་ལག་ལེན་ག་དེ་སྦེ་འཐབ་ནི་གི་ཅིག་མས། ད་ཡར་ལས་འབད་བ་ཅིན་ཆབ་གསང་གཉིས་དང་འདི་ནི་ངེས་ཅིག་དཀའ་ངལ་མིན་ནུག་ཟེར་མནོ་ནི་མནོཝ་མས་ལགས་ང་འབདན། ལགས། ལགས་སོ། ད་ལས་ཕར་ད་ལྟོ་འདི་ང་བཅས་ར་མོ་བཏབ་བཟུམ་ཅིག་སྦེ་མས་པ་ལགས། ཨ་ནི་འབདཝ་ད་ལུ་ད་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་ག་ར་ང་བཅས་ར་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་དེ་སྦེ་གནང་སྟེ་གི་སྦེ་ད་རེས་འབདཝ་ད་ཨ་ཙི་འཇམ་ཏོང་བཟུམ་སྦེ་འབད་ཚུགས་དོ་བཟུམ་གྱི་ཚོར་སྣང་ཅིག་འདུག་པ། ད་ཁྱོད་ར་འདི་ནང་ལུ་ཨ་རྟག་ར་ལག་ལེན་འཐབ་སྟེ་གི་སྦེ་ལཱ་འབད་དེ་གི་སྡོད་འབདཝ་ད་ལུ་ད་ལས་ཕར་རྒྱུན་སྐྱོང་འདི་ཚུ་ལེགས་ཤོམ་སྦེ་འཐབ་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ད་ནཱ་ལུ་ད་ཅི་ནཱ་རོགས་པྲོ་ཊེསཊ་གིས་ཞུ་དོ་བཟུམ་སྦེ་ར་ཨིན་ལགས། Happiness Bhutan Believe ཟེར་ཕྱི་ཁ་ལས་ད་རོགས་རྒྱལ་ཡོངས་ནང་ཕུལ་ཚར་སྦེ་དར་ཁྱབ་ཡར་སོ་ནུག། ཏེ་ད་གེམ་ནང་ན་འོང་སྦེ་བལྟ་འབདཝ་ད་ལུ་ལེགས་ཤོམ་མེད་པ་ཅིན་དེ་གིས་རྒྱལ་ཁབ་ནང་གནོད་པ་ག་དེ་སྦེ་འདུག་ག་གི་ཨ་ནི་ཧ་གོ་ཚུགས་པ་ཅིན་ད་ལྟ་བཤལ་གྱི་ཚོང་འབྲེལ་དང་ང་བཅས་ཀྱི་རྒྱལ་ཁབ་ནང་འོང་འབབ་སྦོམ་བཟོ་མི་ཅིག་ཅིག་དེ་ལས་མེད་ལགས། ད་དེ་ནང་འདི་ག་ར་ང་བཅས་མི་སེར་ག་ར་གིས་རྒྱབ་སྐྱོར་གྱིས་སྦེ་འབད་དགོ་པས་ཟེར་མཇལཝ་མས་ལགས། ང་མི་མནོ་བ། ལགས་ལགས། མཇུག་ར་ལགས་ནཱ་གི་ཁ་ཐུག་ལས་ལགས། ང་ར་གིས་ད་ནཱ་གི་མེ་ནེ་ཇར་གྱིས་ཞུ་དོ་བཟུམ་ར་ཨིན་ལགས། ད་ང་བཅས་ཀྱིས་ཨ་ནི་ལཱ་འབད་འབདཝ་ད་ལུ་ནཱ་ལས་ད་འབད་བ་ཅིན་ལྟ་བཤལ་གྱི་ར་ཨིན་མས་པ་ལགས། ད་འབད་འབདཝ་ད་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་ར་ཨིན། ད་ཆབ་གསང་འདི་ཚུ་ག་ཅི་འབད་འབད་རུང་ཕྱི་གླིངཔ་གིས་འདི་རོགས་ཁམས་ལོག་བཀང་འབད་མི་ཁོང་མེན་མས་ལགས། ང་བཅས་ར་ཨིན་མས་ལགས། ད་ཨ་ནི་འབད་འབདཝ་ད་ད་གཙོ་བོ་ར་ད་ལྟོ་ཆབ་གསང་བདག་འཛིན་འབད་ནི་འདི་ད་ལྟོ་བཟུམ་ཅིག་འབད་བ་ཅིན་དཔེ་ག་ར་DOT་གི་ནང་འགན་ཁུར་ཁོང་ལུ་ཧྲིལ་བུམ་ཁོང་གི་ཨིནམ་བཟུམ་སྦེ་ཡར་སོ་དོ་པ་ལགས། དེ་འབདཝ་ད་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་དེ་སྦེ་མི་མཇལ་ལགས། ད་ནཱ་དེ་སྦེ་བལྟཝ་ད་འདི་ང་བཅས་འབྲུག་མི་ཆ་མཉམ་གྱི་འགན་ཁུར་མས་ལགས། ད་ཨ་ནི་ནང་ལུ་རོགས་ཕྱི་གླིངཔ་ཚུ་གིས་རོགས་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཏེ་ང་བཅས་ཀྱིས་འདི་ཆབ་གསང་འདི་བདག་འཛིན་འབད་བ་འདི་DOT་གི་ཨིན་ལོ། འདི་སྒེར་གྱི་ལཱ་གི་ཁོང་གིས་སྦེ་འབད་ཡི་ཟེར་བདག་མེད་བཞག་ནི་མེན་མས་ལགས། ཏེ་ང་བཅས་ཆ་མཉམ་གྱིས་འགན་ཁུར་ལེན་ཏེ་འགན་འཁྲི་འབག་སྟེ་ལཱ་འབད་བ་ཅིན་ཏེ་གནམ་མེད་ས་མེད་རང་ལུ་ཕན་མི་གི་ལཱ་ཨིན་མས་ལགས། ཏེ་འདི་ག་ར་ལུ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གསུམ་བྱོན་ཏེ་གིས་སྦེ་ནཱ་གི་ད་ང་བཅས་ར་ཆབ་གསང་འཛིན་སྐྱོང་འཐབ་དགོཔ་དང་ལག་ལེན་འཐབ་ཐངས་ཀྱི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ད་ལྟོ་ནཱ་ང་བཅས་ར་སྐུ་རིམ་ཚུ་གིས་གསུངས་གནང་དོ་བཟུམ་ཨིན་ལགས། ང་བཅས་ར་འབྲུག་པའི་མི་སེར་ཚུ་གིས་ད་ཆབ་གསང་ལག་ལེན་འཐབ་ཐངས་ནི་ག་དེ་སྦེ་ད་ང་བཅས་ར་གཅིག་གཅིག་ལུ་ཁ་བཏང་བཏང་ས་ར་ཨིན་ལགས། ད་ར་དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ཆབ་གསང་འདི་ཚུ་ཡང་ཏེ་རི་ཁ་ལས་ཕར་ཨིན་རུང་འདྲ་ལམ་བདའ་སྟེ་ཨིན་རུང་འདྲ་ཏེ་རིན་མེད་སྟོང་པ་སྦེ་དེ་སྦེ་མ་ཧེ་སོ་སྦེ་རྐྱབ་སྟེ་འདུག་ལགས། ཨ་ནི་ཚུ་ལག་ལེན་འཐབ་འབདཝ་ད་ལུ་ཏེ་འཐབ་ཐངས་ཅིག་གཙོ་བོ་ད་ང་བཅས་ར་ཕྱིའི་སྐུ་མགྲོན་བྱོན་ཏེ་འབད་རུང་འདྲ་ནང་ན་ང་བཅས་ར་འབྲུག་པའི་མི་སེར་འབད་དེ་འབད་རུང་འདྲ་འདི་ཚུ་གིས་ཏེ་ཆབ་གསང་ལག་ལེན་འཐབ་ཐངས་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ཏེ་ངེའི་སྐུ་མགྲོན་ཚུ་གིས་དེ་སྦེ་གསུངས་གནང་སྟེ་དེ་དང་འཁྲིལ་ཏེ་གིས་སྦེ་ར་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10་དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100་ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773154་དང་27639015་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8་སྔ་མ་ལས་13་སྤྱི་ཟླ་ལྔ་པའི་གི་སྤྱི་ཚེས་27་ལས་སྤྱི་ཟླ་དྲུག་པའི་གི་སྤྱི་ཚེས་2་ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། རང་ཟླ་བཞི་པའི་ཚེས་8་ཤུལ་མམ་སྤྱི་ཟླ་ལྔ་པའི་སྤྱི་ཚེས་28་ལས་ཉིན་གྲངས་དགུ་གི་རིང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་གྲྭཔ་དམངས་ཀྱི་གསོན་གཤིན་གཉིས་ཀྱི་དོན་ལུ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་སྦྱིན་ཡོངས་ཀྱིས་གཤིན་པོའི་མིང་དང་གསོན་པོ་གི་ལོ་རྟགས་ཚུ་བཙུགས་ཏེ་སྨོན་ལམ་བཏབ་པར་བྱོན་མིའི་སྐབས་ལུ་འབྲུ་སྣ་གི་རིགས་ཚུ་སླ་བསྲེ་མ་རྐྱབ་པར་སོ་སོ་སྦེ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་27676467་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9་ལས་11་ཚུན་སྒྲོལམ་གཡུ་ཐོག་དང་ཚེས་10་ལུ་སྒྲོལ་མའི་བཀའ་དབང་ཚེས་12་དང་13་ལུ་ཤེར་སྙིང་བདུད་བཟློག་ཚེས་14་ལུ་དཔལ་ལྡན་ལྷ་མོའི་བག་མཆོད་ཚེས་15་ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797་དང་27573807་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་གི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17664757དང་173116 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo, you're watching the English news with me, Kipchu. In the headlines. Early intervention and detection program rolled out for students' mental health and well-being. Teacher trainees at Samtse College of Education learn to build telescopes. And Bhutanese 10-meter air rifle para-athlete Kinley Dem bows out of the Shooting World Cup in Korea. In the details. In a move towards prioritizing student health and well-being, Bhutan's educational institutions are set to adopt and implement the Health and Well-being Program across the country. The initiative, led by the PEMA Secretariat in collaboration with the Ministry of Education and Skills Development and the Ministry of Health, aims to address physical and mental health concerns among students, with a particular focus on early intervention and prevention. Under the Health and Well-being Program, students will undergo regular screenings encompassing comprehensive checkups and identification of common mental health concerns. According to the PEMA Secretariat, the program will ensure timely intervention by detecting vulnerability and risk of developing mental health issues, including substance abuse. This health and well-being program is basically designed to identify students who may be experiencing mental distress, and also students who may have initiated substance use in their life and then who are on the verge of developing substance use disorder. So we identify them early and provide timely intervention so that they do not progress to other mental disorders and substance use disorders in the future. The pilot phase of the program is already underway, with approximately 1,400 Class 11 students from schools in Thimphu screened last week. As part of the pilot phase, the students were asked to fill in online forms. Those at risk of mental health and substance use disorders were given necessary interventions based on the degree of vulnerability to the disorders. The program involves the self-administration of standardized tools la, and surveys to collect the data on students' key demographic information, mental health symptoms, then substance use patterns and other relevant factors la. So through this initiative, we hope to build a resilient, productive students who are academically sound. The Health and Well-being Program will be gradually rolled out to all schools across the country in a phased manner. The PEMA Secretariat said that the next phase will be initiated with Class 12 students nationwide in July. Karma Samten Wangda for BBS News. The construction of the much anticipated 120-unit residential colony for healthcare professionals of Gelephu Central Regional Referral Hospital staff is once again going to miss the extended deadline. Initially scheduled for completion in September last year, it was delayed due to the pandemic. The construction deadline was extended till September this year. However, the contractor said it is likely that the construction won't be complete within the extended period. The National Pension and Provident Fund started the construction of the colony in January 2020. But the border closure hindered the supply chain of raw materials and delayed the construction amid the pandemic. Currently, about 75% of the construction works have been completed, but the delay in obtaining the necessary raw materials is causing further setbacks. ང་བཅས་ར་གི་སྨན་ཁང་ནང་ལུ་གཞུང་ཁྱིམ་གཞུང་གི་ Currently, only 20 staff quarters are available on the hospital premises, forcing the majority of the healthcare workers to seek accommodation in privately rented houses or commute from distant locations such as Jigmeling and Pelrithang. The completion of the residential colony would greatly benefit these staff members, particularly those who reside far from the hospital, by providing them with convenient and suitable living spaces. ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། The residential colony will be prioritized for medical and healthcare staff providing emergency services. There are more than 300 staff in the hospital. The 120-unit residential colony is being constructed at a cost of 219 million ngultrum. For Kamo Wangdi in Sarpang, this is Tashi Dekar for BBS News. A group of students from the Samtse College of Education have joined forces with international astronomers to construct a Panoptes telescope. Panoptes telescopes are low-cost robotic devices designed specifically for detecting planets beyond our solar system. The collaborative initiative known as Project Panoptes aims to inspire a new generation of teachers and students. Over the past few weeks, these group of students have dedicated themselves to the construction of a robotic telescope. A team of five astronomers from the United States are helping the students with the project. The telescope's hardware includes a control box, a camera box, and a mount, which ensures precise and stable observations. This device with two DSLR cameras captures images of the night sky. The mount allows the cameras to move automatically, capturing the wonders of the cosmos. The project is a citizen science project where we help students and the general public from around the world build small robotic telescopes, which are fully automated, and they're small little robots that they can put in their backyard, and at night they wake up and observe the night sky. And we are trying to find what's called exoplanets using these little telescopes. Participating in the project has provided these aspiring educators with hands-on experience in telescope construction. I feel like I'm living the dream. From the young itself, I used to be very much interested in astronomy and scientific technology, and giving this project, I am in a way learning a lot of things with a lot of technology. The team from USA, they guide us. They don't spoon feed us because the students are involved in hands-on practice. And on that process, they need to read instructions to construct or to assemble. There are different forms of communications, like language, computer language, the scientific language, and then videos. So the students can learn. I think this improves their communication skill. The project was also presented during the recent Second National Conference on Higher Education held in Samtse recently. Our hope for Samtse is that because this is a place where teachers are being trained for future, we train them with this and they would be able to take this training throughout the country. And we see that already happening. We see the way they're absorbing the information, and we feel confident of their ability to do this for the whole country. About 90% of the project is complete. The initiative is expected to contribute to the advancement of science education in Bhutan and encourage students to pursue careers in STEM fields. For Pasang Dorji in Samtse, Sonam Pem for BBS News. With the increasing number of taxis in Kanglung in Trashigang, the existing parking space has become congested and poses a risk to commuters. Our reporter Sonam Targay has more on the story. The lack of a proper taxi stand has become a concern for both taxi drivers and commuters. Currently, around 20 taxi drivers park their vehicles near the Sherubtse College gate along the highway. However, this space has become overcrowded, leading to congestion and potential dangers for passengers and college students. The location is ideal for taxi drivers as it attracts passengers, including college students who often require our services. However, if we had a designated space, it will be convenient to pick up and drop off passengers. Currently, the parking area is shared by private vehicles and taxis, causing inconvenience and posing risk to passengers. In the past, we had fewer taxi drivers and the situation was manageable. However, with each passing year, the number of taxis has increased, contributing to the congestion. Due to a lack of a proper space, we are forced to park along the highway, putting people at risk. ཏེ་ཊེག་སི་འདི་མང་ཏེ་ནཱ་བཞག་ས་འདི་ The current taxi parking area is small, and with the growing number of vehicles, finding a good parking spot has become a challenge. To secure a spot, I have to come early in the morning. Otherwise, we are left with no choice but to park along the highway, which increases the risk of accidents. ད་ཏེ་སྣུམ་འཁོར་འདི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། According to the Kanglung Gewog administration, they attempted to address the issue by arranging a temporary taxi stand along the highway a month ago. However, the solution did not work out as it still posed risks to commuters. ང་བཅས་ར་འཆར་གཞི་13པ་ནང་འདི་ཚུ་འདི་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་རེས་གཞུང་གིས་འབད་ Currently, there are no plans to develop a taxi stand in the upcoming 13th five-year plan. However, we have a separate budget allocated by the government to be used for various developmental works. The need for a separate parking area for taxis is crucial, but we also acknowledge the importance of providing proper parking for private vehicles. ཊེག་སི་མེན་ཟེར་ད་གཞན་མི་པར་ཀིང་ཚུ་གི་དོན་ལས་ཡང་ང་བཅས་མནོ་བསམ་བཏང་དགོཔ་འདི་ནང་ས་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། With no immediate plans to address the problem, taxi drivers will have to continue using the existing space. For Sonam Dargay in Trashigang, Sonam Pem for BBS News. The People's Democratic Party, PDP, announced 21 candidates for the upcoming National Assembly elections yesterday. With the addition of the 21 new candidates, the PDP has now confirmed 42 candidates so far out of the 47 National Assembly constituencies. BBS broadcast the profiles of 11 candidates yesterday. The following news has the profiles of the remaining 10 new candidates of the party. The only woman among the 21 new candidates declared yesterday is Lekden Zangmo. The 40-year-old will represent Khar Yurung constituency in Pema Gatshel as the party's candidate. She has a master's degree in Buddhist philosophy from Nagarjuna University in India. Before joining the party, she served as a teacher in various schools for 16 years. 58-year-old Tshewang Rinzin is the party's candidate for South Thimphu constituency. He has a Master of Arts in Educational Administration from the University of New England in Armidale, Australia. Tshewang Rinzin served as Thimphu's National Council Member of Parliament between 2018 and 2023. The PDP also declared two candidates for Trashigang. Kinzang Wangdi, 62, is the party's candidate for Bartsham Shongphu constituency. He has a Master of Science in Agronomy from the Lincoln University in New Zealand. He served as a Secretary General of the National Assembly Secretariat. For Kanglung Samkhar Uzureong constituency, the former Education Minister, 54-year-old Norbu Wangchuk, is the party's candidate. He has a master's degree in business administration from the Pune University in India. Meanwhile, for Tsirang, 33-year-old Lhakpa Tshering Tamang is the party's candidate for Sergethang Tsirangte constituency. He has a bachelor's degree in business administration from the Gedu College of Business Studies. Before joining the party, he served as the chief executive officer of the Amen Bhutan Tours and Treks Private Limited. In Trashiyangtse, the party declared 33-year-old Kinley Dorji as its candidate from Khamdang Ramjar constituency. He has a Bachelor of Arts in Bhutanese and Himalayan Studies from the College of Language and Culture Studies in Trongsa. He worked in a private firm and later served as a Gewog administrative officer before joining the party. In Trongsa, the former finance minister Namgay Dorji is the party's candidate from Drakting Langthil constituency. The 55-year-old has a degree in Bachelor of Law from the University of Bombay in India. The party also declared former Health Minister Tenzin Wangchuk as its candidate from Athang Thecho constituency in Wangdue Phodrang. The 56-year-old has a Bachelor of Commerce from the University of Delhi. For Zhemgang's Bardo Trong constituency, the former Minister of Economic Affairs Leki Dorji is the party's candidate. The 53-year-old has a Master of Science in Operational Telecommunications Management from the Coventry University in England. And for Panbang constituency in Zhemgang, 58-year-old Lungten Dorji is the PDP's candidate. He has a master's degree in public administration from the International Institute of Public Administration in Paris, France. He served as the Director General of the Department of Local Governance before joining the party. This is Deki Lhazom for BBS News. The members of the Norbugang Non-Wood Forest Product Group in Pema Gatshel will now be able to capitalize on the huge bamboo resource available in the district. A two-week bamboo craft making training was conducted recently. The group is now planning to start making bamboo products and sell them. These men are the members of the Norbugang Non-Wood Forest Group. They are learning how to make bamboo strips, which will be used to make different bamboo products. They say such trainings will help them acquire skills to earn more. In the village, we do not have anything to make income from. Now that I'm trained, I'll keep pursuing the craft with enthusiasm. In the past, our parents had produced some bamboo products, but that practice vanished with time. So, we want to revive this tradition and improve our livelihood. The training has equal number of women participants. To make it sustainable, we will also make a bylaw very soon. Though we cannot come and do it every day, we will make sure that we meet once or twice a month. The participants said since they live near neighboring Indian towns, they will not face marketing issues. If we can produce well-finished products, we are thinking we can market it within Nganglam. We are happy that we can produce the products in our locality and hope the customers will also buy from us, as they do not have to travel far to buy bamboo products now. The trainers taught us how to color the products, so we are hoping we can market our products easily. Now we are really interested in producing bamboo crafts. More than 30 members of the group took part in the 15-day training. Besides the training, the United Nations Development Programme in Bhutan also donated over 2.2 million ngultrum to the group through its small grant project. Through the fund, a collection center for non-wood forest products and bamboo products will be built. For Thinley Dorji in Pema Gatshel, Tashi Yangden, BBS News. Now, for 33-year-old Sangay Pema and her three daughters who lives in Zhemgang, rough days are behind them, thanks to the Na Zhon Lamdon's Building Social Protection for Vulnerable Children project. The family has been sustaining themselves from the grocery shop the CSO opened for them 3 years ago. Sangay got married as a teenager, but the marriage was short-lived. She then had to live with her three daughters in a small house, fending for the family all by herself. After her divorce, Sangay lived in constant worry as she did not have any means to support her three children's education. But that was 3 years ago. Today, she lives in a rented house supporting her daughters' daily needs, running a small grocery shop in Kikhar village of Nangkor Gewog. In the past, it was hard for me to support my children's education. I had to work on daily wages at construction sites. Now life has become much easier for me because of Na Zhon Lamdon's generous support. Sangay says despite their challenges in the past, her children have done well in studies. I tell my children to study hard because Na Zhon Lamdon is supporting us for our benefit. I also tell them about my hardship so that they do not end up struggling like me. Sonam Tobgay, the case management officer of Na Zhon Lamdon based in Zhemgang, said the project supports vulnerable children in remote pockets of Zhemgang by empowering their families with self-sustaining businesses and preventing children in difficult circumstances from coming in conflict with the law. We have seen similar situations with many other families. It could lead to children dropping out of school, and child-related abuse could also happen. In Sangay's case, as all her children are females, they are more vulnerable. That is why we are supporting her to mitigate the risk. འདི་ཚུ་ཏེ་ངམ་ངམ་ཤུགས་ཀྱིས་ར་ལས་ཀྱིས་ར་འགྲུབ་ཐོན་འོང་ཟེར་མནོ་སྟེ་ང་བཅས་རྒྱབ་སྐྱོར་ཨ་ནེ་སྦེ་ཕུལ་ཕུལཝ་ཨིན་ཞུ་ནི་ལགས། He said to secure the family's future, he has asked Sangay to save 2,000 ngultrum in her children's name monthly from the profit generated from her shop until the children turns 18. According to Najin Lamten, the project focuses on children in rural communities, as children face protection issues and many are not aware where to report and seek support. The CSO supports around 150 children living in difficult circumstances in Zhemgang alone. Save the Children Bhutan supports the project. For Pema Samdrup in Zhemgang, Karma Samten Wangda, BBS News. Now in sports, Bhutanese para shooter Kinley Dem missed out on a spot in the finals of the 10-meter rifle event at the Changwon 2023 World Shooting Para Sports World Cup held in South Korea today. Kinley Dem stood in the 16th position out of the 22 participants. Only the top eight advanced to the finals. Despite the loss, Kinley Dem managed to secure the minimum qualification score required to qualify for the Asian Para Games scheduled to take place in October of this year. A recap of the headlines. Early intervention and detection program rolled out for students' mental health and well-being. Teacher trainees at Samtse College of Education learn to build telescopes. And Bhutanese 10-meter air rifle para athlete Kinley Dem bows out of the Shooting World Cup in Korea. In the weather forecast from the NCHM, tomorrow is expected to be cloudy with light rain over the country. Gusty winds are likely over the western and southwestern parts of the country. Thunderstorms with lightning are likely over the southern region. Similarly, over the weekend, partly to mostly cloudy weather with light rain towards the evening is likely over the country. That's it from the newsroom today. You can get all our stories on our website, bbs.bt. We are also on Facebook, Twitter, YouTube, and Instagram. Take care and goodbye. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu, and Zipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme, and Zipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 17664757 or 17311601 for kidney donation. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Dzongkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. By lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripox virus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the dzongkhag livestock sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculate numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number, which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together, because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then you, with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Dzongkhag administration in Zhemgang informs that the receipt number GP8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 1766-4757 or 1731-1601 for kidney donation. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Dzongkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water, and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time, and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. Where lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripox virus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions, and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news with me, Kipchu. In the headlines. Early intervention and detection program rolled out for students' mental health and well-being. Teacher trainees at Samtse College of Education learn to build telescopes. And Bhutanese 10-meter air rifle para-athlete Kinley Dem bows out of the Shooting World Cup in Korea. In the details. In a move towards prioritizing student health and well-being, Bhutan's educational institutions are set to adopt and implement the Health and Well-being Program across the country. The initiative, led by the PEMA Secretariat in collaboration with the Ministry of Education and Skills Development and the Ministry of Health, aims to address physical and mental health concerns among students, with a particular focus on early intervention and prevention. Under the Health and Well-being Program, students will undergo regular screenings encompassing comprehensive checkups and identification of common mental health concerns. According to the PEMA Secretariat, the program will ensure timely intervention by detecting vulnerability and risk of developing mental health issues, including substance abuse. This health and well-being program is basically designed to identify students who may be experiencing mental distress, and also students who may have initiated substance use in their life and then who are in the verge of developing substance use disorder. So we identify them early and provide timely intervention so that they do not progress to other mental disorders and substance use disorders in the future. The pilot phase of the program is already underway, with approximately 1,400 Class 11 students from schools in Thimphu screened last week. As part of the pilot phase, the students were asked to fill in online forms. Those at risk of mental health and substance use disorders were given necessary interventions based on the degree of vulnerability to the disorders. The program involves the self-administration of standardized tools la, and surveys to collect the data on students' ki demographic information, mental health symptoms, then substance use patterns and other relevant factors la. So through this initiative, we hope to build a resilient, productive students who are academically sound. The Health and Well-being program will be gradually rolled out to all schools across the country in a phased manner. The PEMA Secretariat said that the next phase will be initiated with class 12 students nationwide in July. Karma Samten Wangda for BBS News. The construction of the much anticipated 120 unit residential colony for healthcare professionals of Gelephu Central Regional Referral Hospital staff is once again going to miss the extended deadline. Initially scheduled for completion in September last year, it was delayed due to the pandemic. The construction deadline was extended till September this year. However, the contractor said it is likely that the construction won't be complete within the extended period. The National Pension and Provident Fund started the construction of the colony in January 2020. But the border closure hindered the supply chain of raw materials and delayed the construction amid the pandemic. Currently, about 75% of the construction works have been completed, but the delay in obtaining the necessary raw materials is causing further setbacks. ང་བཅས་ར་གི་སྨན་ཁང་ནང་ལུ་གཞུང་ཁྱིམ་གཞུང་གི་ Currently, only 20 staff quarters are available on the hospital premises, forcing the majority of the healthcare workers to seek accommodation in privately rented houses or commute from distant locations such as Jigmeling and Pelrithang. The completion of the residential colony would greatly benefit these staff members, particularly those who reside far from the hospital, by providing them with convenient and suitable living spaces. ག་ར་ཕན་ཐོགས་ནི་མས་ཟེར་ཞུ་ནི་ལགས། The residential colony will be prioritized for medical and healthcare staff providing emergency services. There are more than 300 staff in the hospital. The 120 unit residential colony is being constructed at a cost of 219 million ngultrum. For Karma Wangdi in Sarpang, this is Tashi Dekar for BBS News. A group of students from the Samtse College of Education have joined forces with international astronomers to construct a Panoptes telescope. Panoptes telescopes are low-cost robotic devices designed specifically for detecting planets beyond our solar system. The collaborative initiative known as Project Panoptes aims to inspire a new generation of teachers and students. Over the past few weeks, these group of students have dedicated themselves to the construction of a robotic telescope. A team of five astronomers from the United States are helping the students with the project. The telescope's hardware includes a control box, a camera box, and a mount, which ensures precise and stable observations. This device with two DSLR cameras captures images of the night sky. The mount allows the cameras to move automatically, capturing the wonders of the cosmos. The project is a citizen science project where we help students and the general public from around the world build small robotic telescopes, which are fully automated, and they're small little robots that they can put in their backyard, and at night they wake up and observe the night sky. And we are trying to find what's called exoplanets using these little telescopes. Participating in the project has provided these aspiring educators with hands-on experience in telescope construction. I feel like I'm living the dream. From the young itself, I used to be very much interested in astronomy and scientific technology, and giving this project, I am in a way learning a lot of things with a lot of technology. The team from USA, they guide us. They don't spoon feed us because the students are involved in hands-on practice. And on that process, they need to read instructions to construct or to assemble. There are different forms of communications, like language, computer language, the scientific language, and then videos. So the students can learn. I think this improves their communication skill. The project was also presented during the recent Second National Conference on Higher Education held in Samtse recently. Our hope for Samtse is that because this is a place where teachers are being trained for future, we train them with this and they would be able to take this training throughout the country. And we see that already happening. We see the way they're absorbing the information, and we feel confident of their ability to do this for the whole country. About 90% of the project is complete. The initiative is expected to contribute to the advancement of science education in Bhutan and encourage students to pursue careers in STEM fields. For Pasang Dorji in Samtse, Sonam Pem for BBS News. With the increasing number of taxis in Kanglung in Trashigang, the existing parking space has become congested and poses a risk to commuters. Our reporter Sonam Targay has more on the story. The lack of a proper taxi stand has become a concern for both taxi drivers and commuters. Currently, around 20 taxi drivers park their vehicles near the Sherubtse College gate along the highway. However, this space has become overcrowded, leading to congestion and potential dangers for passengers and college students. The location is ideal for taxi drivers as it attracts passengers, including college students who often require our services. However, if we had a designated space, it will be convenient to pick up and drop off passengers. Currently, the parking area is shared by private vehicles and taxis, causing inconvenience and posing risk to passengers. In the past, we had fewer taxi drivers and the situation was manageable. However, with each passing year, the number of taxis has increased, contributing to the congestion. Due to a lack of a proper space, we are forced to park along the highway, putting people at risk. ཏེ་ཊེག་སི་འདི་མང་ཏེ་ནཱ་བཞག་ས་འདི་ ས་གོ་ཅིག། The current taxi parking area is small, and with the growing number of vehicles, finding a good parking spot has become a challenge. To secure a spot, I have to come early in the morning. Otherwise, we are left with no choice but to park along the highway, which increases the risk of accidents. ད་ཏེ་སྣུམ་འཁོར་འདི་ཚུ་ཐུག་རྐྱེན་བྱུང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། According to the Kanglung Gewog administration, they attempted to address the issue by arranging a temporary taxi stand along the highway a month ago. However, the solution did not work out as it still posed risks to commuters. ང་བཅས་ར་འཆར་གཞི་13པ་ནང་འདི་ཚུད་དེ་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་རེས་གཞུང་གིས་འབད། Currently, there are no plans to develop a taxi stand in the upcoming 13th Five-Year Plan. However, we have a separate budget allocated by the government to be used for various developmental works. The need for a separate parking area for taxis is crucial, but we also acknowledge the importance of providing proper parking for private vehicles. ཊེག་སི་མེན་ཟེར་ད་གཞན་མི་པར་ཀིང་ཚུ་གི་དོན་ལས་ཡང་ང་བཅས་མནོ་བསམ་བཏང་དགོཔ་འདི་གནམ་མེད་ས་མེད་སྦོམ་སྦེ་ར་བྱུང་ཟེར་ཞུ་ནི་ལགས། With no immediate plans to address the problem, taxi drivers will have to continue using the existing space. For Sonam Dargay in Trashigang, Sonam Pem for BBS News. The People's Democratic Party, PDP, announced 21 candidates for the upcoming National Assembly elections yesterday. With the addition of the 21 new candidates, the PDP has now confirmed 42 candidates so far out of the 47 National Assembly constituencies. BBS broadcast the profiles of 11 candidates yesterday. The following news has the profiles of the remaining 10 new candidates of the party. The only woman among the 21 new candidates declared yesterday is Lekden Zangmo. The 40-year-old will represent Khar Yurung constituency in Pema Gatshel as the party's candidate. She has a master's degree in Buddhist philosophy from Nagarjuna University in India. Before joining the party, she served as a teacher in various schools for 16 years. 58-year-old Tshewang Rinzin is the party's candidate for South Thimphu constituency. He has a Master of Arts in Educational Administration from the University of New England in Armidale, Australia. Tshewang Rinzin served as Thimphu's National Council Member of Parliament between 2018 and 2023. The PDP also declared two candidates for Trashigang. Kinzang Wangdi, 62, is the party's candidate for Bartsham Shongphu constituency. He has a Master of Science in Agronomy from the Lincoln University in New Zealand. He served as a Secretary General of the National Assembly Secretariat. For Kanglung Samkhar Uzureong constituency, the former Education Minister, 54-year-old Norbu Wangchuk, is the party's candidate. He has a master's degree in business administration from the Pune University in India. Meanwhile, for Tsirang, 33-year-old Lhakpa Tshering Tamang is the party's candidate for Sergithang Tsirangte constituency. He has a bachelor's degree in business administration from the Gedu College of Business Studies. Before joining the party, he served as the chief executive officer of the Amen Bhutan Tours and Treks Private Limited. In Trashiyangtse, the party declared 33-year-old Kinley Dorji as its candidate from Khamdang Ramjar constituency. He has a Bachelor of Arts in Bhutanese and Himalayan Studies from the College of Language and Culture Studies in Trongsa. He worked in a private firm and later served as a Gewog administrative officer before joining the party. In Trongsa, the former Finance Minister Namgyal Dorji is the party's candidate from Drakting Langthil constituency. The 55-year-old has a degree in Bachelor of Law from the University of Bombay in India. The party also declared former Health Minister Tenzin Wangchuk as its candidate from Athang Thetso constituency in Wangdue Phodrang. The 56-year-old has a Bachelor of Commerce from the University of Delhi. For Zhemgang's Bardo Trong constituency, the former Minister of Economic Affairs Leki Dorji is the party's candidate. The 53-year-old has a Master of Science in Operational Telecommunications Management from the Coventry University in England. And for Panbang constituency in Zhemgang, 58-year-old Lungten Dorji is the PDP's candidate. He has a master's degree in public administration from the International Institute of Public Administration in Paris, France. He served as the Director General of the Department of Local Governance before joining the party. This is Deki Lhazom for BBS News. The members of the Norbugang Non-Wood Forest Product Group in Pemagatshel will now be able to capitalize on the huge bamboo resource available in the district. A two-week bamboo craft making training was conducted recently. The group is now planning to start making bamboo products and sell them. These men are the members of the Norbugang Non-Wood Forest Group. They are learning how to make bamboo strips, which will be used to make different bamboo products. They say such trainings will help them acquire skills to earn more. In the village, we do not have anything to make income from. Now that I'm trained, I'll keep pursuing the craft with enthusiasm. In the past, our parents had produced some bamboo products, but that practice vanished with time. So, we want to revive this tradition and improve our livelihood. The training has equal number of women participants. To make it sustainable, we will also make a bylaw very soon. Though we cannot come and do it every day, we will make sure that we meet once or twice a month. The participants said since they live near neighboring Indian towns, they will not face marketing issues. If we can produce well-finished products, we are thinking we can market it within Nganglam. We are happy that we can produce the products in our locality and hope the customers will also buy from us, as they do not have to travel far to buy bamboo products now. The trainers taught us how to color the products, so we are hoping we can market our products easily. Now we are really interested in producing bamboo crafts. More than 30 members of the group took part in the 15-day training. Besides the training, the United Nations Development Programme in Bhutan also donated over 2.2 million ngultrum to the group through its small grant project. Through the fund, a collection center for non-wood forest products and bamboo products will be built. For Thinley Dorji in Pemagatshel, Tashi Yangden, BBS News. Now, for 33-year-old Sangay Pema and her three daughters who lives in Zhemgang, rough days are behind them, thanks to the Nazhon Lamton's Building Social Protection for Vulnerable Children project. The family has been sustaining themselves from the grocery shop the CSO opened for them 3 years ago. Sangay got married as a teenager, but the marriage was short-lived. She then had to live with her three daughters in a small house, fending for the family all by herself. After her divorce, Sangay lived in constant worry as she did not have any means to support her three children's education. But that was 3 years ago. Today, she lives in a rented house supporting her daughters' daily needs, running a small grocery shop in Kikhar village of Nangkor Gewog. In the past, it was hard for me to support my children's education. I had to work on daily wages at construction sites. Now life has become much easier for me because of Nazhon Lamton's generous support. Sangay says despite their challenges in the past, her children have done well in studies. I tell my children to study hard because Nazhon Lamton is supporting us for our benefit. I also tell them about my hardship so that they do not end up struggling like me. Sonam Tobgay, the case management officer of Nazhon Lamton based in Zhemgang, said the project supports vulnerable children in remote pockets of Zhemgang by empowering their families with self-sustaining businesses and preventing children in difficult circumstances from coming in conflict with the law. We have seen similar situations with many other families. It could lead to children dropping out of school, and child-related abuse could also happen. In Sangay's case, as all her children are females, they are more vulnerable. That is why we are supporting her to mitigate the risk. He said to secure the family's future, he has asked Sangay to save 2,000 ngultrum in her children's name monthly from the profit generated from her shop until the children turns 18. According to Nazhon Lamton, the project focuses on children in rural communities, as children face protection issues and many are not aware where to report and seek support. The CSO supports around 150 children living in difficult circumstances in Zhemgang alone. Save the Children Bhutan supports the project. For Pema Samdrup in Zhemgang, Karma Samten Wangda, BBS News. Now in sports, Bhutanese para shooter Kinley Dem missed out on a spot in the finals of the 10-meter rifle event at the Changwon 2023 World Shooting Para Sports World Cup held in South Korea today. Kinley Dem stood in the 16th position out of the 22 participants. Only the top eight advanced to the finals. Despite the loss, Kinley Dem managed to secure the minimum qualification score required to qualify for the Asian Para Games scheduled to take place in October of this year. A recap of the headlines. Early intervention and detection program rolled out for students' mental health and well-being. Teacher trainees at Samtse College of Education learn to build telescopes. And Bhutanese 10-meter air rifle para athlete Kinley Dem bows out of the Shooting World Cup in Korea. In the weather forecast from the NCHM, tomorrow is expected to be cloudy with light rain over the country. Gusty winds are likely over the western and southwestern parts of the country. Thunderstorms with lightning are likely over the southern region. Similarly, over the weekend, partly to mostly cloudy weather with light rain towards the evening is likely over the country. That's it from the newsroom today. You can get all our stories on our website, bbs.bt. We are also on Facebook, Twitter, YouTube, and Instagram. Take care and goodbye. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsibja Lumchu Diversion Scheme. The Chukha Hydropower Plant and Tala Hydropower Plant of Druk Rain Power Corporation Limited shall not be held responsible for any mishaps arising from non-compliance to this notification. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 17664757 or 17311601 for kidney donation. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Dzongkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu city. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. By lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripox virus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that has been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Zipja Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Zipja Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. The Dzongkhag administration in Zhemgang informs that the receipt number GP8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. Miss Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 17664757 or 17311601 for kidney donation. The Regional Office of the Department of Surface Transport in Samdrup Jongkhar notifies the general public that they will start launching the bridge at Demola with effect from 25th of May 2023. Therefore, the highway between Dewathang and Samdrup Choling will remain closed from 25th till 31st of May 2023. Therefore, they request the Dzongkhag administration of Samdrup Choling and four Gewog administration and other agencies to inform the public about the road closure. The movement of vehicles between Samjongkhar and Samdrup Choling will be facilitated via Indian highways through Samrang. All are requested to take note of the notification and comply accordingly in order to avoid any untoward incidences. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Agriculture and Livestock thereby notifies the general public that the lumpy skin disease, LSD, in cattle is confirmed in multiple dzongkhags, mostly from the south. Where lumpy skin diseases is a viral disease caused by lumpy skin diseases virus, a virus from the family Poxviridae, genus Capripox virus, with significant morbidity in cattle. Although the mortality rate is low, economic losses result from loss of condition, decreased milk production, abortions and infertility. LSD is not zoonotic, therefore it is not a disease of public health concern. The virus is mainly transmitted by blood-feeding insects such as certain species of flies and mosquitoes or ticks. Therefore, outbreaks can become widespread and difficult to control. The occurrence of LSD outbreaks is seasonal, with a higher number of outbreaks during the warmer months, which coincides with an increase in fly activity. Therefore, with the onset of monsoon, where ambient temperature and dependent fly activity increases, the risk of LSDV spread in the country becomes very high. While outbreak control measures are being implemented in the areas that have reported outbreak, the ministry discourages sourcing and movement of cattle from affected dzongkhags to interior of the country. Under unavoidable circumstances, the ministry entrusts the Dzongkhag Livestock Sector and BFDA for proper verification to ensure that infected cattle are not introduced into the interior parts of the country where LSD outbreaks have never been reported. For early detection and immediate implementation of response measures as prescribed in the National Lumpy Skin Disease Prevention and Control Plan of Bhutan 2021, the ministry requests all public and livestock field officers to report any incidents of suspected LSD cases to the concerned livestock officers. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture.